རྒྱལ་ཁབ་ནང་། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དང་པ་ར་ཀི་ལི་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་ལུ་བདུན་ཕྲག་གཅིག་གི་རིང་སྨོན་ལམ་ཆེན་མོ་དབུ་བཞུགས་མཛད་གནང་མི་དེ་ད་རིས་གྲོལ་གནང་ནུག། ཏེ་ད་རིས་མགྱོནམ་གཏང་རག་ཚོགས་འཁོར་གནང་ཡོདཔ་ཨིན་པས། ཏེ་སྨོན་ལམ་ཆེན་མོའི་ནང་ལུ་ཏེ་ཆོས་སྡེ་ལྟེ་བ་ཁག་ཚུ་ལས་ཏེ་བླམ་དང་དགེ་སློང་དེ་ལས་ཨ་ནེམ་ཞལ་གྲངས་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། དེ་དང་གཅིག་ཁར་ལུ་ཉིནམ་ཨ་རྟག་ར་རྫོང་ནང་ལུ་དད་ཅན་གྱི་མི་སེར་སྟོང་ཕྲག་10་ལྷགཔ་རེ་འཛོམས་ཡོདཔ་ཨིན་མས། པདྨ་དགའ་ཚལ་འབོ་རང་མོ་གཡུས་ཚན་ནང་ལུ་ཏེ་ཁྱིམ་གུང་པ་50་ལྷགཔ་ཅིག་གིས་ལོ་10་དེ་ཅིག་གི་ཧེ་མ་རྒྱལ་ཡོངས་གཞིས་གསར་ལས་འགུལ་གྱི་འོག་ལུ་ཏེ་གཞིས་གསར་ནང་འགྱོ་བའི་ཤུལ་ལུ་ཁྱིམ་གསརཔ་ཚུ་ཐོབ་ནུག། ཏེ་ད་རིས་ཁོང་བཟའ་ཚང་ཚུ་གིས་ཏེ་མ་འོངས་པའི་གི་དོན་ལུ་ལཱ་ཚུ་རྩ་འགེངས་འབད་མི་དང་བསྟུན་ཁྱིམ་གསརཔ་ཚུ་ནང་ལུ་མི་ཚེ་དགའ་ཏོག་ཏོ་སྦེ་སྐྱོང་ཚུགས་དོ་ཡོདཔ་ཨིན་པས། ཏེ་རྒྱལ་ཡོངས་གཞིས་གསར་གྱི་ལས་འགུལ་དེ་ཡང་མི་དབང་མངའ་བདག་རིན་པོ་ཆེ་གི་ཏེ་མི་སེར་གྱི་ལས་འགུལ་ཆ་ཤས་ཅིག་ཨིན་མས། རྒྱལ་ཡོངས་གཞིས་གསར་གྱི་ལས་འགུལ་བརྒྱུད་དེ་འབོ་རང་མོ་གཡུས་ཚན་ནང་ཁྱིམ་གུང་པ་51་གིས་གཞིས་གསར་ནང་འོང་པའི་ཤུལ་མ་ཁོང་རའི་མི་སྡེ་དཔལ་འབྱོར་དང་འཚོ་བའི་གནས་སྟངས་ཚུ་ཡར་དྲག་འགྱོ་སྟེ་འདུག། ཧེ་མ་ཁོང་བཟའ་ཚང་ཚུ་ལུ་ཁྱིམ་ལེགས་ཤོམ་ཅིག་མེད་མི་དང་བསྟུན་ས་གོ་གཅིག་ནང་ལས་གཞན་མི་ས་གོ་གཅིག་ནང་སྤོ་ཡི་ར་སྡོད་ཡོདཔ་ཨིན་པས། རྒྱལ་ཡོངས་ལས་མི་དེ་ལས་ཨ་ནི་ཕམ་པ་ཀི་ལའོ་ནི། ང་བཅས་ཀྱི་ཕམ་ཚུ་རྒྱལ་ཡོངས་ལས་མི་སྦེ་ལཱ་འབད་མི་ཅིག་འབདཝ་ལས་ང་བཅས་ཡང་ཁོང་དང་གཅིག་ཁར་རྒྱལ་ཡོངས་ལས་མི་སྦེ་ལཱ་འབད་དེ་སྡོད་ཅི། དེ་གི་འགྱུར་བ་དང་བསྟུན་ས་གཞི་ཉོ་ནི་གི་མནོ་བསམ་བཏང་ཡོད་རུང་ཏི་རུ་མེདཔ་ལས་མནོ་དོ་བཟུམ་ཅིག་འགྱོ་མ་བཏུབ། ང་བཅས་ཆ་ཁྱབ་རོགས་ཀྱི་འོག་ལས་ལཱ་འབད་དེ་སྡོད་ཅི། སྡོད་ཁྱིམ་ཅིག་མེད་པའི་སྒང་ལས་ཨ་ལུ་ཚུ་གི་དོན་ལུ་གནམ་མེད་ས་མེད་ཚ་གྱང་ལང་ཡི། When I was young, I wasn't well aware of my history. ང་ར་ཆུང་ཀུ་སྦེ་སྡོད་པའི་སྐབས་ཚ་གྱང་ག་ནི་ཡང་མ་སྡོད་པས། ཨིན་རུང་ཤུལ་ལས་མནོ་བསམ་བཏང་པའི་སྒང་ལས་གནམ་མེད་ས་མེད་ཚ་གྱང་ལང་ཡི། ཏེ་མི་དབང་མངའ་བདག་རིན་པོ་ཆེའི་གཞིས་གསར་ལས་རིམ་གྱིས་ང་ལུ་ཁེ་ཕན་སྦོམ་བྱུང་ཡི། ད་རེས་ང་ལུ་སྡོད་ཁྱིམ་དང་ས་གཞི་ཚུ་ཡོད། Now I have house to stay and I have land to work. ས་གནས་ཀྱི་མི་ཚུ་གི་འོང་འབབ་བཟོ་ཐབས་ལུ་དམིགས་ཏེ་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་མོ་བཏབ་འབད་དོ་ཡོདཔ་ད་ཐོན་སྐྱེད་ཚུ་ཡང་ཀི་ལོ་མི་ཊར་13་དེ་ཅིག་གི་ས་ཁར་ཡོད་མི་ངང་ལམ་ལུ་བཙོང་ནི་གི་འཆར་གཞི་འདུག། I have ང་གིས་ས་གཞི་ཚུ་ལེགས་ཤོམ་སྦེ་བཟའ་སྤྱོད་འབད་དེ་མ་འོངས་པའི་དོན་ལུ་གོ་སྐབས་ལེགས་ཤོམ་བཟོ་ནི་སྦེ་ཐག་བཅད་དེ་ཡོད། My better future. དེ་དང་གཅིག་ཁར་ནོར་བུ་སྒང་རྒེད་འོག་བདག་སྐྱོང་དང་འཁྲིལཝ་ད་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ནི་གི་དོན་ལུ་ཁོང་གི་ཁ་ཐུག་ལས་རྒྱབ་སྐྱོར་ཚུ་འབད་འོང་ཟེར་བཤད་ཅི། ད་ལྟོ་ཚུན་ཚོད་ཡིག་ཚང་དེ་གིས་ཞིང་ལཱ་འབད་མི་ཚུ་ལུ་སྒོ་ནོར་གསོ་སྐྱོང་འབད་ནི་དང་གཞན་མི་སོ་ནམ་གྱི་ལཱ་ཚུ་འབད་ནི་ནང་རྒྱབ་སྐྱོར་འབད་དེ་ར་ཡོདཔ་ཨིན་པས། འབོ་རང་མོ་གཡུས་ཚན་ནང་གསོ་བའི་གཞི་རྟེན་ལྟེ་བ་དང་མི་སྡེ་ལྷ་ཁང་ཚུ་བརྩིས་ཏེ་ཡིབ་ཅིག་མི་མང་གི་མཐུན་རྐྱེན་ཆ་མཉམ་ར་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། དར་དཀར་ན་གེ་སར་གླིང་རྒེད་འོག་ནང་ལས་ཏེ་ཨམ་སྲུ་སྡེ་ཚན་ཅིག་གིས་ཚོང་ལཱ་ལེགས་ཤོམ་འགྱོ་བའི་རེ་བ་བསྐྱེད་དེ་ན་ཧིང་ལས་ཚོང་འབྲེལ་གྱི་དོན་ལུ་ཨོ་ལ་ཚལ་གྱི་ལཱ་འབད་ནི་འགོ་བཙུགས་ནུག། ཨིན་རུང་ཏེ་ད་རེས་ཨོ་ལ་ཚལ་དགོ་འདོད་བསྐྱེད་མི་ག་མེདཔ་ལས་ཏེ་སྡེ་ཚན་འདི་ལཱ་ཁག་བཏང་དོ་ཡོདཔ་ཨིན་མས། དར་དཀར་ན་ལུ་ཨོ་ལ་ཚལ་གྱི་རིགས་མ་འདྲཝ་ཚུ་ཡོདཔ་སྦེ་རྩིས་དོ་ཡོདཔ་ད་ཨོ་ལ་ཚལ་གྱི་ལྡུམ་ར་འདི་ནང་ཨོ་ལ་ཚལ་500ལྷགཔ་ཅིག་ཡོདཔ་ད་དེ་ཚུ་ཡང་བཟའ་བཏུབ་དང་མ་བཏུབ་པའི་ཨོ་ལ་ཚལ་གྱི་རིགས་བཞི་ཨིན་མས། ཏེ་སྡེ་ཚན་གྱི་འཐུས་མི་ཚུ་གིས་སླབ་མིའི་ནང་ཨོ་ལ་ཚལ་ཆག་པ་གཅིག་ལུ་དངུལ་ཀྲམ་100དང་ཨོ་ལ་ཚལ་གྱི་ལྕངམ་ཚུ་ལུ་དངུལ་ཀྲམ་150ལས་བརྒལ་མ་སླབ་རུང་མི་ཚུ་གིས་ཉོ་མི་བཏུབ་པས་ཟེར་བཤད་ཅི། གེ་སར་གླིང་ཨམ་སྲུའི་ཨོ་ལ་ཚལ་གྱི་ལྡུམ་ར་འདི་གེ་སར་གླིང་སློབ་གྲྭ་ལྟེ་བ་ལས་མི་ཊར་དག་པ་ཅིག་གི་ས་ཁར་དར་དཀར་དཔལ་ལ་དང་དལ་བ་རི་གི་གཞུང་ལམ་བདའ་སྟེ་ཡོདཔ་ཨིན་མས། མེ་ཏོག་འདི་ཚུ་འདི་ད་ཤར་ཏེ་ཨེམ་ཅིག་བཙོང་ནི་བཙོང་ཡང་མ་ཚུགས། དེ་འབདཝ་ད་མེ་ཏོག་ཨ་ཙི་རེ་ཤར་མི་ཉོ་མི་ཨེམ་ཅིག་མི་འོང་མས། དེ་ལས་ད་ལྕངམ་སོན་སྦེ་བཙོང་དོ་ལགས། ཨ་ནི་སོན་འདི་བཙོང་སྦེ་ཧ་ལམ་དེ་རུ་ཧ་ལམ་ཟེར་རུང་སྟོང་ཕྲག་གཉིས་གསུམ་དེ་ཅིག་གི་ཅིག་སོན་ཨེམ་ཅིག་འབད་མི་ཅིག་བཙོང་ཚུགསཔ་ཅིག་ཞུ་དོ། ཨིན་རུང་སྡེ་ཚན་འདི་གིས་ཨོ་ལ་ཚལ་གྱི་ལཱ་འབད་ནི་ལས་དཔའ་མ་ཞུམ་པར་ཡོདཔ་ད་དེ་ཡང་སྡེ་ཚན་འདི་གིས་ཨོ་ལ་ཚལ་ཚུ་རྫོང་ཁག་གཞན་ཁ་ལས་ཕར་ཡང་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ཐོན་ཤུགས་ཡར་སེང་འབད་ནིའི་འཆར་གཞི་འདུག། ད་ད་ལྟོ་འབད་བ་ཅིན་ང་བཅས་ཀྱི་ས་འདི་ད་རུང་སྒེར་གྱི་ས་འབད་ནི་འདི་གིས་ད་རྒྱ་སྐྱེད་བཏང་གེ་ཟེར་རུང་ཨ་ཙི་ཅིག་སྟབས་མ་བདེཝ་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱི་མ་འོངས་པ་ནང་འདི་ད་ལྟོ་ཡི་གུ་ཅིག་ཡང་ད་རྒེད་འོག་ནང་ལས་སྦེ་ཡི་གུ་ཅིག་བཙུགས་ཏེ་དེ་ལས་གཞུང་ས་ཅིག་ཐོབ་པ་ཅིན་ད་ཨ་ཙི་ཅིག་ཚོང་འབྲེལ་འཐབ་དགོ་ནི་འཐབ་ནི་དོན་ལས་འདི་ཨ་ཙི་ས་རྒྱ་སྐྱེད་སྦོམ་བཟོ་དེ་ལས་མངམ་སྦེ་བཟོ་དགོ་པས། ཨོར་ཀིཌ་སྐོར་ལས་ཨེམ་ཅིག་ད་ལྟོ་མི་ཤེས་པས་ལགས། འགོ་དང་པ་འབད་ནི་འདི་གིས་ད་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་ཊེ་ནིང་རེ་ཐོབ་ཨ་ནི་འབད་བ་ཅིན་འདི་ང་བཅས་ཨ་ནི་ལེགས་ཤོམ་འགྱོ་ནི་མས་ལགས། ད་ང་བཅས་ཀྱིས་ཨ་ནི་ཁྱིམ་འདི་ལེགས་ཤོམ་སྦེ་རྐྱབ་ཚུགས་པ་ཅིན་ཨ་ནི་ག་རི་ལམ་གྱི་སྦོ་ལོགས་ཁར་ཨ་ནི་ལྟ་བཤལ་པ་བྱོནམ་ད་ལུ་ཨ་ནི་ཁོང་གིས་མཐོང་ཚུགས་པ་ཅིན་ཨ་ནི་ལེགས་ཤོམ་འགྱོ་ནི་མས་ལགས། འགོ་ཐོག་ལུ་སྡེ་ཚན་འདི་ནང་ལུ་འཐུས་མི་དགུ་ཡོདཔ་ཨིན་རུང་གཉིས་ཁ་ཙ་ཁ་ཉིནམ་ཐོན་ཡར་སོཔ་ཨིན་མས། ཏེ་སྡེ་ཚན་འདི་གི་ལྡུམ་ར་འདི་ཡང་དར་དཀར་ན་རྫོང་ཁག་གི་དཔལ་འབྱོར་གོང་འཕེལ་ཡིག་ཚང་ལས་མ་དངུལ་རྒྱབ་སྐྱོར་དངུལ་ཀྲམ་འབུམ་གསུམ་ཞུ་སྟེ་འགོ་བཙུགས་ནུག། ཨོ་ལ་ཚལ་འདི་ཚུ་མཛེས་ཏོག་ཏོ་སྦེ་བཞག་ནི་དང་སྨན་སྦེ་བཟའ་ནི་དེ་ལས་ཚོདམ་སྦེ་ཡང་བཙོ་བཟའ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་10པའི་ཚེས་19ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་དར་འཕྱར་ནི་ཏེ་གཤིན་པོའི་མོ་རྩིས་བཏབ་ནི་ཚུ་འབད་བ་ཅིན་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཉི་མ་ཆུ་ཚོད་11དང་སྐར་མ་13ལས་འབད་བ་ཅིན་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་20ཏེ་གཟའ་ལྷགཔ་ལུ་དྲོ་པ་ཆུ་ཚོད་10དང་ཏེ་སྐར་མ་25ལས་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ས་ཐག་རིང་སར་འགྲོ་འགྲུལ་འབད་ནི་དང་ས་གཞི་ཕྱི་ཁར་བཙོང་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དང་ཏེ་ཉི་མ་ཆུ་ཚོད་12དང་སྐར་མ་49ལས་འབད་བ་ཅིན་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་དང་ལས་རིམ་གྱི་ནང་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ་འོང་། གོ་རིམ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བསམ་རྩེ་རྫོང་ཁག་རྟ་སྡིངས་རྒེད་འོག་གཡུས་དམ་བཟང་ལས་ངོམ་སན་ཏ་མ་ཡ་བིཤ་ཝ་དེ་སྤྱི་ཟླ་12པའི་གི་སྤྱི་ཚེས་4ནུབ་མོ་ཆུ་ཚོད་8དང་ཕྱེད་དེ་ཅིག་ཁར་ལས་ཕུན་ཚོགས་གླིང་དབང་འདུས་སྣུམ་འཁོར་བཅོ་ཁང་གི་ས་གོ་ལས་ག་སོ་ཡང་མེདཔ་བྱང་ཡོདཔ་ལས་ཏེ་ག་གིས་ར་མཐོང་རུང་77386359གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2232600 དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་དེ་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་དེ་སྐྱེས་ལོ་18ལས་75ཡི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་དེ་ཨམ་སྲུ་སྐྱེས་ལོ་30ལས་65ཡི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་དེ་ཨམ་སྲུ་སྐྱེས་ལོ་40ལས་65ཡི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760དང་7761035གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་02-3227000དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་སེལ་སྤེལ་ཁང་ལས་བདོ་ཁར་བྱོན་མི་སློབ་དཔོན་འཕྲིན་ལས་སྒྲོལ་མ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་ཐང་རྫོང་ནང་ལུ་སྦེ་གུ་རུ་མཚན་བརྒྱད་དང་ཐོད་ཕྲེང་རིགས་ལྔའི་དབང་གནང་སྟེ་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ན་ཧིང་སྤྱི་ཟླ་7པ་ལས་དུས་ཅི་སྤྱི་ཟླ་6པའི་བར་ན་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་རྩིས་ཆད་བྱུང་སྟེ་ཡོདཔ་སྦེ་མཐོང་ནུག། དུས་ཅི་མཐོ་རིམ་ཤེས་ཚད་མཐར་འཁྱོལ་མི་1800གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀལ་ས་ལས་1700མ་ལངམ་ཅིག་གིས་མཐར་འཁྱོལ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་སྤྱི་ཚེས་3གྱི་ཚེ་སྤུ་ན་ཁ་ཐང་རྫོང་ནང་ལུ་སྦེ་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་འབུམ་ལྷགཔ་ཅིག་ལུ་གུ་རུ་མཚན་བརྒྱད་དང་ཐོད་ཕྲེང་རིགས་ལྔའི་དབང་གནང་སྟེ་ཡོདཔ་ཨིན། བཀའ་དབང་ཞུ་བར་རྒྱལ་ཁབ་ནང་གི་ཆོས་སྡེ་ལྟེ་བ་ཚུ་ནང་ལས་བླམ་དང་སྤྲུལ་སྐུ་མཁན་པོ་དང་སློབ་དཔོན་ཚུ་བརྩིས་ཏེ་དགེ་སློང་དང་ཨ་ནེམ་1500ལྷགཔ་ཅིག་འཛོམས་ཏེ་ཡོདཔ་ཨིན་མས། དེ་གི་ཤུལ་ལས་སྐྱབས་རྗེ་མཆོག་གིས་བདུན་ཕྲག་གཅིག་གི་རིང་ལུ་སྤུ་ན་ཁ་རྫོང་གི་སྨོན་ལམ་ཆེན་མོ་ཐེངས་དྲུག་པ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན་མས། རྒྱལ་སྤྱིའི་ནང་ལས་ཤེས་རིག་མཁས་མཆོག་སྡེ་ཚན་ཅིག་གིས་ཞིབ་འཇུག་འབད་མི་དང་འཁྲིལཝ་ད་འབྲུག་ལུ་མཐོ་རིམ་ཤེས་ཚད་མཐར་འཁྱོལ་ཡོད་མི་ཚུ་ལུ་རྒྱལ་སྤྱིའི་ལཱ་གཡོག་གི་གོ་སྐབས་ཚུ་ནང་ལུ་གཡོག་ཐོབ་ནི་གི་རིག་རྩལ་འདི་མེདཔ་སྦེ་མཐོང་ནུག་ཟེར་ཨིན་མས། དེ་ཡང་སྤྱི་ཚོགས་ལྷན་བཞུགས་ནང་ལུ་བློན་ཆེན་གྱིས་རྒྱལ་ཁམས་ཀྱི་གནས་སྟངས་སྙན་ཞུ་ཕུལ་བའི་གི་སྐབས་ལུ་ཞུ་སྟེ་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་དེ་ཡང་རྒྱལ་ཁབ་ནང་གི་ཤེས་རིག་གི་སྤུས་ཚད་སྐོར་ལས་མཐོ་རིམ་སློབ་གྲྭ་ཅིག་ནང་ལུ་ཞིབ་འཇུག་འབདཝ་ད་ཧ་གོ་ནུག་ཟེར་ཨིན་མས། རྒྱལ་ཁམས་ཀྱི་ལོ་སྟོན་སྙན་ཞུ་དང་འཁྲིལཝ་ད་འབྲེལ་བ་ཡོད་པའི་ལས་སྡེ་དཔེར་ན་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་ལཱ་གཡོག་ལྷན་ཁག་དེ་ལས་ཤེས་རིག་ལྷན་ཁག་གི་བར་ན་མཉམ་འབྲེལ་ལེགས་ཤོམ་མེད་ནི་དེ་གིས་ཤེས་རིག་གི་སྤུས་ཚད་གུ་བྱེམ་སྦོམ་སྦེ་ཕོག་ནུག་ཟེར་ཨིན་མས། ཤེས་རིག་གི་སྤུས་ཚད་མིན་ནུག་ཟེར་མི་འདི་ང་བཅས་ར་ག་ར་གིས་ཤེས། ག་ཅི་ནང་མེད་པའི་ནང་ཡང་ང་བཅས་ཀྱིས་ཤེས་པས། དུས་ཅི་ཚུན་ཚོད་ན་ཧིང་དུས་ཅི་ཚུན་ཚོད་ཨ་ནི་མེད་མི་འདི་གུ་ར་བློ་རྐྱབ་སྦེ་དུས་ཚོད་འཕྲོ་བརླག་ཡར་སོངམ་བཟུམ་སྦེ་མཇལ་ཡི་ལགས། ད་ཨ་ནི་འབད་ནི་འདི་གིས་མི་དབང་མངའ་བདག་རིན་པོ་ཆེ་གིས་ད་ལེགས་བསྒྱུར་འབད་དགོཔ་ག་ར་ནང་ལས་གཅིག་འདི་ཤེས་རིག་ཨིན་ཟེར་མི་འདི་ལོག་ཅི་ལོག་ཅི་གསུངས་གསུངས་ཡང་གསུངས་ཏེ་མཛད་ནི་ཡང་འགོ་བཙུགས་ད་ཡི་ཟེར་ང་བཅས་ར་ག་ར་གིས་ཤེས་ལགས། མཐོ་རིམ་ཤེས་ཚད་ནང་ཡོད་མི་འདི་ཚུ་ཡང་ད་ཤུལ་ལས་གནས་སྟངས་ག་ཅི་བཟུམ་ཅིག་ལུ་ཐོན་འོང་ག། ལམ་ག་ཅི་བཟུམ་ཅིག་ལུ་ཕར་འགྱོ་དགོ་ག། ཨ་ནི་ད་འགྱོ་དགོ་པའི་གི་ལམ་བདའ་སྟེ་གི་འགྱོཝ་ད་ལུ་ཁོ་ལུ་ལག་ཆ་འདི་ག་ཅི་དགོཔ་སྨོ་ཟེར་བ་ཅིན་ཡོན་ཏན་འདི་དེ་དང་བསྟུན་བསྟུནམ་ཅིག་དགོ་ཟེར། བློན་ཆེན་གྱིས་ཞུ་མི་ནང་ཤེས་རིག་གི་སྤུས་ཚད་ཡར་དྲག་གཏང་ནི་ནང་ཚན་རིག་དང་འཕྲུལ་རིག་བཟོ་རིག་དང་རྩིས་ཀྱི་ཆོས་ཚན་ཚུ་ཁག་ཆེ་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་མཇུག་ལས་མཇུག་སུ་རིག་རྩལ་ལྡན་པའི་མི་སྡེའི་གནས་སྟངས་ནང་ལུ་ཚན་རིག་དང་འཕྲུལ་རིག་བཟོ་རིག་དང་རྩིས་ཀྱི་ཆོས་ཚན་ཚུ་མེད་ཐབས་མེདཔ་ཅིག་སྦེ་འགྱོ་འོང་ཟེར་ཨིན་མས། ཏེ་ཆོས་ཚན་འདི་ཚུ་གདམ་ཁ་རྐྱབ་མི་སློབ་ཕྲུག་ཚད་གཅིག་ལས་བརྒལ་མེདཔ་ད་ལེའུ་འདི་གསོ་དགོཔ་འདུག་ཟེར་བཀོད་ནུག། ཏེ་བློན་ཆེན་གྱིས་ཞུ་མི་ནང་ན་ཧིང་སློབ་རིམ་11པ་ཚན་རིག་ནང་ལུ་ས་སྟོང་4000བཏོན་ས་ལས་ཆོས་ཚན་འདི་གདམ་ཁ་རྐྱབ་མི་སློབ་ཕྲུག་3000དེ་ཅིག་ལས་བརྒལ་མ་ཐོན་ཟེར་ཨིནམ་ད་ཚོང་རིག་དང་ནང་རིག་གི་ཆོས་ཚན་ནང་ལུ་ས་སྟོང་གིས་ཡང་ལང་མ་ཚུགས་ཟེར་ཨིན་མས། དེ་འབདཝ་ལས་བློན་ཆེན་གྱིས་རྒྱལ་ཁབ་ནང་ཤེས་རིག་གི་སྤུས་ཚད་ཡར་དྲག་གཏང་ཐབས་ལུ་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་ཞུ་ཡི། ཏེ་འོས་འབབ་མེད་པའི་ཆོས་ཚན་ཚུ་མེདཔ་སྦེ་བཟོ་ནི་དང་སློབ་སྦྱོང་གསརཔ་ཚུ་འགོ་བཙུགས་མི་དང་བསྟུན་སང་ཕོད་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་ལས་རིམ་གསརཔ་གསུམ་འགོ་བཙུགས་ནི་སྦེ་འདུག། དེ་དང་གཅིག་ཁར་བློན་ཆེན་གྱིས་རྒྱལ་ཁབ་ཀྱི་དཔལ་འབྱོར་དང་གསོ་བ་སོ་ནམ་དང་ལཱ་གཡོག་གི་གནས་སྟངས་ཚུ་གི་སྐོར་ལས་ཡང་གསལ་ཞུ་ཕུལ་ཡི། སྙན་ཞུ་དང་འཁྲིལཝ་ད་སྤྱི་ཟླ་9པ་ཚུན་ཚོད་ནང་འདྲེན་འདི་དངུལ་ཀྲམ་ཐེར་འབུམ་90ལྷགཔ་ཅིག་དང་ཕྱིར་ཚོང་འདི་དངུལ་ཀྲམ་ཐེར་འབུམ་30མ་ལངམ་ཅིག་ལས་བརྒལ་མ་ཐོབ་པས་ཟེར་ཨིན་མས། ཕྱིར་ཚོང་འདི་ནང་འདྲེན་འབད་འབདཝ་ད་ཕྱདཔ་ད་ལུ་ཉུང་ཤོས་ཨིན་ལགས་ང་བཅས་འདི། དེ་གིས་ཉུངམ་ཙམ་ཅིག་མེན་པར་ཞིན་ན་ཕྱིར་ཚོང་ག་ཅི་འབད་དེ་ཟེར་བ་ཅིན་བརྒྱ་ཆ་ལས་བརྒྱ་ཆ་རོ་མེ་ཊི་རི་ཡལ་བཙོང་དེས་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་འདི་ཕི་ནིཤ་གུཌསི་སྦེ་ང་བཅས་ཀྱི་ཊེཌ་ཌེ་ཕི་སིཊ་གི་སྤུས་ཚད་འདི་ཨ་ཙི་སྐྱོ་སུ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་གྱི་ཅ་ཆས་ཀྱི་སྤུས་ཚད་བལྟ་བ་ཅིན་ད་ཅི་ཞུ་དོ་བཟུམ་སྦེ་མང་ཤོས་ཅིག་བཟའ་འཐུང་ནང་འགྱོ། ང་བཅས་ར་ནང་ལུ་ཨིན་ཝེསཊ་འབད་བཏུབ་པའི་གི་ཅ་ཆས་ནང་ལུ་ཏེ་གནམ་མེད་ས་མེད་ནང་འདྲེན་འབད་འབདཝ་མེད་འབད་འབདཝ་ད་ལུ་དམ་ཅིག་ལུ་ཊེཌ་ཌེ་ཕི་སིཊ་འདི་ར་དེ་སྦེ་ར་འགྱོ་ནི་གི་ཉེན་ཁ་ཅིག། བློན་ཆེན་གྱིས་ཞུ་མི་ནང་ན་ཧིང་འབྲུག་རྒྱལ་ཁབ་ཀྱིས་གློག་མེ་འདི་ཡུ་ནིཊ་རེ་ལུ་དངུལ་ཀྲམ་4དེ་རེ་སྤྲོད་དེ་ཉོ་ཡི་ཟེར་ཨིནམ་ད་ནམ་རྒྱུན་རྒྱལ་ཁབ་ཀྱིས་གློག་མེ་འདི་ལོག་ཉོ་བའི་སྐབས་གོང་ཚད་འདི་ཡར་སེང་འགྱོ་དོ་འོང་ཟེར་ཨིན་མས། དེ་ལས་གསོ་བའི་ལས་ཚན་ནང་ཐིམ་ཕུག་གི་ད་གོམ་ལུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་མ་དོ་བར་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཉལ་ཁྲི་3003འབད་མི་གཏན་འཇགས་ཀྱི་ཟུར་བཞག་ལྟེ་བ་ཚུ་རྐྱབ་པའི་བསྒང་ཡོད་ཟེར་ཨིན་མས། ད་རུང་སྙན་ཞུ་ནང་ལུ་རྒྱལ་ཁབ་ནང་MBBS་ཟེར་དྲུང་འཚོའི་སྦྱོང་བརྡར་འབད་སའི་མཐོ་རིམ་སློབ་གྲྭ་ཅིག་བཙུགས་ནི་གི་འཆར་གཞི་ཚུ་ཡང་བཀོད་དེ་འདུག། ཏེ་བློན་ཆེན་གྱིས་བདེ་སྲུངཔ་ཚུ་ལུ་རྒྱལ་ཁབ་ཀྱི་ཕན་བདེ་དང་གོང་འཕེལ་གྱི་ལས་རིམ་ཚུ་ནང་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ལམ་སེལ་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་སེལ་ནི་དང་ཉམས་བཅོས་འབད་ནི་ཚུ་ས་གནས་གཞུང་ལུ་སྤྲོད་དེ་ལོ་གཉིས་ལྷགཔ་ཅིག་འགྱོ་བའི་ཤུལ་ལུ་ད་རུང་ར་འགན་ཁུར་འདི་ལོག་སྟེ་ར་ལས་ཁུངས་འདི་ལུ་རྩིས་སྤྲོད་ནི་ཨིན་མས། དེ་ཡང་དམངས་རྩིས་ཚོགས་ཆུང་གིས་སྤྱི་ཚོགས་ནང་ལུ་ས་གནས་གཞུང་གིས་རྒེད་འོག་ལྟེ་བའི་ལམ་སེལ་ནི་དང་ཉམས་བཅོས་འབད་ནི་གི་དོན་ལས་འཕྲུལ་རིག་དང་གཞན་མི་ཐོན་སྐྱེད་ཚུ་ལྕོགས་གྲུབ་མེདཔ་སྦེ་མཐོང་བའི་ཤུལ་ལུ་དེ་གི་འགན་ཁུར་འདི་ལོག་སྟེ་ར་ལས་ཁུངས་ལུ་སྤྲོད་དགོ་པའི་གྲོས་འདེབས་ཕུལ་ཏེ་ཡོདཔ་ཨིན་མས། ད་རེས་སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་ཕུལ་མི་གྲོས་འདེབས་འདི་ཆ་འཇོག་གནང་ཡོདཔ་ཨིན། ཏེ་གྲོས་འདེབས་འདི་གུ་འཐུས་མི་ཚུ་གིས་བསམ་འཆར་འདྲཝ་མ་འདྲཝ་ལེ་ཤ་ཅིག་ར་ཞུ་བ་ཕུལ་ཡོད་རུང་འཐུས་མི་མང་ཤོས་ཅིག་གིས་གྲོས་འདེབས་འདི་ལུ་རྒྱབ་སྐྱོར་ཡོདཔ་ཨིན་མས། དམངས་རྩིས་ཚོགས་ཆུང་གི་ཁྲི་འཛིན་ཨོ་རྒྱན་ཚེ་རིང་གིས་ཁ་ཙ་གྲོས་འདེབས་འདི་གུ་གསལ་ཞུ་ཕུལ་བའི་སྐབས་ས་གནས་གཞུང་ལུ་རིག་རྩལ་ཡོད་པའི་མི་སྟོབས་དང་འཕྲུལ་ཆས་ཚུ་མེདཔ་ལས་རྒེད་འོག་ལྟེ་བའི་ལམ་ཚུ་དུས་ཚོད་ཁར་ཉམས་བཅོས་འབད་མ་ཚུགས་པར་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ལུསཔ་མས་ཟེར་ཞུ་ཡི། ཏེ་གྲོས་འདེབས་གཉིས་པ་འདི་འབད་བ་ཅིན་རྒྱལ་ཁབ་ནང་ལུ་རྒེད་འོག་ལྟེ་བ་གི་ལམ་མང་ཤོས་ཅིག་ཏེ་གནས་སྟངས་ཚུ་ཉམས་འགྱོ་སྟེ་འདུག་ཟེར་ཞུ་ནི་ལགས། ས་གནས་གཞུང་ལུ་བཟོ་རིག་གི་ལྕོགས་གྲུབ་དང་མཐུན་རྐྱེན་མེདཔ་ལས་བརྟེན་ཏེ་སྦེ་ཏེ་རྒེད་འོག་ལྟེ་བ་གི་ལམ་ཚུ་རྒྱུན་སྐྱོང་འཐབ་མ་ཚུགས་པར་འདུག་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་དམངས་རྩིས་ཚོགས་ཆུང་གིས་རྒེད་འོག་ལྟེ་བ་གི་ལམ་བཟོ་སྐྲུན་དང་རྒྱུན་སྐྱོང་ཧེ་མ་བཟུམ་སྦེ་ལམ་སེལ་ལས་ཁུངས་ཀྱིས་དགོ་པའི་གི་གྲོས་འདེབས་ཕུལཝ་ཨིན་ཟེར་ཞུ་ནི་ལགས། ཏེ་ད་ལས་ཕར་རྒེད་འོག་ལྟེ་བའི་ལམ་གསརཔ་སེལ་ནི་དང་ཉམས་བཅོས་འབད་ནི་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབད་ནི་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་འདི་ཡང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་ལམ་སེལ་ལས་ཁུངས་གཉིས་འགྲོ་འགྲུལ་སྐྱེལ་འདྲེན་དང་འབྲེལ་བའི་གོང་འཕེལ་གྱི་ལཱ་ཚུ་སྒྲུབ་ནི་གི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་སྦེ་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རུང་ཡང་སྤྱི་ཚོགས་ཀྱི་འཐུས་མི་དང་རྩ་ཁྲིམས་ཅན་གྱི་གཙུག་སྡེ་ཡིག་ཚང་གི་འགོ་འཛིན་དེ་ལས་གཞན་མི་འགོ་འཛིན་དང་ཞི་གཡོགཔ་ཚུ་གི་དོན་ལུ་རྒྱུགས་འབྲས་ཀྱི་འཐུས་འདི་མ་ཐོབ་པར་སོང་ནུག། ཏེ་རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཚོགས་འདུ་ལུ་རྒྱུགས་འབྲས་ཀྱི་འཐུས་བྱིན་དགོ་པའི་དོན་ཚན་འདི་ལོག་སྟེ་བཙུགས་དགོ་པའི་གྲོས་འདེབས་ཕུལ་ཏེ་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་དཔྱད་ཡིག་འདི་སྤྱི་ཚེས་2ཀྱི་ཚེ་ཆ་འཇོག་གནང་ཡི། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་རྒྱལ་ཡོངས་ཚོགས་སྡེའི་གྲོས་འདེབས་ལུ་རྒྱབ་སྐྱོར་ཕུལ་མ་ཚུགས་ཟེར་ཨིན་མས། དེ་ནང་ལུ་ཕུལ་མ་ཚུགས་མི་གི་དོན་དག་འདི་ཡང་ཏེ་ང་བཅས་ཀྱིས་རྩིས་ཅིག་འཐབ་སྦེ་འབདཝ་ད་ལུ་ས་ཡ་37དེ་ཅིག་ཐོན་དེས་ཟེར་ལགས། དེ་ནང་ལུ་ཨ་ནི་ཀོ་མིའུ་ནི་ཀེ་ཤཱན་ཨ་ལ་ཝནསི་འདི། དེ་ལས་མར་ས་གནས་གཞུང་ལུ་བལྟ་བ་ཅིན་ཏེ་350,000ར་ཨིན་པས་ཟེར། ཨ་ནི་སྦེ་འབདཝ་ད་ལུ་ཙམ་ཅིག་ཡང་སྒྲུབ་ཚུགས་པའི་གི་འོས་འབབ་དང་ཏེ་ང་བཅས་ར་མ་དངུལ་མེད་པར་སྡོད་པའི་གི་དཀའ་ངལ་ནང་ལུ་ཏེ་འདི་ང་བཅས་ར་གི་ཏེ་ད་ཁ་ཙ་ཁ་ཉིནམ་མི་རྗེ་བློན་ཆེན་གྱིས་ཞུ་དོ་བཟུམ་སྦེ་ཏེ་རང་གི་ནང་ལས་བཏང་བ་ཨ་ཙི་རེ་བཏང་བ་ཁྱད་མིན་འདུག་ཟེར། ཏེ་ཨ་ནི་ནང་ལས་ཏེ་ང་བཅས་དེ་སྦེ་ར་མར་ལས་ཀྱི་ངོས་ལེན་ཕུལ་མ་ཚུགས་ཟེར་ཞུ་དོ་ལགས། ཏེ་རྒྱལ་ཡོངས་ཚོགས་འདུ་གིས་ཚོགས་ཆུང་གི་གྲོས་འདེབས་འདི་ལུ་རྒྱབ་སྐྱོར་ཕུལ་ནུག། ཧེ་མ་དཔྱད་ཡིག་འདི་ནང་ལུ་རྒྱུགས་འབྲས་ཀྱི་འཐུས་བྱིན་དགོཔ་སྦེ་བསྡུས་ཡོདཔ་ཨིན་རུང་རྒྱལ་ཡོངས་ཚོགས་འདུ་གིས་ལྷག་ཐེངས་གསུམ་པའི་སྐབས་ཡོངས་འབྲེལ་གྱི་འཐུས་ཌེ་ཊ་དང་གཅིག་ཁར་འཐུས་འདི་མེདཔ་སྦེ་བཟོ་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་རྒྱུགས་འབྲས་ཀྱི་འཐུས་འདི་བྱིན་དགོཔ་སྦེ་ཨིན་རུང་ཡོངས་འབྲེལ་གྱི་འཐུས་འདི་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ནུག། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ལཱ་འགན་སྣུམ་འཁོར་བྱིན་དགོ་པའི་དོན་ཚན་གསརཔ་བཙུགས་དགོ་པའི་གྲོས་འདེབས་ཕུལ་མི་ལུ་རྒྱབ་སྐྱོར་ཡོདཔ་ཨིན་མས། ཏེ་དོན་ཚན་གསརཔ་དང་འཁྲིལཝ་ད་སྤྱི་ཚོགས་ཀྱི་འཐུས་མི་ཚུ་ལུ་ལཱ་འགན་སྣུམ་འཁོར་སྤྲོད་ནི་དང་ཡང་ན་ས་སྣུམ་དང་དེད་གཡོགཔ་དེ་ལས་ཉམས་བཅོས་ཀྱི་འཐུས་དང་གཅིག་ཁར་སྟབས་གཅིག་ཁར་སྣུམ་འཁོར་ཉོ་ནི་གི་མ་དངུལ་བྱིན་དགོཔ་ཨིན་མས། དེ་འབདཝ་ལས་གཞུང་ལུ་ལཱ་འགན་སྣུམ་འཁོར་སྤྲོད་ནི་ཨིན་ན་དང་ཡང་ཅིན་འཐུས་ཚུ་ག་ར་བསྡོམས་ཏེ་སྟབས་གཅིག་ཁར་མ་དངུལ་འདི་བྱིན་ནི་ཨིན་ན་གི་ཐད་ཁར་གདམ་ཁ་ཡོདཔ་ཨིན་མས། ད་རུང་དཔྱད་ཡིག་གི་དོན་ཚན་63པ་དང་འཁྲིལཝ་ད་གཞུང་གིས་བསྐྱར་ཞིབ་མ་འབདཝ་ཚུན་ཚོད་གནས་རིམ་EX3ལས་ཡན་ཆད་འབད་མི་ཞི་གཡོགཔ་ཚུ་ལུ་ཡང་ལཱ་འགན་སྣུམ་འཁོར་ཚུ་སྤྲོད་དགོཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་གུ་ལུ་གྲོས་འདེབས་ཁག་12ཕུལ་ས་ལས་རྒྱལ་ཡོངས་ཚོགས་འདུ་གིས་རྒྱུགས་འབྲས་ཀྱི་འཐུས་བྱིན་དགོ་པའི་གྲོས་འདེབས་རྐྱངམ་ཅིག་མ་གཏོགས་གཞན་མི་གྲོས་འདེབས་ཆ་མཉམ་ར་ཆ་འཇོག་འབད་ཡི། དེ་ཡང་ཚོགས་ཁང་གི་འཐུས་མི་42ཡོད་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་གྱིས་ཚོགས་རྒྱན་10ཡོདཔ་ད་ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ན་ཧིང་སྤྱི་ཟླ་7པ་ལས་དུས་ཅི་སྤྱི་ཟླ་6པའི་བར་ན་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་རྩིས་ཆད་བྱུང་སྟེ་ཡོདཔ་སྦེ་མཐོང་ནུག། ཏེ་ཡིག་ཚང་འདི་གིས་སྤྱི་ལོ་2021དང་22ལོའི་ལོ་བསྟར་རྩིས་ཞིབ་ཀྱི་སྙན་ཞུ་འདི་སྤྱི་ཚེས་7གྱི་ཚེ་གསར་བཏོན་འབད་ཡི། རྩིས་ཆད་ཀྱི་གནད་དོན་ཚུ་དབྱེ་ཁག་གསུམ་སྦེ་བཟོ་སྟེ་ཡོདཔ་ད་དེ་མ་དངུལ་ལོག་སྤྱོད་དང་ངན་ལྷད་དེ་ལས་ཁྲིམས་ལུགས་དང་ལམ་ལུགས་ཚུ་ལུ་མ་གནས་མི་དང་ཆད་སྐྱོན་དང་ནོར་འཁྲུལ་ཚུ་ཨིན་མས། ཏེ་ཆད་སྐྱོན་དང་ནོར་འཁྲུལ་ལས་བརྟེན་པའི་རྩིས་ཆད་དེ་བརྒྱ་ཆ་72ལྷགཔ་ཅིག་ཨིནམ་ད་དེ་ཡང་དངུལ་ཀྲམ་ཐེར་འབུམ་5མ་ལངམ་ཅིག་གི་རྩིས་ཨིན་མས། ཕུན་ཚོགས་གླིང་ལུ་ཡོད་པའི་འོང་འབབ་དང་ཅ་དམ་ལུང་ཕྱོགས་ཡིག་ཚང་ནང་ལུ་རྩིས་ཆད་དངུལ་ཀྲམ་ཐེར་འབུམ་3མ་ལངམ་ཅིག་ཡོད་མི་དེ་མཐོ་ཤོས་ཅིག་སྦེ་ཐོན་ཏེ་འདུག། དེ་བཟུམ་སྦེ་ཁྲིམས་ལུགས་དང་ལམ་ལུགས་ཚུ་ལུ་མ་གནས་པའི་གནད་དོན་ལས་བརྟེན་རྩིས་འགྲིག་མ་བྱུང་མི་གི་གནད་དོན་དེ་བརྒྱ་ཆ་27ཐོན་ཏེ་ཡོདཔ་ད་དེ་དངུལ་ཀྲམ་ཐེར་འབུམ་2ལྷགཔ་ཅིག་གི་རྩིས་ཨིན་མས། ཏེ་དབྱེ་ཁག་དེ་ནང་ཡང་རྩིས་ཆད་མཐོ་ཤོས་དེ་ཕུན་ཚོགས་གླིང་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་ལུ་ཐོན་ཏེ་ཡོདཔ་ད་དེ་ཡང་དངུལ་ཀྲམ་ས་ཡ་365དེ་ཅིག་རྩིས་འགྲིག་མ་བྱུང་པར་འདུག། དེ་ལས་མ་དངུལ་ལོག་སྤྱོད་དང་ངན་ལྷད་ཀྱི་དབྱེ་ཁག་ནང་ལུ་དངུལ་ཀྲམ་ས་ཡ་26ལྷགཔ་ཅིག་རྩིས་ཆད་བྱུང་སྟེ་ཡོདཔ་ཨིན་མས། དེ་ཡང་རྩིས་ཆད་བྱུང་མི་གི་གནད་དོན་མཐོ་ཤོས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་དངུལ་ཀྲམ་ས་ཡ་8དང་འབུམ་4ཐོན་མི་དེ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་དུས་དང་དུས་སུ་ལུ་ལྟ་རྟོག་དང་ཞིབ་དཔྱད་ཚུ་འབད་དེ་རྩིས་ཆད་བྱུང་མི་གི་གནད་དོན་ཚུ་གི་ཐད་ཁར་མི་ངོ་རྐྱང་དང་ལས་སྡེ་ཚུ་དང་ལེན་འབད་འོང་ཟེར་བཤད་ཅི། ང་བཅས་རི་མེ་ཌི་ཡལ་མེ་ཞརསི་ཟེར་སླབ་སྦེ་ཏེ་འདི་ལོག་ཤུལ་ལས་འཐེན་མ་བཅུག་ནི་གི་ཐབས་ཤེས་ལུ་ལས་སྡེ་གི་ཧོངས་ལས་ཐབས་ཤེས་གནས་སྐབས་ག་དེ་སྦེ་ར་བཏོན་ཡི་ག་དེ་ཚུ་ག་ར་ང་བཅས་གཅིག་ཁར་གཅིག་བསྡོམས་ཞིནམ་ལས་རྐྱངམ་ཅིག་ཏེ་ཨོབ་ཛར་ཝེ་ཤཱན་སེ་ཊལ་འབད་ནི་སྦེ་ད་ཧེནསི་ཕོརཐ་ཏེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། So hopefully in another two, three years down the line ད་ང་བཅས་ཀྱིས་ཨ་ནི་སི་ཊེ་ཊི་ཇི་འདི་ཊེཀ་འབད་རི་ཨིན་ཕོརསི་སི་ཊེ་ཊི་ཇི་འདི་ཊེཀ་འབད་བའི་སྒང་ལས་ཏེ་ཨ་ནི་གིས་ང་བཅས་ཀྱི་ག་ཅི་ལོ་ལགས་ཁེ་ཕན་ཅིག་འབྱུང་ཞིནམ་ལས་ཏེ་རྩོད་རྙོག་འདི་ཚུ་ཕབ་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་དང་གཅིག་ཁར་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་6པའི་སྤྱི་ཚེས་30གི་ནང་འཁོད་ཁྲིམས་ཀྱི་འདུན་ས་ཚུ་ལས་འཁྲུན་ཆོད་བཏོན་ཏེ་ཡོད་རུང་རྩིས་ཞིབ་ཀྱི་སྙན་ཞུ་ཁག་31ནང་ལས་རྩིས་ཞིབ་དང་འབྲེལ་བའི་གནད་དོན་121འདི་སེལ་མ་ཚུགས་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ལྟ་བཤལ་ལས་ཁུངས་ཀྱིས་ཆ་གནས་འབད་དེ་མེད་མི་ལྟ་བཤལ་གྱི་ཞབས་ཏོག་བྱིན་མི་24ལུ་ཉེས་བྱ་ཚུ་བཀལ་ནུག། ཏེ་ལས་ཁུངས་ཀྱིས་ཁོང་ཆ་ཁྱབ་ལུ་ལྟ་བཤལ་གྱི་ལམ་ལུགས་དང་སྒྲིག་གཞི་2022ཅན་མ་དང་འཁྲིལ་ཏེ་ཉེས་བྱ་དངུལ་ཀྲམ་སྟོང་ཕྲག་10ལས་འབུམ་3གྱི་བར་ན་བཀལ་ཏེ་ཡོདཔ་ཨིན་མས། ལས་སྡེ་འདི་ཚུ་གིས་ལྟ་བཤལ་གྱི་ལམ་ལུགས་གསརཔ་དང་མ་འཁྲིལ་བར་ཡོདཔ་སྦེ་མཐོང་ནུག། ཆ་གནས་འབད་དེ་མེད་མི་ཟ་ཁང་དགུ་གིས་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཏེ་ལྟ་བཤལ་གྱི་ལམ་ལུགས་གསརཔ་ལས་འགལ་བ་ཡོད་མི་ལུ་ཉེས་བྱ་ཚུ་བཀལ་ནུག། ཏེ་དེ་བཟུམ་སྦེ་ལྟ་བཤལ་ལས་སྡེ་15ལུ་ཡང་ཞབས་ཏོག་ཚུ་ལེན་ཏེ་ཡོད་མི་ལུ་ཉེས་བྱ་བཀལ་ཡོདཔ་ཨིན་མས། ཏེ་ཟླཝ་ལྷགཔ་ཅིག་གི་ཧེ་མ་ལྟ་བཤལ་ལས་ཁུངས་ཀྱིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་སྤ་རོ་དང་ཐིམ་ཕུག་དེ་ལས་ཕུན་ཚོགས་གླིང་ལུ་ཞིབ་དཔྱད་ཚུ་འགོ་འདྲེན་འཐབ་ནུག། ལྟ་བཤལ་གྱི་ལམ་ལུགས་གསརཔ་དང་འཁྲིལ་བ་ཅིན་ལྟ་བཤལཔ་ལུ་ཞབས་ཏོག་བྱིན་མི་ག་ར་ཨིན་རུང་ཞབས་ཏོག་ཚུ་མ་བྱིན་པའི་ཧེ་མ་ལྟ་བཤལ་ལས་ཁུངས་ཀྱི་ཆ་གནས་འབད་དགོཔ་ཨིན་མས། ཏེ་སྤྱི་ཟླ་11པ་ཚུན་ཚོད་ལྟ་བཤལ་ལས་ཁུངས་ཀྱིས་རྒྱལ་ཁབ་ནང་འཁོད་ལུ་ལྟ་བཤལ་པའི་ཟ་ཁང་170ལྷགཔ་ཅིག་དང་ཧོམ་སི་ཊེ་ཟེར་མི་མགྲོན་ཁྱིམ་100ལྷགཔ་ཅིག་ཆ་གནས་འབད་དེ་ལྟ་བཤལཔ་ཚུ་བཞག་ཆོགཔ་སྦེ་བཟོ་ནུག། ལྟ་བཤལ་ལས་ཁུངས་ལས་གནས་ཚུལ་གསར་བཏོན་ཅིག་དང་འཁྲིལ་བ་ཅིན་དེ་བཟུམ་མའི་ཞིབ་དཔྱད་ལས་རིམ་འདི་ས་གནས་གཞན་ཁ་ལས་ཕར་ཡང་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྒོ་ནོར་ལས་ཁུངས་ཀྱིས་གཟའ་མིག་དམར་ལས་སྒོ་ཁྱི་ཐོ་བཀོད་མ་འབད་མི་དང་རྐྱངམ་ཁྱི་ཚུ་ལུ་ལྟོ་བྱིན་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་ལས་ཁུངས་འདི་གིས་བཀོད་མི་ནང་ཐབས་ལམ་དེ་སྦེ་སྟོན་མི་དེ་རྒྱལ་ཁབ་ནང་ལུ་རོ་ཁྱི་གཤག་བཅོས་འདི་བརྒྱ་ཆ་ལས་100སྦེ་ར་འབད་ནི་དང་རོ་ཁྱི་གྱངས་ཁ་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་བཞག་ནི་གི་ཏེ་དམིགས་གཏད་འདི་འགྲུབ་ཚུགསཔ་སྦེ་འབད་ནི་གི་དོན་ལུ་ཨིན་ཟེར་བཤད་ཅི། དེ་མ་ཚད་མི་སྡེ་འདི་ཉེན་སྲུང་དང་བསྟུན་པའི་ཁར་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལུ་ཨིན་ཟེར་མས། ཐབས་ལམ་འདི་དང་འཁྲིལ་བ་ཅིན་ག་དེམ་ཅིག་སྦེ་སྒོ་ཁྱི་ཇོ་བདག་འདི་གིས་ཐོ་བཀོད་འབད་དེ་མེད་པ་ཅིན་དངུལ་ཀྲམ་སྟོང་ཕྲག་རེ་བཀལ་ནི་ཨིན་མས། ཏེ་དེ་བཟུམ་སྦེ་ཇོ་བདག་ཚུ་གིས་སྒོ་ཁྱི་ཚུ་ཁོང་རའི་སྒེར་གྱི་ས་གོ་ནང་ལུ་བཏགས་མ་བཞག་མི་དང་མི་མང་གི་ས་གོ་ནང་ལུ་འཁྱིད་པའི་སྐབས་ཐགཔ་མ་བཏགས་རུང་ཡང་ཉེས་བྱ་དངུལ་ཀྲམ་སྟོང་ཕྲག་རེ་བཀལ་ནི་ཨིན་མས། ཏེ་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཆོད་གནས་བཀག་ཐབས་ཀྱི་ལས་རིམ་དང་འཁྲིལ་བ་ཅིན་རོ་ཁྱི་ཚུ་ས་གོ་གཅིག་གི་ནང་ལས་གཞན་མི་ས་གོ་གཅིག་ནང་ལུ་བསྐྱལ་མི་དང་སྒོ་ཁྱི་ཚུ་སྣང་མེད་སྦེ་བཞག་མི་དེ་ལས་སེམས་ཅན་ཕན་བདེའི་གནས་ཚད་དང་མི་མང་གི་ས་གོ་དང་སྣུམ་འཁོར་ལམ་བདའ་སྟེ་སྤྱང་ཁྱི་ཚུ་ལུ་ལྟོ་རེ་བྱིན་པ་ཅིན་ཉེས་བྱ་དངུལ་ཀྲམ་སྟོང་ཕྲག་ལྔ་རེ་བཀལ་འོང་ཟེར་ཨིན་མས། ཁྲིམས་ལུགས་འདི་མེད་པ་ཅིན་མི་གིས་གནས་མི་བཏུབ་པས་ལགས། ཨ་ནི་འབད་ནི་འདི་ཏེ་ཁྲིམས་འདི་ཁག་ཆེ་མི་འདི་ཨ་ནི་ཨིན་ལགས། ཧེ་མ་ལས་ཞིབ་འཚོལ་ཅིག་ཆུང་ཀུ་ཅིག་འབད་བལྟཝ་ད་ཏེ་སྤྱང་ཁྱི་གི་གྱངས་ཁ་ཡར་འགྱོ་མི་འདི་གཅིག་ང་བཅས་རའི་གི་སྤྱི་པའི་རོ་ཁྱི་ལས་མས་ལགས། ཏེ་མི་ཚུ་གིས་འབྲུག་རྒྱང་བསྒྲགས་ལུ་བཤད་མི་ནང་ཐབས་ལམ་དེ་སྦེ་སྟོན་མི་འདི་ལུ་རྒྱབ་སྐྱོར་ཡོདཔ་ཨིན་མས། ང་བཅས་ཉེས་བྱ་བཀལ་ད་པ་ཅིན་དེ་ལས་ང་བཅས་ཀྱི་མི་སེར་སྤྱིར་བཏང་ལུ་ཕན་པ་འོང་ནི་མས་ལགས། ད་དམ་ ད་རོ་ཁྱི་ཇོ་བདག་གིས་ཁོ་ར་གི་རོ་ཁྱི་ཐོ་བཀོད་འབད་ནི་གི་ཐུགས་ལུ་ཚ་གྱང་ཅིག་འབག་སྦེ་ཨ་ནི་ཚུ་གི་ཚ་གྱང་བཞེས་སྦེ་དེ་ལས་ཏེ་རོ་ཁྱི་བདག་འཛིན་འཐབ་ནི། དེ་ལས་རོ་ཁྱི་བདག་འཛིན་འཐབ་ད་ར་ཏེ་ང་བཅས་མི་སེར་ལུ་སྤྱིར་བཏང་ལུ་ཕན་པ་འོང་ནི་མས་ལགས། རྒྱལ་ཁབ་ལུ་ཏེ་རོ་ཁྱི་བདག་འཛིན་འཐབ་ནི་དང་བྱིན་བཙོང་འབད་ནི་གི་ཏེ་ཉེན་སྲུང་ཨ་ནི་ང་བཅས་གནམ་མེད་ས་མེད་ཕན་པ་སྦོམ་འོང་ནི་མས་ཟེར། རོ་ཁྱི་འདི་ཨ་ནི་སྦེ་བདག་མེད་སྦེ་བཞག་ཨ་ནི་སྦེ་འབད་བ་ཅིན་ང་བཅས་མི་སེར་ལུ་ཉེན་ཁ་འདུག་པ་ལགས། ག་ཏེ་གུ་ཏེ་འགྱོ་ད་ལན་ཏེ་ཨ་ནཱ་ལུ་འདི་ཁྲ་ལས་ར་སོ་བཏབ་ཨ་ནི་སྦེ་ད་ལའིཀ་ཨ་ནི་སྦེ་ཕའིན་དང་ཨ་ནི་ཚུ་བཀལ་ནི་སྦེ་འབད་བ་ཅིན་ཏེ་ཁོང་གིས་ལྟོ་ག་ཐོབ་གུ་ཐོབ་སྦེ་མི་ལུ་ནི་མས་པ་ལགས། ཏེ་དེ་ལས་མི་འདི་ཚུ་ལུ་ཉེན་ཁ་ཨ་ཙི་ནུག་ནི་མས་ཟེར་ཞུ་ནི་ཨིན། སྒོ་ནོར་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་ཐབས་ལམ་དེ་ལུ་གནས་ནི་ཡོདཔ་འདི་ངེས་བདེན་བཟོ་ནི་གི་དོན་ལས་ཁོང་གི་ཁ་ཐུག་ལས་ལྟ་རྟོག་ཚུ་དམ་དམ་སྦེ་ར་འབད་འོང་ཟེར་ཨིན་མས། ད་རྫོང་ཁག་ཨ་ནི་ཁྲོམ་སྦོམ་མེད་ས་རུ་རྫོང་ཁག་བདག་སྐྱོང་གིས་སྦེ་བདག་འཛིན་འབད། ཏེ་ཁྲོམ་ཁར་ཡོད་པ་ཅིན་ཁྲོམ་སྡེ་ནང་ལས་བཙུགས། ཏེ་ང་བཅས་རའི་བཱ་ཕར་ནང་ལས་བཙུགས། ཏེ་ང་བཅས་རའི་སྒོ་ནོར་ལས་ཁུངས་ནང་ལས་བཙུགས་སྦེ་ཏེ་སྡེ་ཚན་སྦེ་བཞུགས་ཞིནམ་ལས་ཏེ་ང་བཅས་ཀྱིས་ལྟ་རྟོག་འབད་ནི་ལགས། ད་ས་གོ་ས་གོ་ནང་ཕར་རྒྱུག། ད་རུང་ཁོང་གིས་བཀོད་མི་ནང་ད་རེས་རྒྱལ་ཁབ་ནང་ལུ་རོ་ཁྱི་100000་དེ་ཅིག་ཡོད་ས་ལས་ཐོ་བཀོད་འབད་མི་སྒོ་ཁྱི་21000་ལྷགཔ་ཅིག་བརྩིས་ཏེ་རོ་ཁྱི་560000་དེ་ཅིག་གཤག་བཅོས་འབད་ཚར་ཡི་ཟེར་བཤད་ཅི། ཏེ་ན་ཧིང་ལས་འགོ་བཙུགས་ཏེ་ཡོད་མི་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་འཆོལ་ཉེས་བཀག་ཐབས་ཀྱི་ལས་རིམ་འདི་ད་རེས་ཀྱི་ཟླཝ་ནང་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཆོས་ཀྱི་དཔེ་ཆ་ཚུ་མང་ཤོས་ཅིག་ར་མཇལ་ཁ་མེདཔ་མ་ཚད་འདི་ཚུ་ཉམས་ཆག་ཤོར་ནིའི་ཉེན་ཁ་ཡོདཔ་སྦེ་ཨིན་མས། དེ་འབདཝ་ལས་སྲོལ་རྒྱུན་ཁག་ཆེ་ཏོག་ཏོ་འདི་ཚུ་ཉམས་སྲུང་འབད་དགོཔ་འདི་ག་ནི་བ་ཁག་ཆེཝ་ཅིག་སྦེ་ཐོན་མི་འདི་དང་བསྟུན་ཏེ་བློ་ལྡན་གཞི་ཚོགས་ཀྱིས་ཆོས་ཀྱི་དཔེ་ཆ་འདི་ཚུ་ཉམས་སྲུང་འབད་ནི་དང་མི་མང་གིས་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ཌི་ཇི་ཊའིཛ་ཟེར་ཨང་གནས་ཅན་སྦེ་བཟོ་ནི་གི་ལཱ་ཚུ་འགོ་བཙུགས་ནུག། སྡེ་ཚན་འདི་གིས་ལས་འགུལ་འདི་སེམས་རྟོགས་ཁ་རྫོང་ནང་ལས་སྦེ་འགོ་བཙུགས་ནུག། ཏེ་ཁོང་ཆ་ཁྱབ་ལུ་པར་ཆས་མ་འདྲཝ་དང་རྒྱུ་སྤུས་ལེགས་པའི་གྱངས་ཤིག་དེ་ལས་དེ་བཟུམ་སྦེ་དཔེ་ཆ་ཚུ་གི་ཚོས་གཞི་དང་ཡིག་གཟུགས་ཚུ་ག་ཨིནམ་སྦེ་སྟོན་ཚུགས་ནི་གི་དོན་ལུ་མཉེན་ཆས་ཚུ་ཡང་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་འདི་གིས་པར་ཆས་འདི་ཚུ་ལག་ལེན་འཐབ་སྟེ་ཀི་དེབ་2000་མ་ལངམ་ཅིག་བཟོ་ནི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། དོན་དག་གཉིས་སྦེ་ཡོད་པས་ལགས། གཅིག་འདི་ཉམས་སྲུང་གི་དོན་ལུ་ལགས། ག་དེམ་ཅིག་སྦེ་ཏེ་ད་ང་བཅས་ར་རྐྱེན་ངན་རེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་ཏེ་ལོག་ཤུལ་ལས་ད་ཧེ་མ་དཔེ་ཆ་ག་བཟུམ་ཅིག་སྡོད་ཅི་ག་ཏེ་ཨ་ནི་བཟུམ་འདི་ཚུ་ད་ལོག་ཤུལ་ལས་ལོག་སྟེ་པར་སྐྲུན་འབད་དགོ་རུང་འབད་ཚུགས་ནི་གི་དོན་ལུ་ཨིན་མས། ཏེ་གཉིས་པ་ཟེརཝ་ད་ལུ་ང་བཅས་འབྲུག་པའི་གི་དཔེ་ཆ་མང་ཆེ་ཤོས་ཅིག་ར་ལྷ་ཁང་དང་རྫོང་གཞིས་ནང་ལས་ཕར་འབད། དེ་མ་ཚད་དཔེ་ཆ་ཡང་པོ་ཏི་སྦེ་འབད་བའི་སྒང་ལས་ཏེ་སློབ་སྦྱོང་པ་དང་ཞིབ་འཚོལ་པ་ཆ་ཁྱབ་ཀྱིས་ཏེ་ལྟ་ནི་གི་མི་ཐོབ་པས་ལགས། ཏེ་ཨ་ནི་སློབ་སྦྱོང་པ་དང་ཞིབ་འཚོལ་པ་ཆ་ཁྱབ་ཀྱིས་ད་ཐོབ་ཚུགསཔ་བཟོ་ནི་གི་དོན་དག་ལུ་འབད་འབད། སྤྱི་ལོ་1996་ལས་འགོ་བཙུགས་ཏེ་གི་སྦེ་2012་ཚུན་ཚོད་ང་བཅས་མཉམ་འབྲེལ་གྱི་ལས་འགུལ་འགོ་བཙུགསཔ་ད་ལུ་ཏེ་འདི་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་མཐའ་དབུས་མེད་པའི་གི་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་ང་བཅས་དཔེ་མཛོད་ཀྱི་མཐུན་རྐྱེན་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ས་གོ་འདི་ནང་ལུ་འགྱོ་སྟེ་གི་སྦེ་ང་བཅས་དཔེ་མཛོད་ནང་མེད་པའི་གི་དཔེ་དེབ་ཀྱི་རིགས། རྣམ་ཐར་གྱི་རིགས། ཡིག་ཆ་རིགས་འདི་ཚུ་ག་ར་ང་བཅས་པར་བཏབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དཔེ་ཆ་ཚུ་ཡང་ཨང་གནས་ཅན་ཅིག་སྦེ་བཟོཝ་མ་ཚད་དགེ་སློང་ཚུ་ལུ་ཤུལ་ལས་འདི་ཚུ་ག་དེ་སྦེ་ཐོབ་ཚུགས་ནི་ཨིན་ན་གི་སྦྱང་བ་ཚུ་ཡང་བྱིན་ནི་ཨིན་མས། ཏེ་དཔེ་ཆ་ཚུ་རྒྱལ་ཡོངས་དཔེ་མཛོད་ཁང་ནང་ལས་ཡང་ཐོབ་ཚུགས་ནི་ཨིན་མས། འདི་ནང་ལུ་མཚན་བྱང་སྦེ་བཀོདཔ་འདྲཝ་ཅིག་འབད་བ་ཅིན་ཧ་ལམ་8000་ལྷག་ཙམ་ཅིག་བཏབ་སྟེ་གི་སྦེ་ཏེ་ཨ་ནི་ཚུ་ནང་བཞུགས་ཏེ་བཙུགས་ཏེ་ཡོད་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ད་གལ་སྲིད་ག་དེམ་ཅིག་སྦེ་ད་བལྟ་དགོ་པས་ཟེར་གསོལ་རས་ཞུ་བ་ཅིན་ང་བཅས་ནཱ་ལུ་ངོ་རྐྱང་སྦེ་ར་ནཱ་བྱོན་དགོ་ལགས། ང་བཅས་ཨ་ནི་ཚུ་ཏེ་ཨོན་ལའིན་ནང་ང་བཅས་བཙུགས་ད་མེད་ཟེར་ཞུ་ནི་ལགས། ཏེ་ལས་འགུལ་འདི་ཡང་བི་རི་ཊིཤ་ལའི་བྲེ་རི་གིས་མ་དངུལ་རྒྱབ་སྐྱོར་འབད་དེ་བློ་ལྡན་གཞི་ཚོགས་ཀྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ཧེ་མ་ཡང་མ་དངུལ་རྒྱབ་སྐྱོར་འདི་བརྒྱུད་དེ་ཡིག་ཆ་40་དེ་ཅིག་ཨང་གནས་ཅན་ཅིག་སྦེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སྤྱི་ལོ་2022་ལོའི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀོད་མི་བརྒྱ་ཆ་90་ལྷགཔ་ཅིག་གིས་ར་སྐུགས་ཚད་བརྒྱ་ཆ་50་ཡན་ཆད་ཐོབ་སྟེ་ཡོདཔ་ཨིན་མས། ཏེ་ཆོས་རྒྱུགས་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་1800་གིས་གྲལ་ཁར་གཏོགས་ས་ལས་1700་མ་ལངམ་ཅིག་གིས་མཐར་འཁྱོལ་ནུག། ཨིན་རུང་ན་ཧིང་དང་ཕྱདཔ་ད་དུས་ཅི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་འདི་བརྒྱ་ཆ་1་ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ད་ཞི་གཡོག་ཆོས་རྒྱུགས་ཀྱི་གྲུབ་འབྲས་འདི་སྤྱི་ཚེས་7་གྱི་ཚེ་གསལ་བསྒྲགས་འབད་དེ་ཡོདཔ་ཨིན། སྤྱིར་བཏང་གི་དབྱེ་ཁག་ནང་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་རྫོང་ཁ་དང་བྱུང་རབས་ཀྱི་ཆོས་ཚན་ལྷབ་མི་བསོད་ནམས་སྟོབས་རྒྱས་ཀྱིས་སྐུགས་ཚད་བརྒྱ་ཆ་77.72་ཐོབ་སྟེ་ཨང་དང་པ་ཐོན་ནུག། ཏེ་དེ་ལས་འཕྲུལ་རིག་གི་དབྱེ་ཁག་ནང་ལུ་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭ་ནང་ལས་མཐར་འཁྱོལ་མི་བཀྲ་ཤིས་ནོར་བུ་གིས་སྐུགས་ཚད་བརྒྱ་ཆ་83.46་ཐོབ་སྟེ་ཨང་དང་པ་ཐོན་ཏེ་འདུག། དེ་བཟུམ་སྦེ་རྫོང་ཁག་གི་དབྱེ་ཁག་ནང་ལུ་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་སྐད་ཡིག་དང་རྩོམ་རིག་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་སྐལ་བཟང་འབྲུག་པ་གིས་སྐུགས་ཚད་82.77.78ཐོབ་སྟེ་ཨང་དང་པ་ཐོན་ཡོདཔ་ཨིན་མས། ཏེ་ཤེས་རིག་གཙུག་ལག་གཞི་རིམ་གྱི་སྤྱིར་བཏང་དབྱེ་ཁག་ནང་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་ཚེ་རིང་གཡུ་སྒྲོན་གྱིས་སྐུགས་ཚད་75.47ཐོབ་སྟེ་ཨང་དང་པ་ཐོན་ཏེ་ཡོདཔ་ད། ཤེས་རིག་གཙུག་ལག་གཞི་རིམ་གྱི་རྫོང་ཁག་དབྱེ་ཁག་ནང་ལུ་ཀུན་དགའ་ཆོས་སྐྱིད་ཀྱིས་སྐུགས་ཚད་69.38ཐོབ་སྟེ་ཨང་དང་པ་ཐོན་ནུག། ད་རེས་ཆོས་རྒྱུགས་ཀྱི་གྲུབ་འབྲས་འདི་ཐོན་འབདཝ་ད་ལུ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ཆོས་རྒྱུགས་ཀྱི་གྲུབ་འབྲས་ལེགས་ཤོམ་ཐོན་དགོ་མི་འདི་དང་པ་ར་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་གཉིས་པ་ང་བཅས་ར་དཔལ་ལྡན་འབྲུག་པའི་གི་སྤྱི་གཙུག་གི་ནང་དང་མི་དབང་མངའ་ཞབས་མཆོག་གི་བཀའ་དྲིན། གསུམ་པ་ཕམ་དང་སློབ་དཔོན་ང་ར་གི་མཉམ་རོགས་ཚུ་གི་བཀའ་དྲིན་ལས་བརྟེན་ཏེ་གིས་སྦེ་གྲུབ་འབྲས་ལེགས་ཤོམ་ཐོན་ཚུགས་ཅི་ཟེར་ཞུ་ནི་ལགས། ད་ང་གིས་ཡོན་ཏན་ག་ཅི་ཐོབ་ཅི་ཟེར་བ་ཅིན་རང་གིས་ལཱ་འདི་རྩ་འགེངས་ཏེ་འབདཝ་འདྲཝ་ཅིག་འབད་བ་ཅིན་དེ་གི་འབྲས་བུ་ཡང་དེ་དང་བསྟུན་བསྟུན་སྦེ་གི་འབྲས་བུ་ལེགས་ཤོམ་ཅིག་ཐོབ་སྲིད་པས་ཟེར་ཨ་ནེམ་ཅིག་ཡོན་ཏན་ཐོབ་ཅི་ཟེར་ཞུ་ནི་ལགས། ཏེ་ང་ར་གནམ་མེད་ས་མེད་བསམ་པ་བཟོ་ཅི་སེམས་དགའ་ཡི་ཟེར་ཞུ་དོ་ལགས། ད་ང་ར་ཕམ་ཉམ་ཆུང་ཨིན་ལགས། ཉམ་ཆུང་ཨིན་ཏེ་ར་འབད་རུང་ཏེ་ང་ར་གི་ཕམ་གིས་ང་ར་གི་ཨའི་ཕུད་རྡོག་གཅིག་འདི་གིས་ཏེ་ང་ར་ད་ཨ་པ་གྱོངས་ཚར་བའི་གི་ཤུལ་ལུ་སློབ་གྲྭ་ནང་ལས་བཏོན་མ་བཞག། ཏེ་ཡོན་ཏན་འཕྲོ་མཐུད་དེ་ལྷབ་བཅུག་སྦེ་ད་ཨ་ནེམ་ཅིག་འགྱོ་མི་འདི་ད་ང་ར་གི་ཨའི་ཤེས་ཅན་སྒྲོལ་མ་གི་བཀའ་དྲིན་ཨིན་ཟེར་ཞུ་དོ་ལགས། I was really overwhelmed and then I checked the RCSC website. ང་གིས་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་བལྟ་བའི་སྐབས་ངེའི་གྲུབ་འབྲས་མཐོང་བའི་ཤུལ་མ་གནམ་མེད་ས་མེད་སེམས་དགའ་ཡི། ད་རེས་གྲུབ་འབྲས་དེ་སྦེ་ཐོན་ཚུགས་མི་འདི་ཡང་བློ་སྟོབས་དང་སེམས་ཤུགས་མ་ཉམས་པར་བརྩོན་ཤུགས་བསྐྱེད་མི་འདི་གིས་ཨིན། ཏེ་བརྩོན་ཤུགས་ར་བསྐྱེད་པ་ཅིན་འབད་མ་ཚུགསཔ་ཅིག་ག་ནི་ཡང་མིན་འདུག་ཟེར་མནོཝ་མས། Confident and tackle everything that comes your way. ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དུས་ཅི་ཞི་གཡོག་གི་གོ་གནས་མ་འདྲཝ་ཚུ་གི་དོན་ལས་ས་སྟོང་651ཡོདཔ་སྦེ་ཨིནམ་ད་དེ་ན་ཧིང་དང་ཕྱདཔ་ད་ས་སྟོང་འདི་35གིས་མར་ཕབ་སོང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་དབངམོ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ལྷག་བསམ་ཟེར་ནད་གཞི་HIV་དང་ཨེཌསི་གི་སྐོར་ལས་གོ་བརྡ་སྤེལ་མི་ཚོགས་པ་དང་འཁྲིལ་བ་ཅིན་གསོ་བའི་ལྷན་ཁག་གིས་དུས་ཅི་ལས་རང་གིས་སྦེ་ནད་གཞི་HIV་བརྟག་དཔྱད་འབད་ནིའི་ཅ་ཆས་ཚུ་འགོ་བཙུགས་ཏེ་འབད་རུང་ཞབས་ཏོག་འདི་ལེན་ནི་ནང་ལུ་དང་འདོད་བསྐྱེད་མི་དེ་ཅིག་ར་མེདཔ་སྦེ་ཨིན་མས། དེ་ཡང་ཚོགས་པ་གིས་འབད་བ་ཅིན་བརྟག་དཔྱད་འབདཝ་ད་ནད་གཞི་ཡོདཔ་སྦེ་ཐོན་འོང་མནོ་འདྲོག་མི་དང་HIV་དང་ཨེཌསི་ཡོད་མི་ཚུ་ལུ་ཞེན་ཆགས་དང་ཕྱོགས་རིས་ཕྱེ་མི་འདི་གིས་ཡང་མི་ཚུ་གིས་ཞབས་ཏོག་འདི་ལེན་ནི་ལས་གཡང་ཟ་སྟེ་སྦེ་སྡོདཔ་མས་ཟེར་ཨིན་མས། དུས་ཅི་སྤྱི་ཟླ་དྲུག་པའི་ནང་གསོ་བའི་ལྷན་ཁག་གིས་ནད་གཞི་HIV་ཐོབ་མི་མང་སུ་སྦེ་ཡོད་མི་རྫོང་ཁག་དྲུག་ནང་ལུ་རང་གིས་སྦེ་ནད་གཞི་བརྟག་དཔྱད་འབད་ནིའི་ཞབས་ཏོག་ཚུ་འགོ་བཙུགས་ཡོདཔ་ཨིན། ཏེ་ལྷན་ཁག་གིས་ད་ལྟོ་ཞབས་ཏོག་དེ་གི་གྲུབ་འབྲས་ཚུ་བསྡུ་སྟེ་དབྱེ་ཞིབ་མ་འབད་བར་ཡོདཔ་ཨིན་རུང་ལྷག་བསམ་ཟེར་མི་ཚོགས་པ་དང་འཁྲིལ་བ་ཅིན་ཞབས་ཏོག་དེ་ལེན་མི་གྱངས་ཁ་20ལས་བརྒལ་མིན་འདུག་ཟེར་ཨིན་མས། HIV་ཊེསཊ་རྐྱབ་པར་འོང་མི་འདི་ཏེ་ཨ་ཙི་ཅིག་ཉུང་སུ་ཙམ་ཅིག་ཨིན་པས་ཟེར་ཞུ་གེ་ལགས། ཏེ་ཨ་ནི་འདི་ག་ཅི་ལས་བརྟེན་ཏེ་གིས་ཨིན་ན་ཟེར་སླབ་པ་ཅིན་ཏེ་མང་ཤོས་ཅིག་ར་ཏེ་HIV་འདི་ང་བཅས་ར་མཉམ་གཅིག་ཏེ་འདྲོག་ནི་དང་འཚེར་ནི་གནམ་མེད་ས་མེད་འདུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཅིག་ང་བཅས་ར་HIV་འདི་ཏེ་ལུས་འབྲེལ་ལས་ཐོབ་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་མནོ་བསམ་བཏང་སྦེ་འབད་ནི་འདི་གིས་མང་ཤོས་ཅིག་ར་འདྲོག་སྟེ་གིས་ཊེསཊ་རྐྱབ་པར་འོང་མ་མནོ་མི་འདི་སྦེ་དེ་ལས་བརྟེན་ཏེ་གིས་མས་ཟེར་ཞུ་གེ་ལགས། ཁ་བཏང་ནི་འདི་གིས་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ར་གི་མི་གི་སེམས་དང་དེ་ལས་རང་གི་མནོ་བསམ་ནང་ལས་སྦེ་ཐོནམ་ལགས། ཁ་ནང་ལས་སྦེ། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་འདི་གི་སེམས་འདི་འགྱུར་བཅོས་རྐྱབ་བཏབ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཆགས་སྡང་ཕྱོགས་རིས་འདི་ཏེ་མར་ཉམས་ར་ཉམས་སོཔ་ཟེར་ཞུ་ནི་སྦེ་ཨིན་ལགས། ཆགས་སྡང་ཕྱོགས་རིས་འདི་མར་ཉམས་མི་ག་ལས་དེ་ལས་ང་བཅས་ར་HIV་ཊེསཊ་རྐྱབ་མི་ལེ་ཤ་ཐོན་འོང་ཟེར་ཞུ་ནི་སྦེ། ཊེསཊ་རྐྱབ་མི་ལེ་ཤ་འོང་མི་ག་ལས་ཏེ་རང་རང་སོ་གི་བཟའ་ཚང་ནང་ལུ་དེ་ལས་HIV་ཡོད་ཡོད་དེ་གིས་མེན་མེད་དེ་གིས་ག་དེམ་ཅིག་HIV་ཡོདཔ་སྦེ་བལྟ་ཟེར་བ་ཅིན་སྨན་བཅོས་འབད་སྦེ་ཚེ་རིངམོ་སྦེ་སྡོད་ནི་གི་གོ་སྐབས་ཡོད། ལུས་འབྲེལ་མ་འབད་མི་ག་ཡང་མེད་སྨོ་ལགས། ཏེ་ད་རང་ལུ་ལུས་གཞི་འདྲཝ་མ་འདྲཝ་ལེ་ཤ་ཐོན་ནི་སྨོ། ཏེ་སི་པེ་ཤལ་ལི་ད་HIV་གི་ཐད་ཁར་ལྷོདཔ་ད་ནད་གཞི་འདྲཝ་མ་འདྲཝ་ལེ་ཤ་འདུག། ཏེ་ད་ང་བཅས་ཀྱིས་HIV་ཨེཌསི་རྐྱངམ་ཅིག་སྦེ་སླབ་ད་མས། ཏེ་སི་ཕི་ལིསི་ལོ་གོན་རི་ཡ་ལོ་ཟེར་སྨོ། ཏེ་ལེ་ཤ་འདུག་པ་ལགས། ནད་མ་འོང་ལས་ཧེ་མ་རིམ་གྲོ་ཟེར་སླབ་དོ་བཟུམ་སྦེ་ཏེ་ཊེསཊ་འབད་ཚུགས་པ་ཅིན་ཏེ་རང་གི་ནད་གཞི་འདི་ཏེ་ཐོབ་རུང་ཏེ་སྨན་བཅོས་རྐྱབ་ཚུགས་པས་པ་ལགས། HIV་ཨེཌསི་ཊེསཊ་འབད་དགོ་མི་འདི་ཏེ་ང་བཅས་ར་གི་གཟུགས་ཁར་ལུ་ཏེ་གལ་སྲིད་ག་དེམ་ཅིག་སྦེ་ཨ་ནི་HIV་འདི་ཐོབ་ཅི་འདྲཝ་ཅིག་འབད་བ་ཅིན་ང་བཅས་ར་གི་འཆི་ར་འཆི་ནི་མས་པ་ལགས། ཨ་ནི་འབད་ནི་འདི་གིས་ཏེ་ནད་མངམ་ལས་རིམ་གྲོ་དང་ཏེ་ཆུ་མངམ་ལས་གཡུར་བ་ཟེར་སླབ་དོ་བཟུམ་སྦེ་ཏེ་རང་གི་གཟུགས་ཁར་ནད་གཞི་HIV་ཨེཌསི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མ་འོངས་སྔོན་འགོག་འབད་ཚུགས་ནི་གི་དོན་ལུ་ཏེ་ཨ་ནི་སྦེ་ཏེ་ད་རེས་ཊེསཊ་འབད་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། གསོ་བའི་ལྷན་ཁག་གིས་སྤྱི་ལོ་2030གི་ནང་འཁོད་ནད་གཞི་HIV་ཨེཌསི་ཐོབ་མི་མེདཔ་སྦེ་བཟོ་ནི་གི་རྒྱལ་ཡོངས་དམིགས་ཡུལ་སྒྲུབ་ཐབས་ལུ་རང་གིས་སྦེ་ནད་གཞི་བརྟག་དཔྱད་འབད་ནི་གི་ཞབས་ཏོག་འདི་འགོ་བཙུགས་ཡོདཔ་ཨིན། ཏེ་འབྲུག་ལུ་ནད་གཞི་HIV་ཐོབ་མི་འགོ་དང་པ་ར་སྤྱི་ལོ་1993ལུ་ཐོན་ཡོདཔ་ད་གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུ་ནད་གཞི་HIV་ཐོབ་མི་1300དེ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་དེ་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་དེ་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199_5841531དང་སྨན་གཡོགམ་དང་གཅིག་ཁར་9192794074དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་འདི་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཚུ་ནང་ལུ་ཞུ་ཡིག་བཙུགས་མི་ཚུ་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་མས། དེ་འབདཝ་ལས་ཕྱིར་སེལ་གྲུབ་མིའི་མིང་ཐོ་དང་ངོ་རྟགས་ཨང་ཆོས་རྒྱུགས་ཀྱི་ས་གོ་དང་དུས་ཚོད་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་བཀོད་དེ་གི་སྦེ་ཡོད་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་232གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཕམ་ས་གཏེར་ལས་འཛིན་ཚད་ཡོད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་འཛིན་སྐྱོང་པ་གཅིག་སྲུང་རྒྱབ་གཅིག་མེ་ཀེ་ནི་ཀལ་བཟོ་རིགཔ་གཅིག་ཕི་ཊར་ཡང་ན་ཨོ་པ་རེ་ཊར་གཉིས་དེ་ལས་ཨི་ལེག་ཊི་ཤཱན་གཅིག་གི་ས་སྟོང་ཚུ་ཡོད་ཟེར་སྦེ་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡིག་ཆ་ངོ་མ་སྦེ་སྤྱི་ཟླ་12པའི་གི་སྤྱི་ཚེས་16ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་གོང་འཁོད་ཡིག་ཆ་ཚུ་ཚངམ་སྦེ་བཙུགས་དགོཔ་ད་ག་དེ་ཅིག་སྦེ་ཡིག་ཆ་མ་ཚང་པ་ཅིན་ས་སྟོང་འདི་ནང་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886ཡང་ན་www.smcl.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་དེ་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་དེ་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་དེ་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་དེ་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་THD་ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་outdoor furniture ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6ལས་འགོ་བཙུགས་ཏེ་སྤྱི་ཚེས་19ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་17632618དང་17164526གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་དེ་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། བསམ་རྩེ་རྫོང་ཁག་རྟ་སྡིངས་རྒེད་འོག་གཡུས་དམ་བཟང་ལས་ངོམ་སནྟ་མ་ཡ་བིཤ་ཝ་དེ་སྤྱི་ཟླ་12པའི་གི་སྤྱི་ཚེས་4ནུབ་མོ་ཆུ་ཚོད་8:30དེ་ཅིག་ཁ་ལས་ཕུན་ཚོགས་གླིང་དབང་འདུས་སྣུམ་འཁོར་བཅོ་ཁང་གི་ས་གོ་ལས་ག་སོང་ཡང་མེདཔ་བྱང་ཡོདཔ་ལས་ཏེ་ག་གིས་ར་མཐོང་རུང་77386359གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་www.bbs.btགི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་དེ་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་དེ་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་དེ་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་དེ་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1735དང་776དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་232277་2376་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོད་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་དེ་ཡང་དད་ཅན་གྱི་འབྲུག་མི་ཚུ་བོད་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་དེ་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་919279001187གི་ཐོག་ལས་འབྲེལ་བ་འཐབ་གནང་ཟེར་མས། མི་དབང་རིམ་བྱོན་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་གོང་དུ་འཕེལ་བར་ཤོག། འབྲུག་མི་ཨིན་པའི་དཔའ་ཉམས་སེམས་ལུ་སྐྱེས་ཏེ་ད་རིས་ཉིནམ་ལུ་རྒྱལ་དར་ནམ་མཁར་ཕྱར་གེ། རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་འདི་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཚུ་ནང་ལུ་ཞུ་ཡིག་བཙུགས་མི་ཚུ་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། དེ་འབདཝ་ལས་ཕྱིར་སེལ་གྲུབ་མི་མིང་ཐོ་དང་ངོ་རྟགས་ཨང་ཆོས་རྒྱུགས་ཀྱི་ས་གོ་དང་དུས་ཚོད་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་བཀོད་དེ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་232གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཡོད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་འཛིན་སྐྱོང་པ་གཅིག་སྲུང་རྒྱབ་གཅིག་མེ་ཀ་ནི་ཀལ་བཟོ་རིགཔ་གཅིག་ཕི་ཊར་ཡང་ན་ཨོ་པ་རེ་ཊར་གཉིས་དེ་ལས་ཨི་ལེག་ཊི་ཤཱན་གཅིག་གི་ས་སྟོང་ཚུ་ཡོད་ཟེར་སྦེ་སྤྲོ་བ་ཡོད་མི་ འབྲུག་མི་སྐྱེས་ལོ་18་ལས་45་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡིག་ཆ་ངོ་མ་སྦེ་སྤྱི་ཟླ་12པའི་གི་སྤྱི་ཚེས་16་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོ་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་གོང་འཁོད་ཡིག་ཆ་ཚུ་ཚངམ་སྦེ་བཙུགས་དགོཔ་ད་ག་དེ་ཅིག་སྦེ་ཡིག་ཆ་མ་ཚང་པ་ཅིན་ས་སྟོང་འདི་ནང་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886་ཡང་ན་www.smcl.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18་ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30་ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40་ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་THD ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་ཨའུཊ་ཌོར་ཕར་ནི་ཅར་ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6་ལས་འགོ་བཙུགས་ཏེ་སྤྱི་ཚེས་19་ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་17632618་དང་1716 4526་གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18་ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10་ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30་ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15་ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10་རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20་གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། སྤ་རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་བརྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་དོལ་པོའི་མི་སེར་ཚུ་གིས་ཧོང་རལ་བསྒྲགས་ཏེ་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་བརྩེགས་ལྔ་འབད་མི་ཅིག་བཞེངས་གནང་སྟེ་ཧོང་རལ་རྫོང་ཟེར་སླབ་སྲོལ་དར་ཡོདཔ་མ་ཚད་བླ་མའི་མཚན་ཡང་ཧོང་རལ་བླམ་ཟེར་ཡོངས་གྲགས་སོང་ཡོདཔ་ཨིན་མས། ད་ ཏེ་ཤུལ་ལས་ཧུང་རལ་བླ་མའི་གདུང་རྒྱུད་ཚུ་གིས་རྫོང་འདི་ཞབས་དྲུང་རིན་པོ་ཆེ་ལུ་ཕུལ་ཞིནམ་ལས་ཞབས་དྲུང་རིན་པོ་ཆེ་གིས་སྤྱི་ལོ་1644ལུ་རྩ་བ་ལས་ར་གཞི་འགྱམ་བཙུགས་ཏེ་རྫོང་སྦོམ་སྦེ་བཞེངས་གནང་སྟེ་མིང་ཡང་སྤ་རོ་རིན་སྤུངས་རྫོང་ཟེར་བཏགས་གནང་ཡོདཔ་ཨིན་མས། ཏེ་རྫོང་གི་ལྟག་ལུ་ཡོད་མི་སྟག་རྫོང་འདི་སྤ་རོ་སྤྱི་བླ་གཉིས་པ་ལ་སྔོན་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1641ལོ་ལུ་བཞེངས་གནང་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་ལུ་བདུན་ཕྲག་གཅིག་གི་རིང་སྨོན་ལམ་ཆེན་མོ་དབུ་བཞུགས་མཛད་གནང་མི་དེ་ད་རིས་གྲོལ་གནང་ནུག། རྒྱལ་ཁབ་ནང་གི་གནས་རིམ་དམའ་སུ་འབད་མི་གི་ཟ་ཁང་ཚུ་གིས་ཏེ་གཞུང་ལུ་ཁོང་ཆ་ཁྱབ་སྦེ་ལྟ་བཤལཔ་ཚུ་ལུ་ཏེ་ཞབས་ཏོག་བྱིན་ཆོགཔ་སྦེ་བཟོ་དགོ་པའི་ཞུ་བ་ཕུལ་ཡོདཔ་ལས་ད་རིས་གཞུང་ལས་ལན་གསལ་ལུ་སྒུག་དོ་ཡོདཔ་ཨིན་མས། ང་བཅས་ཀྱིས་མི་སོ་སོ་གི་སྐོར་ལས་ཏེ་ལོ་རྒྱུས་ཚུ་ཀི་དེབ་ལྷག་དེ་ལས་བརྒལ་ཏེ་ཧ་མི་གོ་དོ་ཡོད་རུང་ཏེ་ད་ལས་ཕར་ལོ་རྒྱུས་འདི་ཚུ་མི་ངོ་སྦེ་ཧ་གོ་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་ལུ་བདུན་ཕྲག་གཅིག་གི་རིང་སྨོན་ལམ་ཆེན་མོ་དབུ་བཞུགས་མཛད་གནང་མི་དེ་ད་རིས་གྲོལ་གནང་ནུག། ཏེ་ད་རིས་མགྱོནམ་གཏང་རག་གི་ཚོགས་འཁོར་བསྐོར་གནང་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་གནང་ས་ལུ་ཆོས་སྡེ་ལྟེ་བ་ཁག་ལས་ཏེ་བླམ་དང་དགེ་སློང་དེ་ལས་ཨ་ནེམ་ཞལ་གྲངས་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་དང་གཅིག་ཁར་ལུ་ཉིནམ་ཨ་རྟག་ར་ཐང་བཟོ་ནང་ལུ་ཏེ་དད་ཅན་གྱི་མི་སེར་སྟོང་ཕྲག་བཅུ་ཐམ་ལྷགཔ་རེ་འཛོམས་ཡོདཔ་ཨིན་མས། རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་ཏེ་ཁ་རྗེ་རྒྱུན་བཞུགས་ཀྱི་མོ་བཏབ་ལས་རིམ་ཐེངས་གཉིས་པ་གི་ཏེ་གྲུབ་འབྲས་འདི་ལྟ་མ་ཆུ་ཚོད་8:30ལུ་དངོས་མཐོང་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ཁ་རྗེ་རྒྱུན་བཞུགས་ཀྱི་མོ་བཏབ་ལས་རིམ་ཐེངས་གཉིས་པའི་གི་དོན་ལུ་མི་110,098ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ཨིན་པས། རྒྱལ་ཁབ་ནང་གི་ཏེ་གནས་རིམ་དམའ་སུ་འབད་མི་གི་ཟ་ཁང་ཚུ་གིས་ཏེ་གཞུང་ལུ་ཁོང་ཆ་ཁྱབ་སྦེ་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་ཏེ་བཟོ་དགོ་པའི་ཞུ་བ་ཕུལ་ཡོདཔ་ལས་ཏེ་ད་རིས་གཞུང་ལས་ལན་གསལ་ལུ་སྒུག་སྟེ་ཡོདཔ་ཨིན་པས། ཏེ་མདང་ཞག་སྤྱི་ཟླ་བདུན་པའི་གི་ནང་ལུ་ཏེ་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་རྒྱལ་ཁབ་ནང་གི་ཏེ་ཟ་ཁང་གནས་རིམ་ཐི་རི་སི་ཊར་ཡན་ཆད་འབད་མི་ཚུ་རྐྱངམ་གཅིག་ཏེ་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་ཨིན་མས། ཏེ་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་བཤད་མི་ནང་ཏེ་ཁོང་མང་ཤོས་ཅིག་ར་གནས་སྟངས་ཐབས་ཆག་སི་སི་སྦེ་ཡོད་ཟེར་ཨིནམ་ད་ཏེ་ལ་ལུ་ཅིག་ཟ་ཁང་ཡང་ཏེ་སྒོ་བསྡམས་ཏེ་སྦེ་ཡོད་ཟེར་བཤད་ཅི། ཁ་ཙ་ཟ་ཁང་གི་ཇོ་བདག་ཚུ་གིས་འོས་འབབ་ལྡན་པའི་ཐབས་ཤེས་ཚུ་བཏོན་ཏེ་གསུང་གྲོས་འབད་ནི་གི་དོན་ལས་རྒྱལ་ས་ལུ་འཛོམས་ཡོདཔ་ཨིན། ཞལ་འཛོམས་ཀྱི་སྐབས་འཐུས་མི་ཅིག་གིས་ཟ་ཁང་དེ་ཚུ་གི་ནང་ནའི་བཟོ་བཀོད་དེ་ཐི་རི་སི་ཊར་འབད་མི་ཟ་ཁང་གི་གནས་རིམ་ནང་བཟོ་བ་ཅིན་ཟེར་བཤད་ཅི། ད་རུང་ཐབས་ཤེས་གཞན་མི་དེ་ཐི་རི་སི་ཊར་གྱི་ཁྱད་ཚད་དེ་ཨ་ཙི་འཇམ་སུ་བཟོ་ཞིནམ་ལས་ཐབས་ཤེས་བརྟན་ཏོག་ཏོ་ཅིག་འཚོལ་ནི་གི་དོན་ལས་གྲོས་སྟོན་པ་ཅིག་ལེན་ནི་སྦེ་ཨིན་མས། ཐིམ་ཕུག་ལུ་ཟ་ཁང་བཙུགས་མི་ཅིག་གིས་སླབ་མི་ནང་ཁོང་གི་ཟ་ཁང་ནང་ནང་འཁོད་ཀྱི་ལྟ་སྐོར་འབད་མི་ཚུ་རྐྱངམ་ཅིག་བཞག་ཆོགཔ་ལས་མོ་གི་ཟ་ཁང་ནང་ཟླཝ་རེ་ནང་ཚོང་མགྲོན་པ་གཅིག་དང་གཉིས་དེ་ཅིག་ལས་བརྒལ་མི་འོང་པས་ཟེར་བཤད་ཅི། ནོན་སི་ཊར་ཧོ་ཊེལསི་འདི་ཚུ་ལུ་གནམ་མེད་ས་མེད་མགུ་འཕོ་ཡི་ལགས། ག་ཅི་ཟེར་བ་ཅིན་ད་ལྟོ་འདི་གེམ་གྱི་སི་ཛན་ཨིན་མས་ལགས། པིག་སི་ཛན་ཨིན། ད་ཨ་ནི་ནང་གེམ་ཅིག་ཡང་བཞག་མ་ཆོག་པས། ཨ་ནི་གི་དཀའ་ངལ་འདི་དཀའ་ངལ་ཐོན་ཡི་ལགས། ཏེ་སི་ཊཱཕ་ཡང་བཞག་མི་ཚུགས་པས། ང་བཅས་ཀྱིས་ཏེ་རེནཊ་ཡང་ཊའིམ་ནང་སྤྲོད་མི་ཚུགས་པས་ལགས། ང་བཅས་དེ་ལས་ལོན་འདི་ཚུ་ཡང་ཊའིམ་ནང་སྤྲོད་མི་ཚུགས་པས། ད་ཚ་གྱང་ཡོད་ལགས། ཏེ་ གནས་རིམ་དམའ་སུ་འབད་མི་ཟ་ཁང་བཙུགས་མི་གཞན་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤདཔ་ཨིན་མས། So my family has been in tourism business for last 28 years, and ང་གི་བཟའ་ཚང་གིས་ཧེ་མའི་ལོ་28ཀྱི་རིང་ལྟ་བཤལ་གྱི་ཚོང་ལཱ་འབད་དེ་སྡོད་ཡི། ང་གི་ཨ་པ་གི་ཚོང་ལཱ་འདི་ང་ལུ་སྤྲོད་དེ་ཡོདཔ་ལས་ད་རེས་ལྟ་བཤལ་གྱི་སྲིད་བྱུས་གསརཔ་འདི་གིས་ཚོང་ལཱ་གུ་ཐོ་སྦོམ་སྦེ་ར་ཕོག་ཅི། Gravely affected me, you know, gravely affected me as a, you know, my family. ནོན་སི་ཊར་གྱི་ཟ་ཁང་ལག་ལེན་འཐབ་མི་འདི་ཚུ་ག་ར་ཁྱིམ་འདི་ནང་རོགས་ཁྱིམ་མི་གཞན་དང་ལས་ཏེ་ཀི་རེ་ནང་ལེན་ལས་འབདཝ་ད་ཨ་ནི་ཚུ་གིས་ཏེ་ཁྱིམ་མི་ཁང་གླ་བཏབ་ནི་གནམ་མེད་ས་མེད་དཀའ་ངལ་ཐོན་སྦེ་ཏེ་རེ་ནངས་པ་ཏེ་ལ་ལུ་ཅིག་ཏེ་ཁྱིམ་མི་ཁང་གླ་བཏབ་མ་ཚུགས་པར་ཡོད། ཏེ་ང་ར་བཟུམ་ཅིག་འབད་བ་ཅིན་ཁྱིམ་མི་ཁང་གླ་བཏབ་ནི་ལོན་ཞུ་སྟེ་གིས་སྦེ་ཏེ་ཁྱིམ་མི་ཁང་གླ་བཏབ་དོ་ཟེར་ཞུ་དོ་ལགས། ཨ་ནི་འབདཝ་ད་ག་དེམ་ཅིག་ཚུན་ཚོད་ལོན་ཞུ་སྟེ་ཁྱིམ་མི་ཁང་གླ་བཏབ་སྡོད་ནི་ཨིན་ན་ཏེ་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ཟ་ཁང་བཙུགས་མི་ཚུ་གིས་འབད་བ་ཅིན་ཁོང་ཆ་ཁྱབ་འབད་ས་རྒྱལ་སྤྱིའི་ལྟ་བཤལཔ་ཚུ་བཞག་མ་ཆོག་རུང་ལུང་ཕྱོགས་ཀྱི་ལྟ་སྐོར་འབད་མི་ཚུ་བཞག་ཆོགཔ་སྦེ་བཟོ་གནང་དོ་འོང་ཟེར་རེ་བ་བསྐྱེདཔ་ཨིན་མས། ཏེ་འབྲུག་ཟ་ཁང་ཚོགས་པ་དང་འཁྲིལཝ་ད་གནས་རིམ་དམའ་སུ་འབད་མི་ཟ་ཁང་ཕུད་རྡོག་ཅིག་ཡང་གནས་རིམ་ཐི་རི་སི་ཊར་ལུ་རྒྱ་སྐྱེད་འབད་མ་ཚུགས་ཟེར་ཨིན་མས། So with the SDF, ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་དེ་གིས་དང་པ་ལྟ་བཤལཔ་འོང་མི་གི་གྱངས་ཁ་མར་ཕབ་འགྱོ་ཡོདཔ་ལས་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལྟ་བཤལཔ་སྡོད་མི་མར་ཕབ་སོང་ཡི། And also in terms of the rates ལགས། འབྲུག་ཟ་ཁང་ཚོགས་པ་གིས་བཀོད་མི་ནང་ཁོང་གིས་གནས་རིམ་དམའ་སུ་འབད་མི་ཟ་ཁང་ཚུ་ནང་ལུང་ཕྱོགས་ཀྱི་ལྟ་སྐོར་འབད་མི་ཚུ་བཞག་ཆོགཔ་སྦེ་བཟོ་གནང་ཟེར་གཞུང་ལུ་ཞུ་བ་ཕུལ་ཏེ་ཟླཝ་བཞི་དེ་ཅིག་ཡར་སོང་རུང་ད་ལྟོ་ཡང་ལན་གསལ་ཅིག་མ་ཐོབ་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ལྟ་བཤལ་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དཔའ་བཅམ་ཡོད་རུང་འཐབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་སྦོ་རོང་མོ་གཡུས་ཚན་ནང་ལུ་ཏེ་ཁྱིམ་གུང་པ་50་ལྷགཔ་ཅིག་གིས་ལོ་10་དེ་ཅིག་གི་ཧེ་མ་རྒྱལ་ཡོངས་གཞིས་གསར་ལས་འགུལ་གྱི་ཏེ་འོག་ལུ་གཞིས་གསར་ནང་ལུ་འགྱོ་བའི་ཤུལ་ལུ་ཁྱིམ་གསརཔ་ཚུ་ཐོབ་ནུག། ཏེ་ད་རེས་ཁོང་བཟའ་ཚང་ཚུ་གིས་མ་འོངས་པའི་གི་དོན་ལུ་ལཱ་ཚུ་རྩ་འགེངས་འབད་མི་དང་བསྟུན་ཁྱིམ་གསརཔ་ཚུ་གི་ནང་ལུ་དགའ་ཏོག་ཏོ་སྦེ་ཏེ་མི་ཚེ་སྐྱོང་ཚུགས་དོ་ཡོདཔ་ཨིན་པས། ཏེ་རྒྱལ་ཡོངས་གཞིས་གསར་གྱི་ལས་འགུལ་དེ་མི་དབང་མངའ་བདག་རིན་པོ་ཆེ་གི་མི་སེར་ལས་འགུལ་གྱི་ཆ་ཤས་ཅིག་ཨིན་མས། རྒྱལ་ཡོངས་གཞིས་གསར་གྱི་ལས་འགུལ་བརྒྱུད་དེ་སྦོ་རོང་མོ་གཡུས་ཚན་ནང་ཁྱིམ་གུང་པ་51་གིས་གཞིས་གསར་ནང་འོང་པའི་ཤུལ་མ་ཁོང་རའི་མི་སྡེ་དཔལ་འབྱོར་དང་འཚོ་བའི་གནས་སྟངས་ཚུ་ཡར་དྲག་འགྱོ་སྟེ་འདུག། ཧེ་མ་ཁོང་བཟའ་ཚང་ཚུ་ལུ་ཁྱིམ་ལེགས་ཤོམ་ཅིག་མེད་མི་དང་བསྟུན་ས་གོ་གཅིག་ནང་ལས་གཞན་མི་ས་གོ་གཅིག་ནང་སྤོ་ཡི་ར་སྡོད་ཡོདཔ་ཨིན་པས། ང་བཅས་ཀྱི་ཕམ་ཚུ་རྒྱལ་ཡོངས་ལས་མི་སྦེ་ལཱ་འབད་མི་ཅིག་འབདཝ་ལས་ང་བཅས་ཡང་ཁོང་དང་གཅིག་ཁར་རྒྱལ་ཡོངས་ལས་མི་སྦེ་ལཱ་འབད་དེ་སྡོད་ཅི། དེ་གི་འགྱུར་བ་དང་བསྟུན་ས་གཞི་ཉོ་ནི་གི་མནོ་བསམ་བཏང་ཡོད་རུང་ཏི་རུ་མེདཔ་ལས་མནོ་དོ་བཟུམ་ཅིག་འགྱོ་མ་བཏུབ། ང་བཅས་ཆ་ཁྱབ་རོགས་ཀྱི་འོག་ལས་ལཱ་འབད་དེ་སྡོད་ཅི། སྡོད་ཁྱིམ་ཅིག་མེད་པའི་སྒང་ལས་ཨ་ལུ་ཚུ་གི་དོན་ལུ་གནམ་མེད་ས་མེད་ཚ་གྱང་ལང་ཡི། When I was young, I wasn't well aware of my history. ང་ར་ཆུང་ཀུ་སྦེ་སྡོད་པའི་སྐབས་ཚ་གྱང་ག་ནི་ཡང་མ་སྡོད་པས། ཨིན་རུང་ཤུལ་ལས་མནོ་བསམ་བཏང་པའི་སྒང་ལས་གནམ་མེད་ས་མེད་ཚ་གྱང་ལང་ཡི། ཏེ་མི་དབང་མངའ་བདག་རིན་པོ་ཆེའི་གཞིས་གསར་ལས་རིམ་གྱིས་ང་ལུ་ཁེ་ཕན་སྦོམ་བྱུང་ཡི། ད་རེས་ང་ལུ་སྡོད་ཁྱིམ་དང་ས་གཞི་ཚུ་ཡོད། Now I have house to stay and I have land to work. ས་གནས་ཀྱི་མི་ཚུ་གི་འོང་འབབ་བཟོ་ཐབས་ལུ་དམིགས་ཏེ་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་མོ་བཏབ་འབད་དོ་ཡོདཔ་ད་ཐོན་སྐྱེད་ཚུ་ཡང་ཀི་ལོ་མི་ཊར་13་དེ་ཅིག་གི་ས་ཁར་ཡོད་མི་ངང་ལམ་ལུ་བཙོང་ནི་གི་འཆར་གཞི་འདུག། I have ང་གིས་ས་གཞི་ཚུ་ལེགས་ཤོམ་སྦེ་བཟའ་སྤྱོད་འབད་དེ་མ་འོངས་པའི་དོན་ལུ་གོ་སྐབས་ལེགས་ཤོམ་བཟོ་ནི་སྦེ་ཐག་བཅད་དེ་ཡོད། My better future. དེ་དང་གཅིག་ཁར་ནོར་བུ་སྒང་རྒེད་འོག་བདག་སྐྱོང་དང་འཁྲིལཝ་ད་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ནི་གི་དོན་ལུ་ཁོང་གི་ཁ་ཐུག་ལས་རྒྱབ་སྐྱོར་ཚུ་འབད་འོང་ཟེར་བཤད་ཅི། ད་ལྟོ་ཚུན་ཚོད་ཡིག་ཚང་དེ་གིས་ཞིང་ལཱ་འབད་མི་ཚུ་ལུ་སྒོ་ནོར་གསོ་སྐྱོང་འབད་ནི་དང་གཞན་མི་སོ་ནམ་གྱི་ལཱ་ཚུ་འབད་ནི་ནང་རྒྱབ་སྐྱོར་འབད་དེ་ར་ཡོདཔ་ཨིན་པས། སྦོ་རོང་མོ་གཡུས་ཚན་ནང་གསོ་བའི་གཞི་རྟེན་ལྟེ་བ་དང་མི་སྡེ་ལྷ་ཁང་ཚུ་བརྩིས་ཏེ་ཡིབ་ཅིག་མི་མང་གི་མཐུན་རྐྱེན་ཆ་མཉམ་ར་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། དར་དཀར་ན་གེ་སར་གླིང་རྒེད་འོག་ནང་ལས་ཨམ་སྲུ་སྡེ་ཚན་གཅིག་གིས་ཏེ་ཚོང་ལཱ་ལེགས་ཤོམ་འགྱོ་བའི་རེ་བ་བསྐྱེད་དེ་ན་ཧིང་ལས་ཏེ་ཚོང་འབྲེལ་གྱི་དོན་ལུ་ཨོ་ལ་ཚལ་གྱི་ལཱ་འབད་ནི་འགོ་བཙུགས་ནུག། ཨིན་རུང་ཏེ་ད་རེས་ཨོ་ལ་ཚལ་དགོ་འདོད་བསྐྱེད་མི་ག་མེདཔ་ལས་ཏེ་སྡེ་ཚན་འདི་ལཱ་ཁག་བཏང་སྟེ་ཡོདཔ་ཨིན་པས། དར་དཀར་ནང་ལུ་ཨོ་ལ་ཚལ་གྱི་རིགས་མ་འདྲཝ་ཚུ་ཡོདཔ་སྦེ་བརྩི་དོ་ཡོདཔ་ད་ཨོ་ལ་ཚལ་གྱི་ལྡུམ་ར་འདི་ནང་ཨོ་ལ་ཚལ་500་ལྷགཔ་ཅིག་ཡོདཔ་ད་དེ་ཚུ་ཡང་བཟའ་བཏུབ་དང་མ་བཏུབ་པའི་ཨོ་ལ་ཚལ་གྱི་རིགས་བཞི་ཨིན་མས། ཏེ་སྡེ་ཚན་གྱི་འཐུས་མི་ཚུ་གིས་སླབ་མི་ནང་ཨོ་ལ་ཚལ་ཆག་པ་གཅིག་ལུ་དངུལ་ཀྲམ་100་དང་ཨོ་ལ་ཚལ་གྱི་ལྕངམ་ཚུ་ལུ་དངུལ་ཀྲམ་150་ལས་བརྒལ་མ་སླབ་རུང་མི་ཚུ་གིས་ཉོ་མི་བཏུབ་པས་ཟེར་བཤད་ཅི། གེ་སར་གླིང་ཨམ་སྲུའི་ཨོ་ལ་ཚལ་གྱི་ལྡུམ་ར་འདི་གེ་སར་གླིང་སློབ་གྲྭ་ལྟེ་བ་ལས་མི་ཊར་དག་པ་ཅིག་གི་ས་ཁར་དར་དཀར་དཔལ་ལ་དང་དལ་བ་རི་གི་གཞུང་ལམ་བདའ་སྟེ་ཡོདཔ་ཨིན་མས། མེ་ཏོག་འདི་ཚུ་འདི་ད་ཤར་ཏེ་ཨ་ནེམ་ཅིག་བཙོང་ནི་བཙོང་ཡང་མ་ཚུགས། དེ་འབདཝ་ད་མེ་ཏོག་ཨ་ཙི་རེ་ཤར་མི་ཉོ་མི་ཨ་ནེམ་ཅིག་མི་འོང་མས། དེ་ལས་ད་ལྕངམ་སོན་སྦེ་བཙོང་དོ་ལགས། ཨ་ནི་སོན་འདི་བཙོང་སྦེ་ཧ་ལམ་ཏི་རུ་ཧ་ལམ་ཟེར་རུང་སྟོང་ཕྲག་གཉིས་གསུམ་དེ་ཅིག་གི་རྩིས་སོན་ཨ་ནེམ་ཅིག་འབད་མི་ཅིག་བཙོང་ཚུགསཔ་ཅིག་ཟེར་དོ། ཨིན་རུང་སྡེ་ཚན་འདི་གིས་ཨོ་ལ་ཚལ་གྱི་ལཱ་འབད་ནི་ལས་དཔའ་མ་ཞུམ་པར་ཡོདཔ་ད་དེ་ཡང་སྡེ་ཚན་འདི་གིས་ཨོ་ལ་ཚལ་ཚུ་རྫོང་ཁག་གཞན་ཁ་ལས་ཕར་ཡང་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ཐོན་ཤུགས་ཡར་སེང་འབད་ནིའི་འཆར་གཞི་འདུག། ད་ད་ལྟོ་འབད་བ་ཅིན་ང་བཅས་ཀྱི་ས་འདི་ད་རོགས་ སྒེར་གྱི་ས་འབད་ནི་འདི་གིས་ད་རྒྱ་སྐྱེད་བཏང་གེ་ཟེར་རུང་ཨ་ཙི་ཅིག་སྟབས་མ་བདེཝ་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱིས་མ་འོངས་པ་ནང་འདི་ད་ལྟོ་ཡི་གུ་ཅིག་ད་རྒེད་འོག་ནང་ལས་སྦེ་ཡི་གུ་ཅིག་བཙུགས་ཏེ་དེ་ལས་གཞུང་ས་ཅིག་ཐོབ་པ་ཅིན་ད་ཨ་ཙི་ཅིག་ཚོང་འབྲེལ་འཐབ་དགོ་ནི་འཐབ་ནི་དོན་ལས་འདི་ཨ་ཙི་ས་རྒྱ་སྐྱེད་སྦོམ་བཟོ་དེ་ལས་མངམ་སྦེ་བཟོ་དགོ་པས། ཨོར་ཀིཌ་སྐོར་ལས་ཨེམ་ཅིག་ད་ལྟོ་མི་ཤེས་པས་ལགས། འགོ་དང་པ་འབད་ནི་འདི་གིས་ད་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་ཊེ་ནིང་རེ་ཐོབ་ཨ་ནི་འབད་བ་ཅིན་འདི་ང་བཅས་ལུ་ཨ་ནི་ལེགས་ཤོམ་འགྱོ་ནི་མས་ལགས། ད་ང་བཅས་ཀྱིས་ཨ་ནི་ཁྱིམ་འདི་ལེགས་ཤོམ་སྦེ་རྐྱབ་ཚུགས་པ་ཅིན་ཨ་ནི་ག་རི་ལམ་གྱི་སྦོ་ལོགས་ཁར་ཨ་ནི་ལྟ་བཤལ་པ་བྱོནམ་ད་ལུ་ཨ་ནི་ཁོང་གིས་མཐོང་ཚུགས་པ་ཅིན་ཨ་ནི་ལེགས་ཤོམ་འགྱོ་ནི་མས་ལགས། འགོ་ཐོག་ལུ་སྡེ་ཚན་དེ་ནང་ལུ་འཐུས་མི་དགུ་ཡོདཔ་ཨིན་རུང་གཉིས་ཁ་ཙ་ཁ་ཉིནམ་ཐོན་ཡར་སོཔ་ཨིན་མས། ཏེ་སྡེ་ཚན་དེ་གི་ལྡུམ་ར་དེ་ཡང་དར་དཀར་ན་རྫོང་ཁག་གི་དཔལ་འབྱོར་གོང་འཕེལ་ཡིག་ཚང་ལས་མ་དངུལ་རྒྱབ་སྐྱོར་དངུལ་ཀྲམ་འབུམ་གསུམ་ཞུ་སྟེ་འགོ་བཙུགས་ནུག། འུ་ལག་ཚལ་དེ་ཚུ་མཛེས་ཏོག་ཏོ་སྦེ་བཞག་ནི་དང་སྨན་སྦེ་བཟའ་ནི་དེ་ལས་ཚོདམ་སྦེ་ཡང་བཙོ་བཟའ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ང་བཅས་ཀྱིས་མི་སོ་སོ་གི་སྐོར་ལས་ཏེ་ལོ་རྒྱུས་ཚུ་ཀི་དེབ་ལྷག་སྟེ་ལས་བརྒལ་ཧ་མི་གོ་དོ་ཡོད་རུང་ཏེ་ད་ལས་ཕར་ལོ་རྒྱུས་འདི་ཚུ་མི་ངོ་སྦེ་ཕྱེ་སྟེ་སྦེ་ཤེས་ཚུགས་ནི་ཨིན་པས། ཏེ་ཧིའུ་མེན་ལའི་བྲེ་རི་ཟེར་ཀི་དེབ་ལྷག་མི་ཚུ་གིས་ཏེ་ཀི་དེབ་ཀྱི་ཚབ་མི་ངོ་སྦེ་ཕྱེ་སྟེ་འབྲེལ་བ་འཐབ་དོ་ཡོདཔ་ད་ཏེ་ཐིམ་ཕུག་ལུ་ཧིའུ་མེན་ལའི་བྲེ་རི་གི་ལས་རིམ་དང་པ་འདི་ཁ་ཙ་འགོ་འདྲེན་འཐབ་ཅི། ཧིའུ་མེན་ལའི་བྲེ་རི་ཟེར་མི་འདི་གིས་མི་ཚུ་ངོ་རྐྱང་དང་ཡང་ན་སྡེ་ཚན་ཆུང་ཀུ་སྦེ་ཕྱེ་སྟེ་ཁོང་རའི་ལོ་རྒྱུས་ཚུ་ཤེས་སའི་ས་གོ་བཟོཝ་ཨིན་མས། ཏེ་འདི་ནང་ལུ་ཁས་བླངས་པ་རེ་རེ་གིས་གནད་དོན་ཁག་མ་འདྲཝ་དཔེར་ན་གསོ་བ་དང་རྩོམ་རིག་ལ་སོགས་པའི་སྐོར་ལས་བཤད་དོ་ཡོདཔ་ཨིན་མས། ཁ་ཙ་གི་ལས་རིམ་ནང་མི་ཁལ་ལྷགཔ་ཅིག་གིས་གྲལ་ཁར་གཏོགས་ཅི། So the idea behind the main event was དེ་སྦེ་ལས་རིམ་འགོ་འདྲེན་འཐབ་མི་འདི་ཡང་གཙོ་བོ་ར་མི་ཚུ་གི་བར་ན་ཁ་སླབ་སྟེ་ཁོང་རའི་ལོ་རྒྱུས་ཚུ་ཤེས་སའི་ས་གོ་ཅིག་བྱིན་ཐབས་ལུ་ཨིན། ང་བཅས་ཀྱིས་མི་གཅིག་ངོ་ཤེས་ཉིནམ་ཨ་རྟག་ར་ཕྱད་དེ་འབད་རུང་ཁོང་དང་གཅིག་ཁར་སྡོད་དེ་ཁ་སླབ་ད་ལུ་ཨ་རྟག་མ་གོ་བའི་ལོ་རྒྱུས་མ་འདྲཝ་ལེ་ཤ་ཅིག་ར་གོ་ནི་ཡོད། That we usually don't address about our lives. ལས་རིམ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཟླཝ་རེ་ནང་ཚར་གཉིས་གཉིས་འགོ་འདྲེན་འཐབ་ནིའི་ལས་རིམ་ཡོདཔ་མ་ཚད་སྡེ་ཚན་ཡང་ཐེབས་བཙུགས་ནི་གི་འཆར་གཞི་འདུག། ཧིའུ་མེན་ལའི་བྲེ་རི་ཟེར་མི་འདི་ལོ་21གི་ཧེ་མ་ཌེ་ནིཤ་གི་འགྲོ་བ་མིའི་དབང་ཆ་ལུ་བརྩོན་ཤུགས་བསྐྱེད་མི་བརྡ་བརྒྱུདཔ་ཅིག་གིས་འགོ་བཙུགས་ཡོདཔ་ཨིན་མས། ད་རེས་ཧིའུ་མེན་ལའི་བྲེ་རི་གི་ལས་རིམ་ཚུ་རྒྱལ་ཁབ་80ལྷགཔ་ཅིག་ནང་འགོ་འདྲེན་འཐབ་དོ་ཡོདཔ་ཨིན་མས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་ལུ་བདུན་ཕྲག་གཅིག་གི་རིང་སྨོན་ལམ་ཆེན་མོ་དབུ་བཞུགས་མཛད་གནང་མི་འདི་ད་རིས་གྲོལ་གནང་ནུག། རྒྱལ་ཁབ་ནང་གི་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་ཏེ་གཞུང་ལུ་ཁོང་ཆ་ཁྱབ་སྦེ་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་བཟོ་དགོ་པའི་ཞུ་བ་ཕུལ་ཡོདཔ་ལས་ཏེ་ད་རིས་གཞུང་ལས་ལན་གསལ་ལུ་སྒུག་སྟེ་ཡོདཔ་ཨིན་པས། ང་བཅས་ཀྱིས་མི་སོ་སོ་གི་སྐོར་ལས་ཏེ་ལོ་རྒྱུས་ཚུ་ཀི་དེབ་ཚུ་ལྷག་སྟེ་ལས་བརྒལ་ཧ་མི་གོ་དོ་ཡོད་རུང་ད་ལས་ཕར་ཏེ་ལོ་རྒྱུས་འདི་ཚུ་མི་ངོ་སྦེ་ཕྱེ་སྟེ་ཧ་གོ་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་19ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་སྲུང་གསོལ་ནི་དང་དར་འཕྱར་ནི་ཏེ་གཤིན་པོའི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཉི་མ་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་10པའི་ཚེས་20ཏེ་གཟའ་ལྷགཔ་ལུ་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ས་ཐག་རིང་སར་ལམ་འགྲུལ་འབད་ནི་དང་ཏེ་ས་གཞི་ཕྱི་ཁར་བཙོང་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དང་ཉི་མ་ཆུ་ཚོད་12དང་ཏེ་སྐར་མ་49ལས་འབད་བ་ཅིན་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་ཕར་མི་མང་གསལ་བསྒྲགས་ཁག་དང་པོ་ཅིག་ཕུལ་འོང་། ཏེ་དེ་ལས་ཆུ་ཚོད་7དང་ཏེ་སྐར་མ་30ལས་འབད་བ་ཅིན་ཏེ་ཁ་རྗེ་རྒྱུན་ཤོག་གི་མོ་བཏབ་ལས་རིམ་ཐེངས་གཉིས་པའི་གི་ཏེ་གྲུབ་འབྲས་གསལ་བསྒྲགས་འདི་ཏེ་དངོས་མཐོང་སྦེ་རྒྱང་བསྒྲགས་ཞུ་འོང་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། ངེའི་མིང་འདི་ཨོ་རྒྱན་པཱན་ཌེ་ཟེར་ཞུཝ་ཨིན་ལགས། དུས་ཅི་གི་རྒྱལ་ཡོངས་དུས་ཆེན་འདི་གཞན་ཨ་རྟག་དང་མ་འདྲཝ་ཅིག་སྦེ་ར་དུས་ཅི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་མཇལ་གནང་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་ཡང་ཁག་གཉིས་སྦེ་དབྱེ་བ་བཅད་དེ་གི་ཡོད་པས་ལགས། ད་དབྱེ་བ་དང་པ་ནང་ལུ་ང་བཅས་ར་མངའ་བདག་རིན་པོ་ཆེ་གི་གསུང་བཤད་ཡོད་པས། དེ་གི་ཤུལ་ད་འདི་ར་བཀྲ་ཤིས་ལེགས་སྤེལ་གྱི་ལས་རིམ་ཡོད་པས་ལགས། ད་ནཱ་བུ་གིས་བཀྲ་ཤིས་ལེགས་སྤེལ་འདི་འབད་ཚརཝ་ཅིག་ཁྱིམ་ནང་འགྱོ་ནི་གི་རྩ་དང་སྤུ་ལས་ར་མེན་མས་ལགས། ད་ཁག་གཉིས་པ་འདི་འོང་དོ་ལགས། ལས་རིམ་ཁག་གཉིས་པ་ནང་ལུ་ག་ཡོདཔ་སྨོ་ཟེར་བ་ཅིན་ང་བཅས་ར་ཞབས་ཁྲ་འཐེན་གནང་མི་རོགས་གོངམ་སི་ནི་ཡར་ཨར་ཊིསཊ་འཇིགས་མེད་འབྲུག་པ་དང་མེ་ཌམ་ནམ་མཁའ་ལྷ་མོ་ཚུ་ཡང་བཅའ་མར་གཏོགས་ཏེ་ཡོད་པས། དེ་གིས་ཡང་མ་དོ་བར་ང་བཅས་ར་ན་གཞོན་ཨར་ཊིསཊ་ཚུ་ཡང་ལེ་ཤ་ཅིག་ར་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་ར་ཧེ་མ་ལས་ཞབས་ཁྲ་འཐེན་འཐེན་ས་ར་ཨིན། དེ་འབདཝ་ད་ད་རིས་རྒྱལ་ཡོངས་དུས་ཆེན་ནང་ལུ་ལྕང་གླིང་མི་ཐང་ནང་ལུ་བཅའ་མར་གཏོགས་ནི་གི་འདི་གོ་སྐབས་དང་པ་ཨིནམ་ལས་ང་ར་ཡང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་དོ་ལགས། དེ་གི་སྐབས་ལུ་ག་ར་གིས་ས་ལངས་ཏེ་ར་བྱོན་གནང་འོང་བཅའ་མར་གཏོགས་གནང་འོང་མནོ་བའི་གི་བསམ་པ་དང་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། དུས་ཅི་གི་རྒྱལ་ཡོངས་དུས་ཆེན་གྱི་ལས་རིམ་ནང་ལུ་ལས་རིམ་རྣམ་པ་སྣ་ཚོགས་སྦེ་སྒྲིག་སྟེ་ཡོདཔ་ལས་ང་བཅས་ཀྱིས་དུས་ཚོད་ཨ་ཙི་ཅིག་མངམ་སྦེ་འགོར་ནི་འོང་ལགས། དེ་གི་དོན་ལུ་ང་བཅས་ར་ཕར་ལྟདམོ་གཟིགས་པར་བྱོན་གནང་མི་སྐུ་མགྲོན་ཡོངས་ཀྱིས་ཏེ་ཨ་ཙི་ཅིག་བཅའ་སྒྲིག་རྐྱབ་སྟེ་གི་ར་བྱོན་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ལུ་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བསམ་རྩེ་རྫོང་ཁག་རྟ་སྡིང་རྒེད་འོག་གཡུས་འདམ་བཟང་ལས་ངོམ་སནྟ་མ་ཡ་བིཤ་ཝ་འདི་སྤྱི་ཟླ་12པའི་གི་སྤྱི་ཚེས་4ནུབ་མོ་ཆུ་ཚོད་8:30དེ་ཅིག་ཁ་ལས་ཕུན་ཚོགས་གླིང་དབང་འདུས་སྣུམ་འཁོར་བཅོ་ཁང་གི་ས་གོ་ལས་ག་སོང་ཡང་མེདཔ་བྱང་ཡོདཔ་ལས་ཏེ་ག་གིས་ར་མཐོང་རུང་77386359གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322་60000དང་ཡང་ན་www.bbs.btགི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་དང་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་60000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760་1135དང་776་1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་23227000དང་32260000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་Non-Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོད་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་དེ་ཡང་དད་ཅན་གྱི་འབྲུག་མི་ཚུ་བོད་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་དེ་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་919279418787གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མི་དབང་རིམ་བྱོན་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་གོང་དུ་འཕེལ་བར་ཤོག། འབྲུག་མི་ཨིན་པའི་དཔའ་ཉམས་སེམས་ལུ་བསྐྱེད་དེ་ད་རིས་ཉིནམ་ལུ་རྒྱལ་དར་ནམ་མཁར་ཕྱར་གེ། རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་འདི་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྒེར་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཚུ་ནང་ལུ་ཞུ་ཡིག་བཙུགས་མི་ཚུ་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། དེ་འབདཝ་ལས་ཕྱིར་སེལ་གྲུབ་མིའི་མིང་ཐོ་དང་ངོ་རྟགས་ཨང་ཆོས་རྒྱུགས་ཀྱི་ས་གོ་དང་དུས་ཚོད་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་བཀོད་དེ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་232གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཡོད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་འཛིན་སྐྱོང་པ་གཅིག་སྲུང་རྒྱབ་གཅིག་མེ་ཀ་ནི་ཀལ་བཟོ་རིགཔ་གཅིག་ཕི་ཊར་ཡང་ན་ཨོ་པ་རེ་ཊར་གཉིས་དེ་ལས་ཨི་ལེག་ཊི་ཤཱན་གཅིག་གི་ས་སྟོང་ཚུ་ཡོད་ཟེར་སྦེ་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡིག་ཆ་ངོ་མ་སྦེ་སྤྱི་ཟླ་12པའི་གི་སྤྱི་ཚེས་16ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་གོང་འཁོད་ཡིག་ཆ་ཚུ་ཚངམ་སྦེ་བཙུགས་དགོཔ་ད་ག་དེ་ཅིག་སྦེ་ཡིག་ཆ་མ་ཚང་པ་ཅིན་ས་སྟོང་འདི་ནང་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886ཡང་ན་www.smcl.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་THD ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་ཨའུཊ་ཌོར་ཕར་ནི་ཅར་ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6ལས་འགོ་བཙུགས་ཏེ་སྤྱི་ཚེས་19ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་17632618 དང་17164526གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། སྐུ་གཟུགས་བཟང་པོ། ངེའི་མིང་འདི་ཨོ་རྒྱན་པཱན་ཌེ་ཟེར་ཞུཝ་ཨིན་ལགས། དུས་ཅི་གི་རྒྱལ་ཡོངས་དུས་ཆེན་འདི་གཞན་ཨ་རྟག་དང་མ་འདྲཝ་ཅིག་སྦེ་ར་དུས་ཅི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་མཇལ་གནང་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་ཡང་ཁག་གཉིས་སྦེ་དབྱེ་བ་བཅད་དེ་གི་ཡོད་པས་ལགས། ད་དབྱེ་བ་དང་པ་ནང་ལུ་ང་བཅས་ར་མངའ་བདག་རིན་པོ་ཆེ་གི་གསུང་བཤད་ཡོད་པས། དེ་གི་ཤུལ་ད་འདི་ར་བཀྲ་ཤིས་ལེགས་པའི་གི་ལས་རིམ་ཡོད་པས་ལགས། ད་ནཱ་བུ་གིས་བཀྲ་ཤིས་ལེགས་པའི་འདི་འབད་ཚརཝ་ཅིག་ཕྱི་ནང་བྱོན་ནི་གི་རྩ་དང་སྤུ་ལས་ར་མེན་མས་ལགས། ད་ཁག་གཉིས་པ་འདི་འོང་དོ་ལགས། ལས་རིམ་ཁག་གཉིས་པ་ནང་ལུ་ག་ཡོདཔ་སྨོ་ཟེར་བ་ཅིན་ང་བཅས་ར་ཞབས་ཁྲ་འཐེན་གནང་མི་རོགས་གོངམ་སི་ནི་ཡར་ཨར་ཊིསཊ་འཇིགས་མེད་འབྲུག་པ་དང་མེ་ཌམ་ནམ་མཁའ་ལྷ་མོ་ཚུ་ཡང་བཅའ་མར་གཏོགས་ཏེ་ཡོད་པས། དེ་གིས་ཡང་མ་དོ་བར་ང་བཅས་ར་ན་གཞོན་ཨར་ཊིསཊ་ཚུ་ཡང་ལེ་ཤ་ཅིག་ར་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་ར་ཧེ་མ་ལས་ཞབས་ཁྲ་འཐེན་འཐེན་ས་ར་ཨིན། དེ་འབདཝ་ད་ད་རིས་རྒྱལ་ཡོངས་དུས་ཆེན་ནང་ལུ་ལྕང་གླིང་མི་ཐང་ནང་ལུ་བཅའ་མར་གཏོགས་ནི་གི་འདི་གོ་སྐབས་དང་པ་ཨིནམ་ལས་ང་ར་ཡང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་དོ་ལགས། དེ་གི་སྐབས་ལུ་ག་ར་གིས་ས་ལངས་ཏེ་ར་མཇལ་གནང་འོང་བཅའ་མར་གཏོགས་གནང་འོང་མནོ་བའི་གི་བསམ་པ་དང་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། དུས་ཅི་གི་རྒྱལ་ཡོངས་དུས་ཆེན་གྱི་ལས་རིམ་ནང་ལུ་ལས་རིམ་རྣམ་པ་སྣ་ཚོགས་སྦེ་སྒྲིག་སྟེ་ཡོདཔ་ལས་ང་བཅས་ཀྱིས་དུས་ཚོད་ཨ་ཙི་ཅིག་མངམ་སྦེ་འགོར་ནི་འོང་ལགས། དེ་གི་དོན་ལུ་ང་བཅས་ར་ཕར་ལྟདམོ་གཟིགས་པར་མཇལ་གནང་མི་སྐུ་མགྲོན་ཡོངས་ཀྱིས་ཏེ་ཨ་ཙི་ཅིག་བཅའ་སྒྲིག་རྐྱབ་སྟེ་གི་ར་མཇལ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ལུ་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ལགས། ད་དེ་དང་གཅིག་ཁར་ལུ་ཏེ་ད་ཅི་ལས་ཏེ་ང་བཅས་ཀྱིས་གསལ་བསྒྲགས་འབད་དེ་ཏེ་ཡོདཔ་བཟུམ་སྦེ་ར་ཏེ་ད་ཁ་རྗེ་རྒྱན་ཞུ་ཏེ་མོ་བཏབ་ཀྱི་ལས་རིམ་ཐེངས་གཉིས་པའི་གི་ཏེ་གྲུབ་འབྲས་ཀྱི་གསལ་བསྒྲགས་འདི་ཏེ་ད་ལྟོ་འབད་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁ་རྗེ་རྒྱན་ཞུ་མོ་བཏབ་ཀྱི་ལས་རིམ་ཐེངས་གཉིས་པའི་གི་དོན་ལུ་ཏེ་ཐོ་བཀོད་འབད་དེ་ཡོད་མི་ཆ་ཁྱབ་སྦེ་ཏེ་ག་ར་ཏེ་རང་གི་ད་ཨང་གྲངས་འདི་ཚུ་ཏེ་གཟིགས་ཏེ་གི་སྦེ་ད་ད་རིས་ཏེ་ད་ང་གིས་ཏེ་གསོལ་རས་ཅིག་མི་ཐོབ་ག་ཟེར་བའི་གི་མནོ་བསམ་བཏང་སྟེ་གི་སྦེ་ག་ར་ས་ལངས་ཏེ་གི་སྦེ་ར་ཏེ་བཞུགས་བཞུགསཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། མ་གཞི་གིས་ཏེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ང་བཅས་ར་ཏེ་མི་དབང་རིམ་བྱོན་ཚུ་གི་མངའ་འོག་ལུ་འབྲུག་པའི་མི་སེར་སྦེ་སྐྱེས་ཏེ་ཙམ་ཅིག་ར་ཏེ་ང་བཅས་ར་ག་ར་ཏེ་ཁ་རྗེ་ཅན་གྱི་མི་ངོམ་ཙང་ཙ་ར་ཨིན་ཟེར་ཞུ་ནི། ཨིན་དེ་ར་འབད་རུང་ད་རུང་དེ་ནང་ལས་ར་ང་བཅས་ཀྱི་ད་སྤྲོ་བ་ཆེ་བའི་གི་ཏེ་ལས་རིམ་ཚུ་གི་གྲས་ལས་ཏེ་དུས་ཅི་ང་བཅས་ར་ཏེ་རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལས་ཏེ་ཁ་རྗེ་གི་རྒྱན་ཤོག་གི་ལས་རིམ་སྦེ་ཏེ་སྤྲོ་བ་ཆེ་ཏོག་ཏོ་གསོལ་རས་ཡང་འབོར་ཆེ་ཏོག་ཏོ་སྦེ་ལེ་ཤ་ཅིག་ར་ཡོད་པའི་གི་གྲས་ལས་ཏེ་ད་རིས་ང་བཅས་ཀྱི་མོ་བཏབ་ཀྱི་ལས་རིམ་ཐེངས་གཉིས་པའི་གི་གྲུབ་འབྲས་གསལ་བསྒྲགས་འབད་ནི་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཁ་རྗེ་རྒྱན་ཤོག་གི་ཏེ་མོ་བཏབ་ལས་རིམ་ཐེངས་གཉིས་པའི་གི་དོན་ལུ་ཏེ་བསྡོམས་ཀྱིས་ཏེ་མི་ངོམ་101098་ལྷགཔ་ཅིག་གིས་ཏེ་ཐོ་བཀོད་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཧ་ལམ་ཅིག་ཏེ་འབུམ་གཉིས་ཀྱི་རྩིས་ར་ཨིན་པས། ཏེ་དེའི་ནང་དོན་ཉིད་ལས་ད་ད་རིས་ཏེ་ང་བཅས་ར་ཁ་རྗེ་ཅན་གྱི་ཏེ་མི་ངོམ་ལྔ་གསལ་བསྒྲགས་འབད་དེ་གི་སྦེ་ཏེ་མི་ངོམ་རེ་རེ་ལུ་ཏེ་གསོལ་རས་ཏེ་དངུལ་ཀྲམ་10000་རེ་ཡོད་ཟེར་ཞུ་ནི་ལགས། ཏེ་གསོལ་རས་འདི་ཚུ་ཡང་ཏེ་ང་བཅས་ཀྱི་དུས་ཅི་རྒྱལ་ཡོངས་དུས་ཆེན་གྱི་ཏེ་ཉིནམ་བརྩི་སྲུང་དང་འབྲེལ་ཏེ་གི་སྦེ་ཏེ་ཁ་རྗེ་ཅན་གྱི་མི་ངོམ་འདི་ཚུ་ལུ་ཏེ་གསོལ་རས་འདི་ཚུ་ཡང་ཏེ་དེ་ཁར་ལུ་གནང་འོང་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་དུས་ཚོད་གནམ་མེད་ས་མེད་ཅིག་མ་ལེན་པར་སྦེ་ཏེ་ག་ར་ས་ས་དེ་དེ་གི་སྦེ་ར་ཏེ་སྒུག་སྟེ་ར་བཞུགས་བཞུགསཔ་འོང་། ཏེ་ཨ་ནི་འབད་ནི་འདི་གིས་ཏེ་རིམ་པ་བཞིན་དུ་སྦེ་ར་ང་བཅས་ཀྱི་ཁ་རྗེ་ཅན་གྱི་ཏེ་མི་ངོམ་ལྔ་པོ་འདི་གསལ་བསྒྲགས་འབད་ནི་ཨིན། ཏེ་དེ་འབདཝ་ལས་ད་དང་པ་ར་ད་རིས་ཀྱི་ཏེ་ང་བཅས་ར་ཁ་རྗེ་ཅན་གྱི་མི་ངོམ་དང་པ་འདི་ག་ཨིན་ན་ཏེ་དེ་གི་ཏེ་གྲུབ་འབྲས་གསལ་བསྒྲགས་ཅིག་ང་བཅས་ཀྱིས་འབད་གེ་ཟེར་ཞུ་ནི་ལགས། ད་ག་ར་རང་སོ་སོ་གི་ཐོ་བཀོད་འབད་དེ་ཡོད་པའི་གི་ཏེ་ཨང་གྲངས་འདི་གཟིགས་ཏེ་གི་སྦེ་བཞུགས་གནང་ཟེར་ཞུ་ནི་ལགས། ད་གནམ་མེད་ས་མེད་སྤྲོ་བ་ཅན་གྱི་ཏེ་ལས་རིམ་ཅིག་ཨིན་ལགས། ལགས་ད་གྲུབ་འབྲས་འདི་གསལ་བསྒྲགས་འབད་ཚར་དོ་ལགས་ག་ར། ལགས་ལགས། ད་ད་རིས་ཏེ་ང་བཅས་ར་ ཁག་ཆེ་རྒན་ཤོས་ཀྱི་མོ་བཏབ་ལས་རིམ་ཏེ་ཐེངས་གཉིས་པའི་གི་ཏེ་གྲུབ་འབྲས་གསལ་བསྒྲགས་འབདཝ་དང་གཅིག་ཁར་ལུ་ད་རེས་ཀྱི་ཁག་ཆེ་ཅན་གྱི་ཏེ་མི་ངོམ་དང་པ་འདི་འབད་བ་ཅིན་ཏེ་ཨང་གྲངས་འདི་4VD9F99ལགས། ད་རུང་ལོག་ཚར་གཅིག་ཞུ་བ་ཅིན་4VD9F99ལགས། ད་ཨ་ནི་ཁག་ཆེ་ཅན་གྱི་མི་ངོམ་འདི་ག་ཨིན་ཏེ་ར་འབད་རུང་ཏེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་གི་སྐབས་ལུ་ཏེ་དངུལ་རྐྱང་གི་གསོལ་རས་10000ཡོད་ཟེར་ཞུ་ནི་ལགས། ད་ད་རུང་ཚར་གཅིག་ད་གྲུབ་འབྲས་འདི་ལགས་སོ་ལགས། ད་ད་རུང་འཕྲོ་མཐུད་དེ་གི་སྦེ་ང་བཅས་ཀྱིས་ད་ད་རེས་ཀྱི་ཁག་ཆེ་ཅན་གྱི་ཏེ་མི་ངོམ་ཆ་ཁྱབ་ཀྱི་ཏེ་གྲུབ་འབྲས་གསལ་བསྒྲགས་འདི་ཏེ་འཕྲོ་མཐུད་དེ་གི་སྦེ་ར་འབད་གེ་ཟེར་ཞུ་ནི། ད་ད་ཅི་ཏེ་ང་བཅས་མི་ངོམ་ཁག་ཆེ་ཅན་གྱི་མི་ངོམ་གཅིག་འདི་གསལ་བསྒྲགས་འབད་ཟེར། ད་རུང་ལྷག་འཕྲོ་བཞི་ཡོད་ལགས། ཏེ་ཡོདཔ་ཅིག་མི་200000དེ་ཅིག་གི་གྲལ་ཁ་ལས་ད་རུང་ང་བཅས་ཀྱིས་མི་ངོམ་བཞི་ཏེ་གདམ་འཐུ་འབད་ནི་ཨིན། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་རུང་འཕྲོ་མཐུད་དེ་གི་སྦེ་ར་ང་བཅས་ཀྱིས་གྲུབ་འབྲས་གསལ་བསྒྲགས་འབད་གེ་ལགས། ག་ར་རང་གི་ད་ཐོ་བཀོད་ཀྱི་ཨང་འདི་གཟིགས་ཏེ་བཞུགས་གནང་ལགས། ལགས་སོ་ལགས། ད་གྲུབ་འབྲས་འདི་གསལ་བསྒྲགས་འབད་དོ་ལགས། ལགས་སོ། ག་ར་ས་ལངས་ཏེ་ར་བཞུགས་བཞུགསཔ་འོང་ནི་རེ་བ་ཡོད་ལགས། ཁག་ཆེ་ཅན་གྱི་མི་ངོམ་ཙང་ཙང་ཨིན། ཁག་ཆེ་ཅན་གྱི་ནང་ལས་ཁག་ཆེ་ཆེ་ཤོས་ཀྱི་མི་ངོམ་འདི་ལགས། བསོད་ནམས་མེ་བཟུམ་སྦེ་ར་འབར་མི་གི་མི་ངོམ་གཅིག་འདི་ག་ཨིན་ན་ཟེར་བ་ཅིན་ལགས། ད་རེས་ཀྱི་ཏེ་ད་ཁག་ཆེ་ཅན་གྱི་མི་ངོམ་གཉིས་པ་གི་ཨང་འདི་འབད་བ་ཅིན་4X1E84L། ལོག་ཚར་གཅིག་ཞུ་གེ། 4X1E84L། ག་ར་གིས་ད་རང་གི་ཨང་གྲངས་འདི་གཟིགས་སྦེ་ཏེ་བཞུགས་བཞུགསཔ་འོང་ནི་གི་རེ་བ་ཡོད། ལོག་ཚར་གཅིག་ཞུ་བ་ཅིན་4X1E84L། ཨ་ནི་འདི་ཏེ་ད་རེས་ཉིནམ་གཅིག་གི་ཏེ་ད་ཁག་ཆེ་ཅན་གྱི་མི་ངོམ་གཉིས་པ་འདི་ཨིན་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་གི་སྦེ་ད་རུང་ར་ང་བཅས་ཀྱིས་ད་ཁག་ཆེ་ཅན་གྱི་མི་ངོམ་ལྔ་གི་གྲས་ལས་མི་ངོམ་གསུམ་ལྷག་འཕྲོ་ལུས་ཏེ་གི་སྦེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་རུང་ཡང་ཏེ་མི་ངོམ་གསུམ་འདི་ཏེ་ག་དང་ག་ཨིན་ན་ཚར་གཅིག་ང་བཅས་ཀྱིས་ད་རིམ་པ་བཞིན་དུ་སྦེ་ར་གསལ་བསྒྲགས་འབད་གེ་ཟེར་ཞུ་ནི་ལགས། ལགས། གྲུབ་འབྲས་འདི་འོང་དོ་ལགས། རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་འདི་ཁར་ལུ་ཏེ་མ་པ་ལས་ར་སེམས་དགའ་སྟེ་ཡོད་པའི་གི་ཁར་ལུ་གསོལ་རས་ཅིག་ཐོབ་པའི་སྒང་ལས་ཧེང་སྐལ་ར་ད་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ནི་གི་ཏེ་དུས་སྐལ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་རུང་སེམས་ཁར་ལུ་དགའ་བ་དང་སྤྲོ་བ་ཐེབས་བྱུང་ཚུགས་མི་གི་ཏེ་མི་ངོམ་འདི་འབད་བ་ཅིན་ཨང་འདི་5AF1WGC ལགས། ལོག་ཚར་གཅིག་ཞུ་བ་ཅིན་5AF1WGC ལགས། ཁག་ཆེ་ཅན་གྱི་མི་ངོམ་གསུམ་པ་འདི་ཨིན། ད་5AF1WGC ལགས། ཨ་ནི་འདི་འབད་བ་ཅིན་ཏེ་དངུལ་རྐྱང་གི་གསོལ་རས་དངུལ་ཀྲམ་10000ཐོབ་མི་གི་མི་ངོམ་གསུམ་པ་འདི་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་ད་མི་ངོམ་གསུམ་ཁག་ཆེ་ཅན་གྱི་ཏེ་མི་ངོམ་གསུམ་འདི་གསལ་བསྒྲགས་འབད་ཚར་ཡི་ཟེར་ཞུ་ནི་ལགས། ད་ད་རུང་འཕྲོ་མཐུད་དེ་གི་སྦེ་ད་རུང་མི་ངོམ་གཉིས་ལུ་ཏེ་གོ་སྐབས་ཡོད་ལགས། མི་ངོམ་གཉིས་ཀྱིས་10000རེ་ཞུ་ནི་གི་གོ་སྐབས་སྦོམ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་ད་ཐོ་བཀོད་འབད་དེ་ཡོད་མི་འདི་ཚུ་ད་རུང་ད་སེམས་བག་ཡངས་ཤོར་ཏེ་གི་སྦེ་བཞུགས་མ་ད་པར་འབད་ཞིནམ་ལས་ག་ར་རང་གིས་ཐོ་བཀོད་འབད་མི་གི་ཏེ་ཐོ་བཀོད་ཀྱི་ཨང་འདི་གཟིགས་ཏེ་སྦེ་བཞུགས་གནང་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གི་སྦེ་ད་རུང་ད་ང་བཅས་ཀྱི་གྲུབ་འབྲས་བཞི་པམ་འདི་ལགས། ཁག་ཆེ་ཅན་གྱི་མི་ངོམ་བཞི་པའི་གི་གསལ་བསྒྲགས་ལགས། གྲུབ་འབྲས་ཐོན་དོ་ལགས། ཨང་འདི་ཚུ་ཡང་ཤ་ར་ར་སྦེ་ར་གྱིས་དོ་ལགས། ལགས། ད་འབདན་རན་དོ་ལགས། དུས་ཚོད་རན་དོ་ལགས། ལགས་སོ་ལགས། ད་ཁག་ཆེ་ཅན་གྱི་མི་ངོམ་བཞི་པ་གི་ཨང་འདི་གསལ་བསྒྲགས་འབད་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཁག་ཆེ་ཅན་གྱི་མི་ངོམ་བཞི་པ་ཏེ་གསོལ་རས་དངུལ་ཀྲམ་10000ཐོབ་མི་བཞི་པ་འདི་འབད་བ་ཅིན་ཐོ་བཀོད་ཀྱི་ཨང་56Y0WS2 ལགས། ལོག་ཚར་གཅིག་ཞུ་གེ། 56Y0WS2 ལགས། ཨ་ནི་འདི་ཁག་ཆེ་ཅན་གྱི་མི་ངོམ་བཞི་པ་འདི་ཨིན་ལགས། 56Y_WS2 ལགས། ཨ་ནི་མི་ངོམ་འདི་གིས་ཏེ་ད་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་ཏེ་དངུལ་རྐྱང་གི་གསོལ་རས་10000ཏེ་ཐོབ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་མི་ངོམ་བཞི་གསལ་བསྒྲགས་འབད་ཚར་ཡི་ཟེར་ཞུ་ནི་ལགས། ད་ད་རུང་ང་བཅས་ཀྱིས་མི་ངོམ་གཅིག་ལུ་དངུལ་ཀྲམ་10000གི་ཏེ་གསོལ་རས་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རུང་ར་ཏེ་ད་རེས་ཀྱི་ང་བཅས་གསོལ་རས་ཐོབ་མི་གི་ཏེ་མི་ངོམ་ལྔ་པ་གི་ཨང་འདི་གསལ་བསྒྲགས་འབད་གེ་ཟེར་ཞུ་ནི་ལགས། ག་ར་གཟིགས་ཏེ་ར་བཞུགས་གནང་ལགས། གྱིས་དོ་ལགས། གྱིས་དོ། ཁག་ཆེ་ཅན་གྱི་མི་ངོམ་ལྔ་པ་གི་དོན་ལུ་ཨང་ཚུ་ཤ་ར་ར་སྦེ་ར་གྱིས་དོ་ལགས། གྲུབ་འབྲས་གསལ་བསྒྲགས་འབད་དོ་ལགས། ལགས། ལགས་སོ་ལགས། ད་འབདན་ད་ ད་རེས་ཏེ་ཉིནམ་གཅིག་གི་ང་བཅས་ར་ཏེ་མི་ངོམ་བསོད་ནམས་ག་ར་ད་བསོད་ནམས་ཅན་གྱི་མི་སེར་ཙང་ཙང་ཨིན་མི་གི་ནང་ལས་ཁག་ཆེ་ཅན་གྱི་མི་ངོམ་ལྔ་གི་ཏེ་གྲུབ་འབྲས་ཀྱི་ཨང་འདི་ཏེ་གསལ་བསྒྲགས་འབད་ཚར་ཡི། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ནང་ལུ་ཏེ་ད་གསོལ་རས་ཐོབ་མི་ལྔ་པ་ཏེ་མཇུག་འདི་ཨིན་པས་ལགས། ཏེ་ཨ་ནི་གི་ཨང་འདི་འབད་བ་ཅིན་ 4OUOMS7 ལགས། ལགས་དགོངསམ་ད་རུང་ལོག་ཚར་གཅིག་ཞུ་གེ་ལགས། 4OUOMS7 ལགས། ད་ཨིང་སྐད་ནང་ལས་ཚར་གཅིག་ཞུ་བ་ཅིན་ 4OUOMS7 ལགས། ལགས་ད་ཨ་ནི་སྦེ་འབད་བའི་སྒང་ལས་ད་ང་བཅས་ཀྱི་ད་རེས་ཏེ་ཁག་ཆེ་ཅན་གྱི་མོ་བཏབ་ཀྱི་ཏེ་རྒྱན་ཤོག་གི་ལས་རིམ་ཏེ་ཐེངས་གཉིས་པའི་གི་གྲུབ་འབྲས་འདི་ཨ་ནི་ཅིག་སྦེ་གསལ་བསྒྲགས་འབད་ཚརཝ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཏེ་བསྡོམས་ཀྱིས་ཏེ་ད་རེས་ང་བཅས་ཁག་ཆེ་གི་རྒྱན་ཤོག་ཏེ་མོ་བཏབ་ཀྱི་ལས་རིམ་ཐེངས་གཉིས་པའི་གི་དོན་ལུ་ཏེ་ཡོདཔ་ཅིག་ཏེ་མི་ 1,098,098 ལྷགཔ་ཅིག་གིས་ཐོ་བཀོད་འབད་དེ་གི་སྦེ་འདུག། ཏེ་དེ་གི་ནང་ལས་ཏེ་ང་བཅས་ཀྱི་ཁག་ཆེ་ཅན་གྱི་མི་ངོམ་ལྔ་གི་ཏེ་གྲུབ་འབྲས་འདི་ཨ་ནི་ཅིག་སྦེ་གསལ་བསྒྲགས་འབད་ཚརཝ་ཨིན་ཟེར་ཞུ་ནི། ད་ད་ཅི་ཞུ་དོ་བཟུམ་སྦེ་ར་ད་ད་རེས་ཁག་ཆེ་ཅན་གྱི་མི་ངོམ་ལྔ་པོ་འདི་གིས་ཏེ་དངུལ་རྐྱང་གི་གསོལ་རས་དངུལ་ཀྲམ་10000 རེ་ཐོབ། ཏེ་དེ་ཡང་ང་བཅས་རྒྱལ་ཡོངས་དུས་ཆེན་གྱི་ཏེ་ཉིནམ་བརྩི་སྲུང་དང་འབྲེལ་ཏེ་གི་སྦེ་ཏེ་གསོལ་རས་འདི་ཚུ་ཕུལ་འོང་ཟེར་ཞུ་ནི། ད་ད་རེས་ཀྱི་ད་དངོས་གཞི་གི་ལས་རིམ་ཏེ་ང་བཅས་གྲུབ་འབྲས་གསལ་བསྒྲགས་ཀྱི་ལས་རིམ་འདི་ཨ་ནི་ཅིག་སྦེ་ཏེ་མཇུག་བསྡུཝ་ཨིན་ལགས། ཏེ་དེ་ར་འབད་རུང་ད་ད་ལྟོ་ནཱ་བུ་གིས་ཏེ་ང་བཅས་ཀྱི་གྲུབ་འབྲས་གསལ་བསྒྲགས་འབད་མི་འདི་ཏེ་མོ་བཏབ་ཀྱི་ལས་རིམ་ཨིན་ཟེར་ཞུ་ནི། ཨིན་དེ་ར་འབད་རུང་ང་བཅས་རྒྱལ་ཡོངས་དུས་ཆེན་གྱི་ཏེ་ཉིནམ་བརྩི་སྲུང་གི་སྐབས་ལུ་འབད་བ་ཅིན་དེ་བ་ངམ་མི་གི་ཏེ་གསོལ་རས་དེ་བ་མང་མི་གི་ཏེ་ང་བཅས་ཁག་ཆེ་གི་རྒྱན་ཤོག་ཏེ་རྣམ་པ་སྣ་ཚོགས་ཀྱི་སྦེ་ཏེ་ལས་རིམ་དེ་སྦེ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ཁག་ཆེ་རྒྱན་ཤོག་ཏེ་རང་གི་ད་གསོལ་རས་རེ་ཏེ་ཐོབ་ནི་གི་དོན་ལས་ཏེ་ག་ར་གིས་ད་མོ་བཏབ་ཀྱི་ཏེ་ལས་རིམ་ཐེངས་གསུམ་པ་ཅིག་ང་བཅས་ཀྱིས་འགོ་འདྲེན་འཐབ་ནི་ཨིན་ལགས། ད་ལས་རིམ་འདི་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་ལེགས་ཤོམ་སྦེ་ཏེ་ཞུན་དག་ཏོག་ཏོ་སྦེ་ང་བཅས་ཀྱིས་འགོ་འདྲེན་འཐབ་ཚུགས་ནི་གི་དོན་ལས་ཏེ་མོ་བཏབ་ཀྱི་ལས་རིམ་ཐེངས་གསུམ་པ་དེ་འགོ་འདྲེན་འཐབ་འོང་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་རུང་ར་ང་བཅས་ཀྱིས་ད་ལས་རིམ་མོ་བཏབ་ཀྱི་ལས་རིམ་ཐེངས་གསུམ་པའི་གི་དོན་ལུ་ཏེ་ད་ཐོ་བཀོད་ཀྱི་ལས་རིམ་དེ་ཏེ་ད་ནངས་པ་ལས་ང་བཅས་ཀྱིས་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཏེ་མོ་བཏབ་ཀྱི་ལས་རིམ་ཐེངས་གསུམ་པ་དེ་འབད་བ་ཅིན་སྤྱི་ཟླ་འདི་གི་སྤྱི་ཚེས་14 ལགས། December 14 ལུ་ལགས། ཏེ་ཨ་ནི་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་དེ་གི་དོན་ལུ་ཐོ་བཀོད་འབད་ནི་དེ་ཏེ་ང་བཅས་ཀྱིས་སྤྱི་ཚེས་14 ད་སྤྱི་ཟླ་འདི་གི་སྤྱི་ཚེས་14 གི་ཕྱི་རུ་ཆུ་ཚོད་7 ཚུན་ཚོད་ལུ་ཏེ་ཐོ་བཀོད་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ལོག་ཚར་གཅིག་ཞུ་བ་ཅིན་ཏེ་ད་སྤྱི་ཟླ་འདི་གི་སྤྱི་ཚེས་14 གི་ཕྱི་རུ་ཆུ་ཚོད་7 ཚུན་ཚོད་ལུ་ཐོ་བཀོད་འབད་ནི་གི་ཏེ་གོ་སྐབས་འདི་ཚུ་ཡོད། ཏེ་དེ་འབདཝ་ལས་ད་ཐོ་བཀོད་འབད་ནི་དེ་ནངས་པ་ལས་ར་འགོ་བཙུགསཔ་ཨིན་ལགས། ད་ང་བཅས་ཀྱིས་དུས་ཚོད་ཕར་ནང་དེ་གི་སྦེ་མི་བཞག། ཏེ་ནངས་པ་ལས་ར་ཐོ་བཀོད་འབད་ནི་གི་གོ་སྐབས་འདི་ཚུ་ཡང་ཕུལ་འོང་། ཏེ་དེ་འབདཝ་ལས་ཐོ་བཀོད་འབད་ནི་གི་དོན་ལུ་ཏེ་ག་དེ་སྦེ་འབད་དགོཔ་ཨིན་ན་ཟེར་བ་ཅིན་ཏེ་ང་བཅས་ར་ད་འགྲུལ་འཕྲིན་གྱི་རིམ་ལུགས་བྷུ་ཊཱན་ཨེཔ་ཟེར་མི་ཨ་ནི་ཅིག་ཡོདཔ་ཨིནམ་ག་ར་གིས་མཁྱེན་སྨོ་ལགས། ཏེ་ཨ་ནི་འབད་ནི་འདི་གིས་ཏེ་འགྲུལ་འཕྲིན་གྱི་རིམ་ལུགས་བྷུ་ཊཱན་ཨེཔ་གི་ནང་ལུ་མོག་3 ཟེར་མི་གི་ནང་ལུ་ཏེ་ཐོ་བཀོད་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ད་རེས་ད་གསལ་བསྒྲགས་ཁག་ཆེ་ཏོག་ཏོ་ཅིག་ལགས། ད་མཇུག་ར་ད་ཨ་ནི་འདི་འབད་བ་ཅིན་ཏེ་ག་ར་ང་བཅས་ར་ནཱ་ཐིམ་ཕུག་ལུ་བཞུགས་མི་དང་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཏེ་ནཱ་ཐིམ་ཕུག་ལྕང་གླིང་མི་ཐང་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ག་ར་ཏེ་མར་ལྕང་གླིང་མི་ཐང་ནང་ལུ་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཞུ་བའི་གི་སྐབས་ལུ་ཏེ་མར་བརྩི་སྲུང་ཞུ་ས་གི་ཐང་ནང་ལུ་ཏེ་བྱོན་མི་ཆ་ཁྱབ་ཀྱི་དོན་ལུ་སྦེ་ཨིན་ཟེར་ཞུ་ནི། ད་ཨ་ནི་གི་དོན་ལུ་ཏེ་ང་བཅས་ར་སྤྱི་ཟླ་འདི་གི་སྤྱི་ཚེས་17 གི་ཚེ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་གི་དོན་ལུ་ཏེ་ཐོ་བཀོད་ཅིག་གནང་དགོ་པས་ཟེར་ཞུ་ནི་ལགས། ད་ཨ་ནི་ཐོ་བཀོད་འདི་འབད་བ་ཅིན་ཏེ་ང་བཅས་ཁག་ཆེ་རྒྱན་ཤོག་གི་དོན་ལུ་མེན་ཟེར་ཞུ་ནི། ཏེ་དེ་ག་ཅི་གི་དོན་ལུ་ཨིན་ན་ཟེར་བ་ཅིན་ཏེ་ང་བཅས་ར་མར་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་ཏེ་ལྕང་གླིང་མི་ཐང་ནང་ལུ་བྱོན་ཏེ་གི་སྦེ་ཏེ་ང་བཅས་ར་དངོས་མཐོང་གི་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་གཟིགས་ནི་གི་དོན་ལས་སྦེ་ཨིན་ཟེར་ཞུ་ནི། ཏེ་དེ་ང་བཅས་ར་ད་སྤྱི་ཟླ་འདི་གི་ཏེ་སྤྱི་ཚེས་17 སྤྱི་ཟླ་12 པའི་སྤྱི་ཚེས་17 རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་ཏེ་ལྕང་གླིང་མི་ཐང་ནང་ལུ་ཏེ་འཛུལ་དགོཔ་འདྲཝ་ཅིག་འབད་བ་ཅིན་ཏེ་བྷུ་ཊཱན་ཨེཔ་ཟེར་མི་གི་ཏེ་རིམ་ལུགས་ཀྱི་ཐོག་ལས་སྦེ་ཏེ་ཐོ་བཀོད་འབད་དགོ་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་རིམ་ལུགས་འདི་གི་ཏེ་འཛུལ་ཞུགས་ཀྱི་ཤོག་འཛིན་ཅིག་ཏེ་བཏང་ནི་ཨིནམ་ལས་ཏེ་ཨ་ནི་ཤོག་འཛིན་འདི་མེད་པ་ཅིན་ཏེ་ང་བཅས་ཀྱིས་ཐང་ནང་ལུ་བྱོན་ནི་གི་གོ་སྐབས་འདི་མི་ཐོབ་ནི་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ག་ར་མར་ད་ལྕང་གླིང་མི་ཐང་ནང་ལུ་ལྟདམོ་གཟིགས་པར་བྱོན་ནི་གི་དོན་ལས་ཏེ་བྷུ་ཊཱན་ཨེཔ་རིམ་ལུགས་ཀྱི་ཐོག་ལས་སྦེ་ཏེ་མར་བྱོན་ནི་གི་ཏེ་ཐོ་བཀོད་འདི་མཛད་དེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ད་ད་རིས་ཏེ་ཁག་ཆེ་རྒྱན་ཤོག་གི་ལས་རིམ་འདི་ཨ་ནི་ཅིག་སྦེ་ཏེ་ད་གསལ་བསྒྲགས་འབད་ཚརཝ་ཨིན། ཏེ་གསོལ་རས་ཐོབ་མི་མི་ངོམ་ལྔ་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ད་ལོག་ཤུལ་མ་གི་ཏེ་ང་བཅས་ཀྱི་ཁག་ཆེ་རྒྱན་ཤོག་གི་མོ་བཏབ་ཀྱི་ལས་རིམ་ཐེངས་གསུམ་པའི་གི་ནང་ལུ་ཏེ་དེ་བཟུམ་སྦེ་ར་ཏེ་ཁག་ཆེ་ཅན་གྱི་མི་ངོམ་འདི་ཚུ་གིས་ཏེ་གསོལ་རས་ཞུ་ནི་གི་གོ་སྐབས་སྦོམ་སྦེ་ར་ཡོད། ཐོ་བཀོད་མཛད་ནི་འདི་ཐུགས་ལས་ཡལ་མ་སོང་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོད་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་དེ་ཡང་དད་ཅན་གྱི་འབྲུག་མི་ཚུ་བོད་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་དེ་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199་5841531དང་སྨན་གཡོགམ་དང་གཅིག་ཁར་9192794080དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མི་དབང་རིམ་བྱོན་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་གོང་དུ་འཕེལ་བར་ཤོག། འབྲུག་མི་ཨིན་པའི་དཔའ་ཉམས་སེམས་ལུ་བསྐྱེད་དེ་ད་རིས་ཉིནམ་ལུ་རྒྱལ་དར་ནམ་མཁའ་ཁྱབ་སྟེ། རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་འདི་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཚུ་ནང་ལུ་ཞུ་ཡིག་བཙུགས་མི་ཚུ་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། དེ་འབདཝ་ལས་ཕྱིར་སེལ་གྲུབ་མིའི་མིང་ཐོ་དང་ངོ་རྟགས་ཨང་ཆོས་རྒྱུགས་ཀྱི་ས་གོ་དང་དུས་ཚོད་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་འཁྱུད་དེ་གི་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་232ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཡོད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འཕྲལ་ར་དགོཔ་སྦེ་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་འཛིན་སྐྱོང་པ་གཅིག་སྲུང་རྒྱབ་གཅིག་མེ་ཀ་ནི་ཀལ་བཟོ་རིགཔ་གཅིག་ཕི་ཊར་ཡང་ན་ཨོ་པ་རེ་ཊར་གཉིས་དེ་ལས་ཨི་ལེག་ཊི་ཤཱན་གཅིག་གི་ས་སྟོང་ཚུ་ཡོད་ཟེར་སྦེ་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡིག་ཆ་ངོ་མ་སྦེ་སྤྱི་ཟླ་12པའི་གི་སྤྱི་ཚེས་16ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་གོང་འཁོད་ཡིག་ཆ་ཚུ་ཚངམ་སྦེ་བཙུགས་དགོཔ་ད་ག་དེ་ཅིག་སྦེ་ཡིག་ཆ་མ་ཚང་པ་ཅིན་ས་སྟོང་འདི་ནང་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886ཡང་ན་www.smcl.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་THD ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་ཨའུཊ་ཌོར་ཕར་ནི་ཅར་ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6ལས་འགོ་བཙུགས་ཏེ་སྤྱི་ཚེས་19ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཤེས་འདོད་ཡོད་མི་ཚུ་གིས་17632618དང་17164526གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། སྐུ་གཟུགས་བཟང་པོ། ངེའི་མིང་འདི་ཨོ་རྒྱན་པཱན་ཌེ་ཟེར་ཞུཝ་ཨིན་ལགས། དུས་ཅི་གི་རྒྱལ་ཡོངས་དུས་ཆེན་འདི་གཞན་ཨ་རྟག་དང་མ་འདྲཝ་ཅིག་སྦེ་ར་དུས་ཅི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་མཇལ་གནང་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་ཡང་ཁག་གཉིས་སྦེ་དབྱེ་བ་བཅད་དེ་གི་ཡོད་པས་ལགས། ད་དབྱེ་བ་དང་པ་ནང་ལུ་ང་བཅས་ར་མངའ་བདག་རིན་པོ་ཆེ་གི་གསུང་བཤད་ཡོད་པས། དེ་གི་ཤུལ་བདའ་སྟེ་ར་བཀྲ་ཤིས་ལེགས་པའི་གི་ལས་རིམ་ཡོད་པས་ལགས། ད་ནཱ་བུ་གིས་བཀྲ་ཤིས་ལེགས་པའི་འདི་འབད་ཚརཝ་ཅིག་ཁྱིམ་ནང་འགྱོ་ནི་གི་རྩ་དང་སྤུ་ལས་ར་མེན་མས་ལགས། ད་ཁག་གཉིས་པ་འདི་འོང་དོ་ལགས། ལས་རིམ་ཁག་གཉིས་པ་ནང་ལུ་ག་ཡོདཔ་སྨོ་ཟེར་བ་ཅིན་ང་བཅས་ར་ཞབས་ཁྲ་འཐེན་གནང་མི་རོགས་གོངམ་སི་ནི་ཡར་ཨར་ཊིསཊ་འཇིགས་མེད་འབྲུག་པ་དང་མེ་ཌམ་ནམ་མཁའ་ལྷ་མོ་ཚུ་ཡང་བཅའ་མར་གཏོགས་ཏེ་ཡོད་པས། དེ་གིས་ཡང་མ་དོ་བར་ང་བཅས་ར་ན་གཞོན་ཨར་ཊིསཊ་ཚུ་ཡང་ལེ་ཤ་ཅིག་ར་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་ར་ཧེ་མ་ལས་ཞབས་ཁྲ་འཐེན་འཐེན་ས་ར་ཨིན། དེ་འབདཝ་ད་ད་རིས་རྒྱལ་ཡོངས་དུས་ཆེན་ནང་ལུ་ལྕང་གླིང་མི་ཐང་ནང་ལུ་བཅའ་མར་གཏོགས་ནི་གི་འདི་གོ་སྐབས་དང་པ་ཨིནམ་ལས་ང་ར་ཡང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་དོ་ལགས། དེ་གི་སྐབས་ལུ་ག་ར་གིས་ས་ལངས་ཏེ་ར་མཇལ་གནང་འོང་བཅའ་མར་གཏོགས་གནང་འོང་མནོ་བའི་གི་བསམ་པ་དང་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། དུས་ཅི་གི་རྒྱལ་ཡོངས་དུས་ཆེན་གྱི་ལས་རིམ་ནང་ལུ་ལས་རིམ་རྣམ་པ་སྣ་ཚོགས་སྦེ་སྒྲིག་སྟེ་ཡོདཔ་ལས་ང་བཅས་ཀྱིས་དུས་ཚོད་ཨ་ཙི་ཅིག་མངམ་སྦེ་འགོར་ནི་འོང་ལགས། དེ་གི་དོན་ལུ་ང་བཅས་ར་ཕར་ལྟདམོ་གཟིགས་པར་བྱོན་གནང་མི་སྐུ་མགྲོན་ཡོངས་ཀྱིས་ཏེ་ཨ་ཙི་ཅིག་བཅའ་སྒྲིག་རྐྱབ་སྟེ་གི་ར་བྱོན་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ལུ་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བསམ་རྩེ་རྫོང་ཁག་རྟ་སྡིངས་རྒེད་འོག་གཡུས་དམ་བཟང་ལས་ངོམ་སནྟ་མ་ཡ་བི་ཤྭ་འདི་སྤྱི་ཟླ་12པའི་གི་སྤྱི་ཚེས་4ནུབ་མོ་ཆུ་ཚོད་8:30 དེ་ཅིག་ཁ་ལས་ཕུན་ཚོགས་གླིང་དབང་འདུས་སྣུམ་འཁོར་བཅོ་ཁང་གི་ས་གོ་ལས་ག་སོང་ཡང་མེདཔ་བྱང་ཡོདཔ་ལས་ཏེ་ག་གིས་ར་མཐོང་རུང་77386359གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་དེ་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་དེ་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་དེ་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་དེ་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 02-322-6000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1765དང་7761135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་02-3227700དང་3226000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་ཌི་ཨེཆ་ཨའི་ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་ art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་ལུ་བདུན་ཕྲག་གཅིག་གི་རིང་སྨོན་ལམ་ཆེན་མོ་དབུ་བཞུགས་མཛད་གནང་མི་དེ་ད་རིས་གྲོལ་གནང་ནུག། རྒྱལ་ཁབ་ནང་གི་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་ཏེ་གཞུང་ལུ་ཁོང་ཆ་ཁྱབ་ཡང་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་བཟོ་གནང་དགོ་པའི་ཞུ་བ་ཕུལ་ཡོདཔ་ལས་ད་རིས་གཞུང་ལས་ལན་གསལ་ལུ་སྒུག་སྟེ་ཡོདཔ་ཨིན་པས། ང་བཅས་ཀྱིས་མི་སོ་སོའི་སྐོར་ལས་ཏེ་ལོ་རྒྱུས་ཚུ་ཀི་དེབ་ལྷག་སྟེ་ལས་བརྒལ་ཧ་མི་གོ་དོ་ཡོད་རུང་ཏེ་ད་ལས་ཕར་ལོ་རྒྱུས་འདི་ཚུ་མི་ངོ་སྦེ་ཧ་གོ་ཚུགས་ནི་ཨིན་པས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་ལུ་བདུན་ཕྲག་གཅིག་གི་རིང་སྨོན་ལམ་ཆེན་མོ་དབུ་བཞུགས་མཛད་གནང་མི་དེ་ད་རིས་གྲོལ་གནང་ནུག། ཏེ་ད་རིས་མགྱོནམ་གཏང་རག་གི་ཚོགས་འཁོར་བསྐོར་ཏེ་གནང་ཡོདཔ་ཨིན་པས། ཏེ་སྨོན་ལམ་ཆེན་མོའི་ནང་ལུ་ཆོས་སྡེ་ལྟེ་བ་ཁག་ཚུ་ལས་ཏེ་བླམ་དང་དགེ་སློང་དེ་ལས་ཨ་ནེམ་ཞལ་གྲངས་2000ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་དེ་དང་གཅིག་ཁར་ལུ་ཉིནམ་ཨ་རྟག་ར་ཐང་བཟོ་ནང་ལུ་དད་ཅན་གྱི་མི་སེར་10000ལྷགཔ་རེ་འཛོམས་ཡོདཔ་ཨིན་མས། ད་རིས་ནངས་པ་ན་གཞོན་ཚུ་གིས་ཏེ་ཕྱིའི་རྒྱལ་ཁབ་དང་ཏེ་ཁྲོམ་སྦོམ་ཚུ་ནང་ལས་ཕར་གོ་སྐབས་ལེགས་ཤོམ་ཚུ་འཚོལ་ཏེ་འགྱོ་དོ་ཡོད་རུང་ན་གཞོན་ལ་ལུ་ཅིག་གིས་ཏེ་ཁོང་རའི་གཡུས་ཁར་ར་ལཱ་འབད་ནི་གི་དང་འདོད་བསྐྱེད་དོ་ཡོདཔ་ཨིན་པས། ཏེ་བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་ནང་ལུ་ཡང་ཏེ་ན་གཞོན་གཉིས་ཀྱིས་ལོག་ཁོང་རའི་གཡུས་ཁར་ལོག་སྟེ་ཏེ་གློག་ཆས་ཀྱི་རིགས་ཚུ་བཅོ་ཁ་རྐྱབ་ནི་གི་ཚོང་ཁང་བཙུགས་ཏེ་སྦེ་འོང་འབབ་ལེགས་ཤོམ་བཟོ་ཚུགས་ཏེ་འདུག། སྐྱེས་ལོ་36ལང་མི་བི་དཱ་ནི་དཱ་བིཤ་ཝ་གིས་བསམ་གྲུབ་ཆོས་གླིང་ཁྲོམ་ཁར་གློག་ཆས་བཅོ་ཁ་རྐྱབ་ནི་གི་ཚོང་ལཱ་འདི་ལོ་ལྷགཔ་ཅིག་གི་ཧེ་མ་ལས་འགོ་བཙུགས་ནུག། ཁོ་གིས་བསམ་གྲུབ་ཆོས་གླིང་ལུ་མ་སྤོ་བའི་ཧེ་མ་ལོ་བདུན་དེ་ཅིག་གི་རིང་ཕུན་ཚོགས་གླིང་ལུ་ཡང་གློག་ཆས་ཀྱི་ཚོང་ལཱ་འབད་དེ་ཡོདཔ་ད་ཁོང་གིས་སླབ་མིའི་ནང་ཁོང་གིས་དེ་བཟུམ་གྱི་ལཱ་འབད་ནི་སྦེ་གདམ་ཁ་རྐྱབ་མི་འདི་མ་ཟད་པས་ཟེར་བཤད་ཅི། ཏེ་ད་རིས་ཁོ་གིས་འགྲུལ་འཕྲིན་དང་ཁེག་སྒྲོམ་དེ་ལས་རྒྱང་མཐོང་དང་གཞན་མི་གློག་ཆས་ཚུ་བཅོ་ཁ་རྐྱབ་སྟེ་ཟླཝ་རེ་ནང་ལུ་འོང་འབབ་དངུལ་ཀྲམ་30000ལས་4000གི་བར་ན་བཟོ་དོ་ཡོདཔ་ཨིན་མས། ཧའུ་སི་རེནཊ་འདི་ཚུ་ཕར་ཕུན་ཚོགས་གླིང་བཟུམ་ཅིག་མེད་པས་ལགས། ནཱ་འབད་བ་ཅིན་ཏེ་ཁྱིམ་ནང་ཨ་པ་དང་གཅིག་ཁར་སྡོདཔ་སྦེ་ཁྱིམ་གྱི་ཧའུ་སི་རེནཊ་འདི་སྤྲོད་མ་དགོ་པས། དེ་ལས་ནཱ་ཚོང་ཁང་གི་ཙམ་ཅིག་སྤྲོད་དགོཔ་འདུག་ལགས། ཕར་འབད་བ་ཅིན་ང་ཊོ་ཊལ་ཨེ་མའུནཊ་24དེ་ཅིག་སྡོདཔ་མས་ལགས། དེ་ལས་བཟའ་ནི་འཐུང་ནི་འདི་ཚུ་ཡང་ཨ་ཙི་ཅིག་ཕར་བཞེས་འགྲོ་ཡང་གནམ་མེད་ས་མེད་སྡོདཔ་མས་ལགས། དེ་བཟུམ་སྦེ་ཁྲག་བ་དུར་གའུ་ཏམ་གྱིས་ཡང་ལོ་རྒྱུས་ཅོག་འཐདཔ་སྦེ་བཤད་ཅི། དེ་ཡང་ཁོ་གིས་བདེ་བ་ཐང་འཇིགས་མེད་རྣམ་རྒྱལ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་ལོ་གཅིག་གི་རིང་ལུ་རྒྱ་གར་གུ་ཝ་ཧ་ཊི་ལུ་གློག་ཆས་བཅོ་ཁ་རྐྱབ་ཐངས་ཀྱི་སྦྱོང་བརྡར་འབད་བར་འགྱོ་ནུག། དེ་ལས་སྦྱོང་བརྡར་མཇུག་བསྡུ་ཅིག་ལོག་སྟེ་བསམ་གྲུབ་ཆོས་གླིང་ལུ་འོང་སྟེ་ན་ཧིང་ལས་གློག་ཆས་བཅོ་ཁ་རྐྱབ་ནི་གི་ཚོང་ལཱ་འབད་ནི་འགོ་བཙུགས་ཡི་ཟེར་བཤད་ཅི། ཏེ་ཁོ་རའི་རེ་བ་ལུ་ཚོང་ལཱ་འདི་ཁྲོམ་སྦོམ་ས་ལས་ཕར་འབད་ནི་གི་རེ་བ་ཡོད་རུང་ཁྲོམ་སྦོམ་ཚུ་ནང་ཟད་འགྲོ་ལྕི་མི་ལུ་བརྟེན་བསམ་གྲུབ་ཆོས་གླིང་ལུ་ར་སྡོད་ཡི་ཟེར་ཨིན་མས། ནཱ་ང་བཅས་གཡུས་ཁར་ར་སྡོད་ནི་འདི་གིས་གཡུས་ཁར་ར་དགའ་ཡི་ལགས། ཏེ་ང་བཅས་ནཱ་ར་ལཱ་འབད་བ་ཅིན་ང་བཅས་ཡུཐ་ལུ་དེ་ལས་ང་བཅས་གཡུས་ཁ་མི་ལུ་ནཱ་ར་ཕན་ཐོགས་ཡི་ལགས། ཏེ་ཕར་ཊའུན་ནང་ལས་ཕར་འགྱོ་བ་ཅིན་ཏེ་མངམ་ར་ང་བཅས་རེནཊ་འབད་རུང་ཏེ་ཁྱིམ་གྱི་རེནཊ་འབད་རུང་ཏེ་སྡོད་ས་ཁྱིམ་རེནཊ་ཨེགསི་པེན་ཌི་ཅར་མངམ་འགྱོཝ་མས་ག། ཏེ་ཨ་ནི་འབད་ནི་འདི་གིས་ང་འདི་ནཱ་ད་གཡུས་ཁར་ར་འོང་ཡི་ལགས། གཡུས་ཁར་ར་དྲག་པས་ལགས། ཁོ་གིས་ཟླཝ་རེ་ནང་འོང་འབབ་དངུལ་ཀྲམ་100000དེ་ཅིག་གི་རྩིས་བཟོ་དོ་ཡོདཔ་ལས་ཁོ་གིས་སླབ་མིའི་ནང་འོང་འབབ་བཟོ་ནི་གི་གོ་སྐབས་འདི་གྲོང་གསེབ་ནང་ལུ་ཡང་འདུག་ཟེར་བཤད་ཅི། གོ་སྐབས་འདི་ག་ཏེ་ཡང་ཐོབ་མས་ལགས། ཕར་འགྱོ་རུང་ནཱ་འགྱོ་རུང་ཏེ་ང་བཅས་ཡུཐ་མངམ་ར་འདི་ཕར་ཊའུན་ཨེ་རི་ཡ་ལས་འགྱོ་ནི་གི་འབདཝ་མས་ལགས། ཏེ་ང་ བཅས་ར་གཡུས་ཁ་ལུ་འབད་བ་ཅིན་འདི་དྲག་ནི་བཟུམ་ཅིག་འདུག། ག་ཅི་སྦེ་སླབ་པ་ཅིན་འདི་ང་བཅས་ར་གི་ཏི་རུ་འདི་མེད་པ་ཅིན་འདི་ལོན་རེ་ཐོབ་པས། ང་བཅས་ཀོ་མིའུ་ནི་ཊི་དེ་ལས་གཞན་མི་མི་མངམ་ལུ་ཧེལཔ་འབད་ཚུགས་པས་ལགས། ང་བཅས་ཀྱིས་བིཛ་ནེས་རྐྱབ་ད་ཨ་ཙི་ཅིག་གོང་མཐོ་བས་ལགས། ཕར་འདི་ཀོམ་པི་ཊི་ཤཱན་མར་ཀེཊ་ཀོམ་པི་ཊི་ཤཱན་འབད་ནི་དེ་གིས་གོང་ཡང་ཨ་ནེམ་ཅིག་ལེགས་ཤོམ་མི་ཐོབ་པས་ལགས། དེ་ལས་ཁོང་ཡང་ཨིན་ཌི་ཡ་ནིయར་ཨེསཊ་ཨིན་ཌི་ཡ་བོར་ཌར་ཨིན་ནི་དེ་གིས་ཁོང་འདི་ཚུ་ཕར་ལས་ར་ཚོང་རྐྱབ་སྟེ་ལགས་ལེགས་ཤོམ། ཏེ་བསམ་གྲུབ་ཆོས་གླིང་ལུ་གློག་ཆས་ཚོང་ཁང་གཉིས་ཡོད་མི་དེ་གིས་མི་སེར་ཚུ་དང་ཚོང་ལཱ་འབད་མི་གཉིས་ལུ་ར་ཁེ་ཕན་བྱུང་སྟེ་སྦེ་འདུག། འགྲུལ་འཕྲིན་ཚུ་ཉམས་བཅོས་འབད་ནི་ལས་འགོ་བཙུགས་ཏེ་གློག་ཆས་ཚུ་ཉོ་ནི་འདི་ནཱ་ལས་སྟབས་བདེ་བས། ཞབས་ཏོག་ཚུ་ལེན་པར་ལཱ་ཁག་སྦེ་ར་བསམ་གྲུབ་ལྗོངས་མཁར་ཁྲོམ་ཁར་འགྱོ་མི་དགོ་པས། ད་ལྟོ་འབད་བ་ཅིན་གནམ་མེད་ས་མེད་སྟབས་བདེཝ་ལེགས་ཤོམ་ཡར་སོ་ཡི་ལགས། ཧེ་མ་འབད་བ་ཅིན་ཅ་ལ་ཆུང་ཀུ་ཅིག་མེདཔ་འགྱོ་སྟེ་འབད་རུང་ཅ་ལ་ཟེར་སླབ་སྟེ་འབད་རུང་ཕི་རིཇ་ལོ་ཊི་བི་ལོ་ཨ་ནི་ཚུ་མེདཔ་འགྱོ་སྟེ་འབདཝ་ད་ལུ་བསམ་མནོ་ཁར་འབག་དགོ་པས་ལགས། ད་རེས་བསམ་གྲུབ་ཆོས་གླིང་ལུ་ཁོང་གཉིས་ཀྱིས་མར་ཚ་ལ་དང་པདྨ་ཐང་དེ་ལས་ཕུན་ཚོགས་ཐང་དང་བསམ་རང་རྒེད་འོག་ནང་སྡོད་མི་མི་སྟོང་ཕྲག་10ལྷགཔ་ཅིག་ལུ་གློག་ཆས་བཅོ་ཁ་རྐྱབ་ནི་གི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་གི་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་ཏེ་གཞུང་ལུ་ཁོང་ཆ་ཁྱབ་ཡང་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་བཟོ་གནང་དགོ་པའི་ཞུ་བ་ཕུལ་ཡོདཔ་ལས་ཏེ་ད་རེས་གཞུང་ལས་ལན་གསལ་ལུ་སྒུག་སྟེ་ཡོདཔ་ཨིན་པས། ཏེ་མདང་ཞག་སྤྱི་ཟླ་7པའི་གི་ནང་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་རྒྱལ་ཁབ་ནང་གི་ཏེ་ཟ་ཁང་གནས་རིམ་3སི་ཊར་ཡན་ཆད་འབད་མི་ཚུ་རྐྱངམ་གཅིག་གིས་ཏེ་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་ཨིན་པས། ཏེ་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་བཤད་མི་ནང་ཁོང་མང་ཤོས་ཅིག་ར་གནས་སྟངས་ཐབས་ཆག་སི་སི་སྦེ་ཡོདཔ་མ་ཚད་ཏེ་ལ་ལུ་ཅིག་ཟ་ཁང་ཡང་སྒོ་བསྡམས་ཏེ་ཡོད་ཟེར་བཤད་ཅི། ཁ་ཙ་ཟ་ཁང་གི་ཇོ་བདག་ཚུ་གིས་འོས་འབབ་ལྡན་པའི་ཐབས་ཤེས་ཚུ་བཏོན་ཏེ་གསུང་གྲོས་འབད་ནི་གི་དོན་ལས་རྒྱལ་ས་ལུ་འཛོམས་ཡོདཔ་ཨིན། ཞལ་འཛོམས་ཀྱི་སྐབས་འཐུས་མི་ཅིག་གིས་ཟ་ཁང་དེ་ཚུ་གི་ནང་ན་བཟོ་བཀོད་དེ་3སི་ཊར་འབད་མི་ཟ་ཁང་གི་གནས་རིམ་ནང་བཟོ་བ་ཅིན་ཟེར་བཤད་ཅི། ད་རུང་ཐབས་ཤེས་གཞན་མི་དེ་3སི་ཊར་གྱི་ཁྱད་ཚད་དེ་ཨ་ཙི་འཇམ་སུ་བཟོ་ཞིནམ་ལས་ཐབས་ཤེས་བརྟན་ཏོག་ཏོ་ཅིག་འཚོལ་ནི་གི་དོན་ལས་གྲོས་སྟོན་པ་ཅིག་ལེན་ནི་སྦེ་ཨིན་མས། ཐིམ་ཕུག་ལུ་ཟ་ཁང་བཙུགས་མི་ཅིག་གིས་སླབ་མི་ནང་ཁོང་གི་ཟ་ཁང་ནང་ནང་འཁོད་ཀྱི་ལྟ་སྐོར་འབད་མི་ཚུ་རྐྱངམ་ཅིག་བཞག་ཆོགཔ་ལས་མོ་གི་ཟ་ཁང་ནང་ཟླཝ་རེ་ནང་ཚོང་མགྲོན་པ་གཅིག་དང་གཉིས་དེ་ཅིག་ལས་བརྒལ་མི་འོང་པས་ཟེར་བཤད་ཅི། ནོན་སི་ཊར་ཧོ་ཊེལསི་འདི་ཚུ་ལུ་གནམ་མེད་ས་མེད་མགུ་འཕོ་ཡི་ལགས། ག་ཅི་ཟེར་བ་ཅིན་ད་ལྟོ་འདི་གེམ་གྱི་སི་ཛན་ཨིན་མས་ལགས། པིག་སི་ཛན་ཨིན། ད་ཨ་ནི་གེམ་ཅིག་ཡང་བཞག་མ་ཆོག་པས། ཨ་ནི་གི་དཀའ་ངལ་འདི་དཀའ་ངལ་ཐོན་ཡི་ལགས། ཏེ་སི་ཊཱཕ་ཡང་བཞག་མ་ཚུགས། བཞག་མི་ཚུགས་པས་ང་བཅས་ཀྱིས། ཏེ་རེནཊ་ཡང་ཊའིམ་ནང་སྤྲོད་མི་ཚུགས་པས་ལགས། ང་བཅས་དེ་ལས་ལོན་འདི་ཚུ་ཡང་ཊའིམ་ནང་སྤྲོད་མི་ཚུགས་པས། ད་ཚ་གྱང་ཡོད་ལགས། ཏེ་ གནས་རིམ་དམའ་སུ་འབད་མི་ཟ་ཁང་བཙུགས་མི་གཞན་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤདཔ་ཨིན་མས། So my family has been in tourism business for last 28 years, and ང་གི་བཟའ་ཚང་གིས་ཧེ་མའི་ལོ་28ཀྱི་རིང་ལྟ་བཤལ་གྱི་ཚོང་ལཱ་འབད་དེ་སྡོད་ཡི། ང་གི་ཨ་པ་གི་ཚོང་ལཱ་འདི་ང་ལུ་སྤྲོད་དེ་ཡོདཔ་ལས་ད་རེས་ལྟ་བཤལ་གྱི་སྲིད་བྱུས་གསརཔ་འདི་གིས་ཚོང་ལཱ་གུ་ཐོ་སྦོམ་སྦེ་ར་ཕོག་ཅི། Gravely affected me, you know, gravely affected me as in, you know, my family. ནོན་སི་ཊར་གྱི་ཟ་ཁང་ལག་ལེན་འཐབ་མི་འདི་ཚུ་ག་ར་ཁྱིམ་འདི་ནང་རུང་ཁྱིམ་མི་སྦྱིན་བདག་ལས་ཏེ་ཀི་རེ་ནང་ལེན་ལས་འབདཝ་ད་ཨ་ནི་ཚུ་གིས་ཏེ་ཁྱིམ་མི་ཁང་གླ་བཏབ་ནི་གནམ་མེད་ས་མེད་དཀའ་ངལ་ཐོན་སྦེ་སྦེ་ད་རེས་ནངས་པ་ཏེ་ལ་ལུ་ཅིག་འདི་ཁྱིམ་མི་ཁང་གླ་བཏབ་མ་ཚུགས་པར་ཡོད། ཏེ་ང་ར་བཟུམ་ཅིག་འབད་བ་ཅིན་ཁྱིམ་མི་ཁང་གླ་བཏབ་ནི་ལོན་ཞུ་སྟེ་གིས་སྦེ་ཏེ་ཁྱིམ་མི་ཁང་གླ་བཏབ་དོ་ཟེར་ཞུ་དོ་ལགས། ཨ་ནི་འབདཝ་ད་ག་དེམ་ཅིག་ཚུན་ཚོད་ལོན་ཞུ་སྟེ་ཁྱིམ་མི་ཁང་གླ་བཏབ་སྡོད་ནི་ཨིན་ན། ཏེ་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ཟ་ཁང་བཙུགས་མི་ཚུ་གིས་འབད་བ་ཅིན་ཁོང་ཆ་ཁྱབ་འབད་སར་རྒྱལ་སྤྱིའི་ལྟ་བཤལཔ་ཚུ་བཞག་མ་ཆོག་རུང་ལུང་ཕྱོགས་ཀྱི་ལྟ་སྐོར་འབད་མི་ཚུ་བཞག་ཆོགཔ་སྦེ་བཟོ་གནང་དོ་འོང་ཟེར་རེ་བ་བསྐྱེདཔ་ཨིན་མས། ཏེ་འབྲུག་ཟ་ཁང་ཚོགས་པ་དང་འཁྲིལཝ་ད་གནས་རིམ་དམའ་སུ་འབད་མི་ཟ་ཁང་ཕུད་རྡོག་ཅིག་ཡང་གནས་རིམ་3སི་ཊར་ལུ་རྒྱ་སྐྱེད་འབད་མ་ཚུགས་ཟེར་ཨིན་མས། So with the SDF, ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་དེ་གིས་དང་པ་ལྟ་བཤལཔ་འོང་མི་གི་གྱངས་ཁ་མར་ཕབ་འགྱོ་ཡོདཔ་ལས་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལྟ་བཤལཔ་སྡོད་མི་མར་ཕབ་སོང་ཡི། And also in terms of the rates ལགས། འབྲུག་ཟ་ཁང་ཚོགས་པ་གིས་བཀོད་མི་ནང་ཁོང་གིས་གནས་རིམ་དམའ་སུ་འབད་མི་ཟ་ཁང་ཚུ་ནང་ལུང་ཕྱོགས་ཀྱི་ལྟ་སྐོར་འབད་མི་ཚུ་བཞག་ཆོགཔ་སྦེ་བཟོ་གནང་ཟེར་གཞུང་ལུ་ཞུ་བ་ཕུལ་ཏེ་ཟླཝ་བཞི་དེ་ཅིག་ཡར་སོང་རུང་ད་ལྟོ་ཡང་ལན་གསལ་ཅིག་མ་ཐོབ་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ལྟ་བཤལ་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དཔའ་བཅམ་ཡོད་རུང་འཐབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་འབོ་རང་མོ་གཡུས་ཚན་ནང་ལུ་ཏེ་ཁྱིམ་གུང་པ་50ལྷགཔ་ཅིག་གིས་ལོ་10དེ་ཅིག་གི་ཧེ་མ་ རྒྱལ་ཡོངས་གཞིས་གསར་ལས་འགུལ་གྱི་འོག་ལུ་ཏེ་གཞིས་གསར་ནང་འགྱོ་བའི་ཤུལ་ལུ་ཁྱིམ་གསརཔ་ཚུ་ཐོབ་སྟེ་འདུག། ཏེ་ད་རེས་ཁོང་བཟའ་ཚང་ཚུ་གིས་ཏེ་མ་འོངས་པའི་གི་དོན་ལུ་ལཱ་ཚུ་རྩ་འགེངས་འབད་མི་དང་བསྟུན་ཁྱིམ་གསརཔ་ཚུ་ནང་ལུ་ཏེ་མི་ཚེ་འདི་དགའ་ཏོག་ཏོ་སྦེ་སྐྱོང་ཚུགས་དོ་ཡོདཔ་ཨིན་པས། ཏེ་རྒྱལ་ཡོངས་གཞིས་གསར་གྱི་ལས་འགུལ་འདི་མི་དབང་མངའ་བདག་རིན་པོ་ཆེ་གི་མི་སེར་གྱི་ལས་འགུལ་གྱི་ཆ་ཤས་ཅིག་ཨིན་མས། རྒྱལ་ཡོངས་གཞིས་གསར་གྱི་ལས་འགུལ་བརྒྱུད་དེ་བོ་རང་མོ་གཡུས་ཚན་ནང་ཁྱིམ་གུང་པ་51གིས་གཞིས་གསར་ནང་འོང་པའི་ཤུལ་མ་ཁོང་རའི་མི་སྡེ་དཔལ་འབྱོར་དང་འཚོ་བའི་གནས་སྟངས་ཚུ་ཡར་དྲག་འགྱོ་སྟེ་འདུག། ཧེ་མ་ཁོང་བཟའ་ཚང་ཚུ་ལུ་ཁྱིམ་ལེགས་ཤོམ་ཅིག་མེད་མི་དང་བསྟུན་ས་གོ་གཅིག་ནང་ལས་གཞན་མི་ས་གོ་གཅིག་ནང་སྤོ་ཡི་ར་སྡོད་ཡོདཔ་ཨིན་པས། ང་བཅས་ཀྱི་ཕམ་ཚུ་རྒྱལ་ཡོངས་ལས་མི་སྦེ་ལཱ་འབད་མི་ཅིག་འབདཝ་ལས་ང་བཅས་ཡང་ཁོང་དང་གཅིག་ཁར་རྒྱལ་ཡོངས་ལས་མི་སྦེ་ལཱ་འབད་དེ་སྡོད་ཅི། དེ་གི་འགྱུར་བ་དང་བསྟུན་ས་གཞི་ཉོ་ནི་གི་མནོ་བསམ་བཏང་ཡོད་རུང་ཏི་རུ་མེདཔ་ལས་མནོ་དོ་བཟུམ་ཅིག་འགྱོ་མ་བཏུབ། ང་བཅས་ཆ་ཁྱབ་རོགས་ཀྱི་འོག་ལས་ལཱ་འབད་དེ་སྡོད་ཅི། སྡོད་ཁྱིམ་ཅིག་མེད་པའི་སྒང་ལས་ཨ་ལུ་ཚུ་གི་དོན་ལུ་གནམ་མེད་ས་མེད་ཚ་གྱང་ལང་ཡི། When I was young, I wasn't well aware of my history. ང་ར་ཆུང་ཀུ་སྦེ་སྡོད་པའི་སྐབས་ཚ་གྱང་ག་ནི་ཡང་མ་སྡོད་པས། ཨིན་རུང་ཤུལ་ལས་མནོ་བསམ་བཏང་པའི་སྒང་ལས་གནམ་མེད་ས་མེད་ཚ་གྱང་ལང་ཡི། ཏེ་མི་དབང་མངའ་བདག་རིན་པོ་ཆེའི་གཞིས་གསར་ལས་རིམ་གྱིས་ང་ལུ་ཁེ་ཕན་སྦོམ་བྱུང་ཡི། ད་རེས་ང་ལུ་སྡོད་ཁྱིམ་དང་ས་གཞི་ཚུ་ཡོད། Now I have house to stay and I have land to work. ས་གནས་ཀྱི་མི་ཚུ་གི་འོང་འབབ་བཟོ་ཐབས་ལུ་དམིགས་ཏེ་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་མོ་བཏབ་འབད་དོ་ཡོདཔ་ད་ཐོན་སྐྱེད་ཚུ་ཡང་ཀི་ལོ་མི་ཊར་13དེ་ཅིག་གི་ས་ཁར་ཡོད་མི་ངང་ལམ་ལུ་བཙོང་ནི་གི་འཆར་གཞི་འདུག། I have ང་གིས་ས་གཞི་ཚུ་ལེགས་ཤོམ་སྦེ་བཟའ་སྤྱོད་འབད་དེ་མ་འོངས་པའི་དོན་ལུ་གོ་སྐབས་ལེགས་ཤོམ་བཟོ་ནི་སྦེ་ཐག་བཅད་དེ་ཡོད། My better future. དེ་དང་གཅིག་ཁར་ནོར་བུ་སྒང་རྒེད་འོག་བདག་སྐྱོང་དང་འཁྲིལཝ་ད་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ནི་གི་དོན་ལུ་ཁོང་གི་ཁ་ཐུག་ལས་རྒྱབ་སྐྱོར་ཚུ་འབད་འོང་ཟེར་བཤད་ཅི། ད་ལྟོ་ཚུན་ཚོད་ཡིག་ཚང་དེ་གིས་ཞིང་ལཱ་འབད་མི་ཚུ་ལུ་སྒོ་ནོར་གསོ་སྐྱོང་འབད་ནི་དང་གཞན་མི་སོ་ནམ་གྱི་ལཱ་ཚུ་འབད་ནི་ནང་རྒྱབ་སྐྱོར་འབད་དེ་ར་ཡོདཔ་ཨིན་པས། བོ་རང་མོ་གཡུས་ཚན་ནང་གསོ་བའི་གཞི་རྟེན་ལྟེ་བ་དང་མི་སྡེ་ལྷ་ཁང་ཚུ་བརྩིས་ཏེ་ཡོདཔ་ཅིག་མི་མང་གི་མཐུན་རྐྱེན་ཆ་མཉམ་ར་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཁབ་ནང་ཚལ་ལུ་ཚོང་འབྲེལ་གྱི་དུས་ཚོད་ཅིག་འབདཝ་ལས་ཏེ་ཚལ་ལུ་གི་ལཱ་འབད་མི་ཚུ་འོང་འབབ་བཟོ་ནི་གི་དུས་ཚོད་ཅིག་ཨིན་པས། ཨིན་རུང་བསམ་གྲུབ་ལྗོངས་མཁར་མར་ས་ལ་རྒེད་འོག་དགའ་གླིང་མཁར་དང་ཝང་ཕུ་གཡུས་ཚན་གྱི་ཏེ་མི་སེར་ལ་ལུ་ཅིག་ཚལ་ལུ་བཏོག་སྟེ་འཁོར་ལམ་ཁར་ལྷོད་ལྷོད་དེ་དུས་ཡུན་ཆུ་ཚོད་1དེ་ཅིག་བརྒལ་བ་འབག་སྟེ་བཏོན་དགོ་དོ་ཡོདཔ་ལས་ལཱ་ཁག་བཏང་སྟེ་འདུག། སྐྱེས་ལོ་54ལང་མི་ང་རྗེ་རྡོ་རྗེ་འདི་ཁོ་རའི་ཚལ་ལུ་བདུན་ཕྲག་གཉིས་ཀྱི་རྒྱབ་ལས་ཁྲོམ་ཁར་ཚལ་ལུ་ཕྱིར་ཚོང་འཐབ་ས་བསྐྱལ་ནིའི་དོན་ལུ་ལཱ་འགོ་ཚུ་རྩ་མེད་གང་ར་འདུག། ཁོ་ལུ་ཚལ་ལུ་ཤིང་སྟོང་ཕྲག་ལྷགཔ་ཅིག་ཡོདཔ་ད་དུས་ཅི་ཚལ་ལུ་ཐོན་ཤུགས་ཡོད་རུང་ཚལ་ལུ་ཚུ་འཁོར་ལམ་ཡོད་ས་ཚུན་ཚོད་འབག་བསྐྱལ་ནི་འདི་ལཱ་ཁག་བཏང་དོ་ཡོདཔ་ལས་ཚ་གྱང་ལང་དོ་ཡོདཔ་སྦེ་བཤད་ཅི། འཁོར་ལམ་མེད་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག། ཏེ་མི་ཚུ་གིས་ཚལ་ལུ་ཚུ་བརྒལ་འབག་བསྐྱལ་ཏེ་འཁོར་ལམ་ཡོད་སའི་ས་གོ་ཚུན་ཚོད་བསྐྱལ་དགོ་པས། ཏེ་ང་བཅས་ལུ་འཁོར་ལམ་ཅིག་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད། དེ་བཟུམ་སྦེ་དོ་རུང་དགའ་གླིང་མཁར་དང་ཝང་ཕུ་གཡུས་ཚན་ནང་ལས་ཚལ་ལུ་ཤིང་སྟོང་ཕྲག་བཞི་ལྷགཔ་ཅིག་ཡོད་མི་ཁྱིམ་གུང་པ་10དེ་ཅིག་འདུག། ཁོང་མི་སེར་ཚུ་གིས་ཚལ་ལུ་རྐྱངམ་ཅིག་གིས་མ་དོ་བར་ཅ་ལ་ཚུ་ཡང་འབད་དོ་ཡོདཔ་སྦེ་བཤད་ཅི། འཁོར་ལམ་མེད་པར་ཚལ་ལུ་བཏོན་ནི་གི་དོན་ལུ་ལས་མི་ཚུ་གླ་ཁར་ལེན་དགོ་པའི་སྒང་ལས་འོང་འབབ་ཨིན་མས་མནོཝ་ཅིག་བཟོ་མི་ཚུགས་པས། དེ་གིས་སྦེ་ཁོང་མི་སེར་ཚུ་གི་མཐའ་དོན་ལུ་འཁོར་ལམ་ཅིག་བསལ་གནང་པ་ཅིན་བཀའ་དྲིན་ཆེ་ནི་མས། ཚོད་བསྲེ་གི་ལཱ་འབད་གེ་མནོ་རུང་འཁོར་ལམ་མེད་པར་ལཱ་ཁག་འདུག། ང་བཅས་ཀྱི་འཚོ་བ་གཙོ་བོ་ར་ཚལ་ལུ་དང་བྱ་ལུ་ལུ་བརྟེན་དོ། ཨིན་རུང་འཁོར་ལམ་མེད་པར་སྟབས་མ་བདེཝ་སྦོམ་སྦེ་ར་ཡོད། འཁོར་ལམ་མེད་པའི་སྒང་ལས་ཁུར་ཆ་ཚུ་ཆ་མཉམ་ར་བརྒལ་འབག་བསྐྱལ་ཏེ་འབག་དགོ་པས། ཏེ་ང་བཅས་ཀྱིས་འཁོར་ལམ་ཅིག་དགོ་པའི་སྐོར་ལས་ཞུ་བ་འབད་དེ་ར་ཡོད་རུང་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མེད། མར་ཚ་ལ་རྒཔོ་གིས་སླབ་མི་ནང་རྒེད་འོག་འདི་ནང་མ་དངུལ་ལངམ་སྦེ་མེདཔ་ལས་གཡུས་ཚན་འདི་ཚུ་ནང་ལུ་འཁོར་ལམ་བཏོན་མ་ཚུགས་ཟེར་བཤད་ཅི། རྒེད་འོག་བདག་སྐྱོང་ཧོངས་ལས་འབད་རུང་ཏེ་ཆུ་གཡོར་འདི་ཚུ་མ་བཏུབ་བཏུབ་སྦེ་མར་སྤྲོད། ཏེ་དོ་རུང་ཨ་ནཱ་ལུ་ད་ལྟོ་ལཱ་འབད་འཕྲོ་ཡོད་མི་གི་ཆུ་ཞིང་འདི་ཚུ་ཏེ་ང་བཅས་ར་གི་ཆུ་ཡུར་བ་འདི་ཚུ་བཟོ་སྟེ་ར་ཡོད། ཏེ་ག་རི་ལམ་གྱི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་སྔོན་མ་ལས་མ་དངུལ་ཏེ་འབོར་ཆེ་ཏོག་ཏོ་མེད་ནི་འདི་གིས་ཏེ་ག་དེ་སྦེ་ལཱ་འགོ་བརྩམས་ཏེ་འབད་རུང་ཏེ་ང་བཅས་ཀྱིས་ཕར་ལུ་སྤྲོད་ནི་གི་འོས་འབབ་ཅིག་མ་བྱུང་། ཨིན་རུང་རྒཔོ་གིས་སླབ་མི་ནང་མི་སེར་ཚུ་ལུ་དཀའ་ངལ་ཡོདཔ་ལས་གནད་དོན་འདི་ཤུལ་མའི་འཆར་གཞི་ནང་ལུ་བཙུགས་ནི་གི་འཆར་གཞི་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། དར་དཀར་ན་གེ་སར་གླིང་རྒེད་འོག་ནང་ལས་ཏེ་ཨམ་སྲུ་སྡེ་ཚན་ཅིག་གིས་ཚོང་ལཱ་ལེགས་ཤོམ་འགྱོ་བའི་རེ་བ་བསྐྱེད་དེ་ན་ཧིང་ལས་ཏེ་ཚོང་འབྲེལ་གྱི་དོན་ལུ་ཨོ་ལ་ཚལ་གྱི་ལཱ་འབད་ནི་འགོ་བཙུགས་ནུག། ཨིན་རུང་ཏེ་ད་རེས་ཨོ་ལ་ཚལ་དགོ་འདོད་བསྐྱེད་མི་ག་མེདཔ་ལས་ཏེ་སྡེ་ཚན་འདི་ལཱ་ཁག་བཏང་སྟེ་ཡོདཔ་ཨིན་མས། དར་དཀར་ནང་ལུ་ཨོ་ལ་ཚལ་གྱི་རིགས་མ་འདྲཝ་ཚུ་ཡོདཔ་སྦེ་རྩིས་དོ་ཡོདཔ་ད་ཨོ་ལ་ཚལ་གྱི་ལྡུམ་ར་འདི་ནང་ཨོ་ལ་ཚལ་500ལྷགཔ་ཅིག་ཡོདཔ་ད་དེ་ཚུ་ཡང་བཟའ་བཏུབ་དང་མ་བཏུབ་པའི་ཨོ་ལ་ཚལ་གྱི་རིགས་བཞི་ཨིན་མས། ཏེ་སྡེ་ཚན་གྱི་འཐུས་མི་ཚུ་གིས་སླབ་མིའི་ནང་ཨོ་ལ་ཚལ་ཆག་པ་གཅིག་ལུ་དངུལ་ཀྲམ་100དང་ཨོ་ལ་ཚལ་གྱི་ལྕངམ་ཚུ་ལུ་དངུལ་ཀྲམ་150ལས་བརྒལ་མ་སླབ་རུང་མི་ཚུ་གིས་ཉོ་མི་བཏུབ་པས་ཟེར་བཤད་ཅི། གེ་སར་གླིང་ཨམ་སྲུའི་ཨོ་ལ་ཚལ་གྱི་ལྡུམ་ར་འདི་གེ་སར་གླིང་སློབ་གྲྭ་ལྟེ་བ་ལས་མི་ཊར་དག་པ་ཅིག་གི་ས་ཁར་དར་དཀར་དཔལ་ལ་དང་དཱལ་བ་རི་གི་གཞུང་ལམ་བདའ་སྟེ་ཡོདཔ་ཨིན་མས། མེ་ཏོག་འདི་ཚུ་འདི་ད་ཤར་ཏེ་ཨ་ནེམ་ཅིག་བཙོང་ནི་བཙོང་ཡང་མ་ཚུགས། དེ་འབདཝ་ད་མེ་ཏོག་ཨ་ཙི་རེ་ཤར་མི་ཉོ་མི་ཨ་ནེམ་ཅིག་མི་འོང་མས། དེ་ལས་ད་ལྕངམ་སོན་སྦེ་བཙོང་དོ་ལགས། ཨ་ནི་སོན་འདི་བཙོང་སྦེ་ཧ་ལམ་དེ་རུ་ཧ་ལམ་ཟེར་རུང་སྟོང་ཕྲག་གཉིས་གསུམ་དེ་ཅིག་གི་རྩིས་སོན་ཨ་ནེམ་ཅིག་འབད་མི་ཅིག་བཙོང་ཚུགས་ཅི་ཟེར་ཞུ་དོ། ཨིན་རུང་སྡེ་ཚན་འདི་གིས་ཨོ་ལ་ཚལ་གྱི་ལཱ་འབད་ནི་ལས་དཔའ་མ་ཞུམ་པར་ཡོདཔ་ད་དེ་ཡང་སྡེ་ཚན་འདི་གིས་ཨོ་ལ་ཚལ་ཚུ་རྫོང་ཁག་གཞན་ཁ་ལས་ཕར་ཡང་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ཐོན་ཤུགས་ཡར་སེང་འབད་ནིའི་འཆར་གཞི་འདུག། ད་ད་ལྟོ་འབད་བ་ཅིན་ང་བཅས་ཀྱི་ས་འདི་ད་རུང་སྒེར་གྱི་ས་འབད་ནི་འདི་གིས་ད་རྒྱ་སྐྱེད་བཏང་གེ་ཟེར་རུང་ཨ་ཙི་ཅིག་སྟབས་མ་བདེཝ་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱིས་མ་འོངས་པ་ནང་འདི་ད་ལྟོ་ཡི་གུ་ཅིག་ཡང་ད་རྒེད་འོག་ནང་ལས་སྦེ་ཡི་གུ་ཅིག་བཙུགས་ཏེ་དེ་ལས་གཞུང་ས་ཅིག་ཐོབ་པ་ཅིན་ད་ཨ་ཙི་ཅིག་ཚོང་འབྲེལ་འཐབ་དགོ་ནི་འཐབ་ནི་དོན་ལས་འདི་ཨ་ཙི་ས་རྒྱ་སྐྱེད་སྦོམ་བཟོ་དེ་ལས་མངམ་སྦེ་བཟོ་དགོ་པས། ཨོར་ཀིཌ་གི་སྐོར་ལས་ཨ་ནེམ་ཅིག་ད་ལྟོ་མི་ཤེས་པས་ལགས། འགོ་དང་པ་འབད་ནི་འདི་གིས་ད་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་ཊེ་ནིང་རེ་ཐོབ་ཨ་ནི་འབད་བ་ཅིན་འདི་ང་བཅས་ལུ་ཨ་ནི་ལེགས་ཤོམ་འགྱོ་ནི་མས་ལགས། ད་ང་བཅས་ཀྱིས་ཨ་ནི་ཁྱིམ་འདི་ལེགས་ཤོམ་སྦེ་རྐྱབ་ཚུགས་པ་ཅིན་ཨ་ནི་ག་ལམ་གྱི་སྦོ་ལོགས་ཁར་ཨ་ནི་ལྟ་བཤལ་པ་བྱོནམ་ད་ལུ་ཨ་ནི་ཁོང་གིས་མཐོང་ཚུགས་པ་ཅིན་ཨ་ནི་ལེགས་ཤོམ་འགྱོ་ནི་མས་ལགས། འགོ་ཐོག་ལུ་སྡེ་ཚན་འདི་ནང་ལུ་འཐུས་མི་དགུ་ཡོདཔ་ཨིན་རུང་གཉིས་ཁ་ཙ་ཁ་ཉིནམ་ཐོན་ཡར་སོཔ་ཨིན་མས། ཏེ་སྡེ་ཚན་འདི་གི་ལྡུམ་ར་འདི་ཡང་དར་དཀར་ན་རྫོང་ཁག་གི་དཔལ་འབྱོར་གོང་འཕེལ་ཡིག་ཚང་ལས་མ་དངུལ་རྒྱབ་སྐྱོར་དངུལ་ཀྲམ་འབུམ་གསུམ་ཞུ་སྟེ་འགོ་བཙུགས་ནུག། ཨོ་ལ་ཚལ་འདི་ཚུ་མཛེས་ཏོག་ཏོ་སྦེ་བཞག་ནི་དང་སྨན་སྦེ་བཟའ་ནི་དེ་ལས་ཚོདམ་སྦེ་ཡང་གཙོ་བོ་བཟའ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ང་བཅས་ཀྱིས་མི་སོ་སོའི་སྐོར་ལས་ཏེ་ལོ་རྒྱུས་ཚུ་ཀི་དེབ་ཚུ་ལྷག་སྟེ་ལས་བརྒལ་ཧ་མི་གོ་དོ་ཡོད་རུང་ཏེ་ད་ལས་ཕར་ལོ་རྒྱུས་འདི་ཚུ་མི་ངོ་སྦེ་ཕྱེ་སྟེ་སྦེ་ཤེས་ཚུགས་ནི་ཨིན་པས། ཏེ་ཧིའུ་མེན་ལའི་བྲེ་རི་ཟེར་ཀི་དེབ་ལྷག་མི་ཚུ་གིས་ཏེ་ཀི་དེབ་ཀྱི་ཚབ་སྦེ་མི་ངོ་སྦེ་ཕྱེ་སྟེ་ཏེ་འབྲེལ་བ་འཐབ་དོ་ཡོདཔ་ད་ཐིམ་ཕུག་ལུ་ཧིའུ་མེན་ལའི་བྲེ་རི་གི་ཏེ་ལས་རིམ་དང་པ་འདི་ཁ་ཙ་འགོ་འདྲེན་འཐབ་ཅི། ཧིའུ་མེན་ལའི་བྲེ་རི་ཟེར་མི་འདི་གིས་མི་ཚུ་ངོ་རྐྱང་དང་ཡང་ན་སྡེ་ཚན་ཆུང་ཀུ་སྦེ་ཕྱེ་སྟེ་ཁོང་རའི་ལོ་རྒྱུས་ཚུ་ཤེས་སའི་ས་གོ་བཟོཝ་ཨིན་མས། ཏེ་འདི་ནང་ལུ་ཁས་བླངས་པ་རེ་རེ་གིས་གནད་དོན་ཁག་མ་འདྲཝ་དཔེར་ན་གསོ་བ་དང་རྩོམ་རིག་ལ་སོགས་པའི་སྐོར་ལས་བཤད་དོ་ཡོདཔ་ཨིན་མས། ཁ་ཙ་གི་ལས་རིམ་ནང་མི་ཁལ་ལྷགཔ་ཅིག་གིས་གྲལ་ཁར་གཏོགས་ཅི། So the idea behind the main event was དེ་སྦེ་ལས་རིམ་འགོ་འདྲེན་འཐབ་མི་འདི་ཡང་གཙོ་བོ་ར་མི་ཚུ་གི་བར་ན་ཁ་སླབ་སྟེ་ཁོང་རའི་ལོ་རྒྱུས་ཚུ་ཤེས་སའི་ས་གོ་ཅིག་བྱིན་ཐབས་ལུ་ཨིན། ང་བཅས་ཀྱིས་མི་གཅིག་ངོ་ཤེས་ཉིནམ་ཨ་རྟག་ར་ཆད་དེ་འབད་རུང་ཁོང་དང་གཅིག་ཁར་སྡོད་དེ་ཁ་སླབ་ད་ལུ་ཨ་རྟག་མ་གོ་བའི་ལོ་རྒྱུས་མ་འདྲཝ་ལེ་ཤ་ཅིག་ར་གོ་ནི་ཡོད། That we usually don't address about our lives. ལས་རིམ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཟླཝ་རེ་ནང་ཚར་གཉིས་གཉིས་འགོ་འདྲེན་འཐབ་ནིའི་ལས་རིམ་ཡོདཔ་མ་ཚད་སྡེ་ཚན་ཡང་ཐེབས་བཙུགས་ནི་གི་འཆར་གཞི་འདུག། ཧིའུ་མེན་ལའི་བྲེ་རི་ཟེར་མི་འདི་ལོ་21གི་ཧེ་མ་ཌེ་ནིཤ་གི་འགྲོ་བ་མིའི་དབང་ཆ་ལུ་བརྩོན་ཤུགས་བསྐྱེད་མི་བརྡ་བརྒྱུདཔ་ཅིག་གིས་འགོ་བཙུགས་ཡོདཔ་ཨིན་མས། ད་རེས་ཧིའུ་མེན་ལའི་བྲེ་རི་གི་ལས་རིམ་ཚུ་རྒྱལ་ཁབ་80ལྷགཔ་ཅིག་ནང་འགོ་འདྲེན་འཐབ་དོ་ཡོདཔ་ཨིན་མས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཐའི་ལེནཌ་གིས་དུས་ཅི་རྒྱལ་སྤྱིའི་ལྟ་བཤལཔ་ས་ཡ་10འོང་བཅུག་ནི་གི་ཏེ་དམིགས་གཏད་བསྐྱེད་མི་འདི་གྲུབ་ཚུགས་ཏེ་ཡོདཔ་ལས་ཏེ་ལྟ་བཤལ་ལས་སྡེ་ཚུ་ལོག་སྟེ་ར་ཏེ་ཧེ་མ་ག་ཨིནམ་སྦེ་བཟོ་ཚུགས་པའི་བརྡ་སྟོནམ་ཨིན་པས། ཏེ་ཧེ་མའི་ལོ་གཉིས་ནང་ལུ་ནད་ཡམས་ཀོ་བིཌ་19གིས་ཐའི་གི་ལྟ་བཤལ་ལས་སྡེ་གུ་ལུ་ཏེ་བྱེམ་སྦོམ་སྦེ་ར་ཕོག་ནུག། ལྟ་བཤལཔ་ས་ཡ་10འོང་བཅུག་ནིའི་དམིགས་གཏད་བསྐྱེད་མི་འདི་ལོ་མཇུག་མ་བསྡུ་ལས་ར་གྲུབ་ཚུགས་ཏེ་ཡོད་ནི་དེ་གིས་གཟའ་ཉིམ་གི་ཚེ་ཐའི་ལེནཌ་གི་གནམ་གྲུ་ཐང་ཚུ་དང་ས་མཚམས་འགེགས་སྲུང་གཉིས་བརྩིས་ཏེ་ས་གནས་ཁག་ཚུ་ནང་རང་ལུགས་ཀྱི་ལས་རིམ་ཚུ་བཏོན་ཏེ་དུས་སྟོན་བརྩི་སྲུང་འབད་ནུག། ལྟ་བཤལ་དབང་འཛིན་དང་འཁྲིལ་བ་ཅིན་ན་ཧིང་ལྟ་བཤལཔ་ས་ཡ་ལྔ་མ་ལངམ་ཅིག་ལས་བརྒལ་མ་འོང་ནི་དེ་གིས་དུས་ཅི་ས་ཡ་10འོང་མི་འདི་ཡ་མཚན་ཆེ་ཏོག་ཏོ་ཨིན་པས་ཟེར་བཀོད་ནུག། ད་རེས་ལོ་མཇུག་བསྡུ་རན་དོ་ཡོདཔ་ལས་ལྟ་བཤལ་དབང་འཛིན་གྱིས་ལྟ་བཤལ་ལས་འོང་འབབ་བཱཊ་ཐེར་འབུམ་500ལྷགཔ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་པས། ཐའི་ལེནཌ་ལུ་འོང་འབབ་གཙོ་བོ་ཅིག་ལྟ་བཤལ་ལས་བརྟེན་ཏེ་བཟོ་དོ་ཡོདཔ་ད་དེ་ཡང་ཐའི་གི་དཔལ་འབྱོར་བརྒྱ་ཆ་12ཀྱི་རྩིས་ཨིན་པས། རྒྱལ་ཁབ་དེ་གིས་སང་ཕོད་ལྟ་བཤལཔ་ས་ཡ་20འོང་བཅུག་ནི་གི་དམིགས་གཏད་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་ལྷ་སྒྲོན་གྱིས་བསྡུ་ལེན་འབད་མི་སྙན་ཞུ་དེ་ལྷ་དབང་ཚེ་རིང་གིས་སྦེ་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་ལུ་བདུན་ཕྲག་གཅིག་གི་རིང་སྨོན་ལམ་ཆེན་མོ་དབུ་བཞུགས་མཛད་གནང་མི་དེ་ད་རིས་གྲོལ་གནང་ནུག། རྒྱལ་ཁབ་ནང་གི་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་ཏེ་གཞུང་ལུ་ཁོང་ཆ་ཁྱབ་སྦེ་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་བཟོ་གནང་དགོ་པའི་ཞུ་བ་ཕུལ་ཡོདཔ་ལས་ད་རིས་གཞུང་ལས་ལན་གསལ་ལུ་སྒུག་སྟེ་ཡོདཔ་ཨིན་མས། ང་བཅས་ཀྱིས་མི་སོ་སོའི་སྐོར་ལས་ཏེ་ལོ་རྒྱུས་ཚུ་ཀི་དེབ་ཚུ་ལྷག་དེ་ལས་བརྒལ་ཧ་མི་གོ་དོ་ཡོད་རུང་ཏེ་ད་ལས་ཕར་ལོ་རྒྱུས་ཚུ་མི་ངོ་སྦེ་ཕྱེ་སྟེ་ཤེས་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ལས་རིམ་ནང་ལུ་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་སློབ་དཔོན་བཞི་དང་གཅིག་ཁར་རྒྱལ་ཁབ་ནང་ཏེ་གླུ་གཞས་ཀྱི་རིགས་དར་ཁྱབ་དང་ཏེ་ཉམས་སྲུང་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་དེ་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་དེ་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199-5841531དང་སྨན་གཡོགམ་དང་གཅིག་ཁར་9192794074དེ་ལས་སྨན་བྱིན་མི་དང་གཅིག་ཁར་919279011787གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མི་དབང་རིམ་བྱོན་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་གོང་དུ་འཕེལ་བར་ཤོག། འབྲུག་མི་ཨིན་པའི་དཔའ་ཉམས་སེམས་ལུ་བསྐྱེད་དེ་ད་རིས་ཉིནམ་ལུ་རྒྱལ་དར་ནམ་མཁར་ཕྱར་གེ། རྒྱལ་ཡོངས་དུས་ཆེན་ཧེཤ་ཊེག་ཊིཀ་ཊོཀ་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་འདི་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྒེར་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཚུ་ནང་ལུ་ཞུ་ཡིག་བཙུགས་མི་ཚུ་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། དེ་འབདཝ་ལས་ཕྱིར་སེལ་གྲུབ་མི་མིང་ཐོ་དང་ངོ་རྟགས་ཨང་ཆོས་རྒྱུགས་ཀྱི་ས་གོ་དང་དུས་ཚོད་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་བཀོད་དེ་གི་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་232ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཡོད་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་འཛིན་སྐྱོང་པ་གཅིག་སྲུང་རྒྱབ་གཅིག་མེ་ཀེ་ནི་ཀལ་བཟོ་རིགཔ་གཅིག་ཕི་ཊར་ཡང་ན་ཨོ་པ་རེ་ཊར་གཉིས་དེ་ལས་ཨི་ལེག་ཊི་ཤཱན་གཅིག་གི་ས་སྟོང་ཚུ་ཡོད་ཟེར་སྦེ་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡིག་ཆ་ངོ་མ་སྦེ་སྤྱི་ཟླ་12པའི་གི་སྤྱི་ཚེས་16ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་གོང་འཁོད་ཡིག་ཆ་ཚུ་ཚངམ་སྦེ་བཙུགས་དགོཔ་ད་ག་དེ་ཅིག་སྦེ་ཡིག་ཆ་མ་ཚང་པ་ཅིན་ས་སྟོང་འདི་ནང་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886ཡང་ན་www.smcl.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་THD ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་ཨའུཊ་ཌོར་ཕར་ནི་ཅར་ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6ལས་འགོ་བཙུགས་ཏེ་སྤྱི་ཚེས་19ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་17632618 དང་17164526གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་འཕྲལ་ཁམས་ཅིག་ཁར་དཔལ་ལྡན་འབྲུག་པའི་གི་གདན་ས་ཏེ་སྤུ་ན་ཁ་ལུ་སྦེ་ཏེ་ཆོས་ཀྱི་དབུ་ཁྲིད་རྗེ་མཁན་རིན་པོ་ཆེ་མཆོག་གིས་རང་ལུགས་ཀྱི་ཞབས་གྲྭ་འཐེན་ནི་དང་ལེའུ་བསྒྱུར་ནི་ནང་ལུ་ཏེ་མིང་གཏམ་ཐོན་ཏེ་ཡོད་པའི་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་སློབ་དཔོན་བཞི་ལུ་ཏེ་དམིགས་བསལ་གྱི་གསུང་རྩོམ་རེ་གནང་སྟེ་གིས་སྦེ་ཏེ་ངོས་འཛིན་གྱི་ལག་ཁྱེར་རེ་གནང་སྟེ་འདུག་ཟེར་ཞུ་ནི། ད་གནད་དོན་འདི་གུ་དྲིས་ལན་འབད་དེ་ཕུལ་ནི་གི་དོན་ལུ་ཏེ་ཁོང་ངོས་འཛིན་གྱི་ལག་ཁྱེར་ཞུ་མི་བཞི་ཆ་ར་ད་རེས་ནཱ་སྐུ་མགྲོན་སྦེ་བཞུགས་ཏེ་ཡོད་ཟེར། དང་པ་ར་ངེ་གི་གཡོན་ཁ་ཐུག་ལུ་ཨིན་པ་ཅིན་སློབ་དཔོན་ཚེ་རིང་རྡོ་རྗེ། དེ་བཟུམ་སྦེ་སློབ་དཔོན་པདྨ་ལྷམོ། དེ་བཟུམ་སྦེ་སློབ་དཔོན་པདྨ་བསམ་གྲུབ་དང་སློབ་དཔོན་སངས་རྒྱས་དབངམོ་བཞི་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་དང་པ་ར་ང་ནཱ་བཞི་ཆ་ར་ལུ་སྤྱིར་བཏང་གི་དྲི་བ་ཅིག་ཞུ་གེ་ལགས། ད་རེས་ཨ་ནི་བཟུམ་མའི་གི་རྟགས་མ་ཅིག་ཐོབ་འབདཝ་ད་ལུ་སེམས་ལུ་སྤྲོ་བ་དང་དགའ་བ་ཅིག་ག་དེ་སྦེ་ར་བྱུང་ཡི་ག་ཟེར་ང་ཅོག་ར་འཐདཔ་སྦེ་ནཱ་ལས་སྦེ་གོ་སྐབས་ཕུལ་གེ་ལགས། འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་དེ་བཟུམ་མའི་གི་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ང་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཏེ་ད་ལྟོ་ཚུན་ཚོད་ཏེ་ང་ར་གི་ཞབས་ཁྲ་ལུ་སྤྲོ་བ་ཡོད་ནི་འདི་གིས་ཏེ་ད་ལྟོ་གནམ་ལོ་92ལས་འགོ་བཙུགས་ད་ཚུན་ཚོད་མར་ཕྱག་ཞུ་ཡི། ཏེ་ཕྱག་ཞུ་ནི་འདི་གིས་ཞུ་བ་གིས་ཞུ་ལུ་ཆོག་ནུག་ཟེར་ང་ནི་ཟེར་དེ་སྦེ་བཏང་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ཁ་ཙ་ཁ་ཉིནམ་ཅིག་ལས་ཏེ་སྐྱབས་རྗེ་རིན་པོ་ཆེ་གིས་སངས་རྒྱས་དངོས་ཀྱིས་སྦེ་ཏེ་ང་བཅས་ཕར་ལུ་ཤོག་ཟེར་ཏེ་བཀའ་དེ་སྦེ་གནང་འབདཝ་ད་ལུ་ཏེ་གནམ་མེད་ས་མེད་ཏེ་དགའཝ་ནང་དགའ་ནང་ངུ་ནང་མ་ཤེས་ཟེར་ཞུ་ནི་ལགས། ག་དེ་སྦེ་འབད་ནང་མ་ཤེས་ཝའི་ད་དེ་བཟུམ་མའི་གི་སངས་རྒྱས་ལས་བཀའ་ཕེབས་ད་ལུ་ཏེ་ག་ཅི་བཟུམ་མའི་གི་ཞིང་ཁམས་ཅིག་ནང་ལུ་ཨིན་ན་སྨོ་ཟེར་ང་ར་གནམ་མེད་ས་མེད་སྤྲོ་བ་བྱུང་ཡི་ཟེར། ཏེ་ད་ལྟོ་ཚུན་ཚོད་ཕྱག་ཞུ་མི་འདི་གནམ་མེད་ས་མེད་མ་འཛོལ་ཟེར་མནོ་ཡི་ལགས། དེ་ལས་ཕར་འབད་རུང་ཏེ་ང་བཅས་ད་ང་ར་གིས་ད་རེས་ནཱ་ཞུ་དོ་བཟུམ་ཞུ་ནི་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་དེ་ལས་ཕར་འབད་རུང་ཆ་རོགས་འབད་རུང་ག་འབད་རུང་མི་སྡེ་ལུ་ཐ་དམ་ཚིག་ལེགས་ཤོམ་སྦེ་གཞུང་གི་གཡོག་ནང་ལུ་ག་ཅི་ར་འབད་དེ་འབད་ཟེར་རུང་ང་བཅས་ཀྱི་འགོ་དཔོན་གོངམ་འདི་བཞུགས་ཡི་མནོ་སྟེ་འབད་ནི་ཅིག་དང་ མ་ཞུ་བའི་ནང་མ་འབད་མི་ཅིག་མེན་པ། ཏེ་ང་ར་འབད་རུང་ད་ཚུན་ཚོད་ཅིག་ཞབས་ཁྲ་ལུ་གནམ་མེད་ས་མེད་སྤྲོ་བ་ཡོདཔ་ལས་བརྟེན་ཏེ་ང་ར་གིས་ས་དང་རྡོ་ར་དབུར་ས་རུང་ཞབས་ཁྲ་གི་ཐོག་ལས་ཏེ་དབུར་མི་གི་མི་ཅིག་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ཨ་ནི་འབད་མི་འདི་ལུ་ལས་འབྲས་བསླུ་བ་མ་པ་ལས་མི་ཤེས་ཟེར། ཏེ་དང་ཕུ་ཕམ་འདི་ཚུ་གིས་སླབ་འདུག། རྒྱལ་བ་གོངམ་འདི་ཚུ་གིས་གསུང་ནི་འདུག། ཏེ་འདི་ཡར་ལས་མར་གཟིགས་མི་ཅིག་ཡོད། གཟིགས་མི་འདི་གིས་གཟིགསཔ་ད་ལུ་རང་གི་ཐ་དམ་ཚིག་ལས་རྒྱུ་འབྲས་འདི་བསྟེན་ཏེ་འབད་བ་ཅིན་གཟིགས་མི་གིས་འདི་གཟིགསཔ་ད་ལུ་རང་ལུ་གྲུབ་འབྲས་ཅིག་ཐོན་ནི་ཡོད་ཟེར་སླབ་མི་འདི་མ་བདེནམ་ཅིག་དཔེ་མི་ཚུགས་པས། ཏེ་འདི་སངས་རྒྱས་དངོས་འབད་ནི་གཟིགས་ནི་འདི་གིས་ཁོ་གིས་མངོན་ཤེས་མཁྱེནམ་ལས་བརྟེན་ཏེ་ཏེ་ང་བཅས་ལུ་འདི་བཟུམ་མའི་ལག་ཁྱེར་ཅིག་ཐོབ་པ་ད་ལུ་ག་དེ་སྦེ་འབད་ན་མ་ཤེས་པར་དགའ་སྟེ་ཡོད་ཟེར་ཞུ་ནི། ད་དང་པ་ར་ད་རིས་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་དུས་ཚོད་བཏོན་ཏེ་གིས་སྦེ་ཏེ་དམིགས་བསལ་དུ་ང་བཅས་ལུ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ནཱ་གི་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ལགས། ཏེ་ང་བཅས་ཁ་ཙ་ཁ་ཉིནམ་ཨིན་ལགས། ཏེ་སྐྱབས་རྗེ་རིན་པོ་ཆེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ཏེ་དེ་བཟུམ་མའི་གི་ཏེ་ངོས་འཛིན་གྱི་ལག་ཁྱེར་ཐོབ་སྦེ་ཏེ་སེམས་ལུ་དགའ་བ་དང་ཏེ་ཚོར་སྣང་ཏེ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཞུ་དགོ་མི་འདི་ཡང་ཏེ་ད་སྐྱབས་རྗེ་རིན་པོ་ཆེ་གིས་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་སྐྱབས་རྗེ་རིན་པོ་ཆེ་ལུ་ཆ་རྐྱེན་ག་དེམ་ཅིག་ཡོད་དེ་ར་འབད་རུང་ལགས། བསྟན་པ་དང་སེམས་ཅན་གྱི་དོན་ལུ་ཏེ་ཆ་རྐྱེན་མ་འདྲཝ་ལེ་ཤ་མཛད་ནི་འོང་། ཨིན་དེ་ར་འབད་རུང་ཏེ་ང་བཅས་ཀྱིས་ད་མ་པ་ཏེ་ང་བཅས་ར་གི་འཇོན་ཐང་དང་ཏེ་ལྕོགས་གྲུབ་འདི་གནམ་མེད་ས་མེད་མེད་ལགས། ཨིན་དེ་ར་འབད་རུང་ང་བཅས་ར་གིས་འབད་མི་གི་ལཱ་ཆུང་ཀུ་འདི་ལུ་ཏེ་ངོས་འཛིན་དེ་སྦེ་གནང་། ཏེ་འདི་གིས་ང་བཅས་ར་གི་རྒྱལ་ཁབ་ཀྱི་ལམ་སྲོལ་བདག་འཛིན་འཐབ་ནི་འདི་དང་མ་འོངས་པ་གི་ཡུན་བརྟན་གྱི་དོན་ལུ་ཕན་ཅིག་ཐོགས་ནི་མས་ཟེར་ཐུགས་བསམ་དེ་སྦེ་བཞེས་ཏེ་གིས་སྦེ་ཏེ་ཐུགས་སྨོན་དང་བཅས་པའི་ང་བཅས་ལུ་དེ་སྦེ་ཏེ་ད་ངོས་འཛིན་གྱི་ལག་ཁྱེར་དེ་སྦེ་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་སྐྱབས་རྗེ་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་ལགས། ད་དང་པ་ར་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ད་རིས་ང་བཅས་ནཱ་ལུ་ཏེ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་གོ་སྐབས་འདི་བཟུམ་གནང་སྟེ་ནཱ་ལུ་ད་འདི་བཟུམ་གྱི་སྐོར་ལས་ཏེ་ལས་རིམ་ཅིག་བཟོ་དགོ་པས་ཟེར་གསུངས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་སེམས་ཁ་ལུ་འདི་ཏེ་ད་ཚོར་སྣང་མ་འདྲཝ་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཞབས་ཁྲ་སྐད་རེ་ཐོན་སྙན་ཆ་རེ་དཀྲོགས་འདི་དང་གཅིག་ཁར་ཏེ་ལེའུ་ཆམ་ཆིམ་རེ་བསྒྱུར་སྦེ་སྦེ་ཏེ་ད་ལྟོ་ཨ་ནེམ་ཅིག་གི་ཚུན་ཚོད་ནང་འཁོད་ནང་ལུ་ཏེ་ང་ར་གི་འཆར་སྣང་འབད་བ་ཅིན་ང་རའི་མནོ་བསམ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་རོགས་ད་ལྟདམོ་གཟིགས་མི་དང་དེ་ལས་ང་བཅས་ར་མི་མང་ཚུ་གིས་འདི་ཏེ་ཁྱོད་ཀྱི་སྐད་འདི་ཧན་པས་ཟེར་དེ་ལས་ཨ་ནི་བཟུམ་གྱི་ལེ་ཤ་ཅིག་ར་གསུང་ནི་འདུག་ལགས། ཏེ་ཨིན་དེ་ར་འབད་རུང་ང་ར་གི་ཚོར་སྣང་འབད་བ་ཅིན་ད་ར་ག་ར་གིས་དེ་སྦེ་གསུང་མི་མས་ལགས། མ་པ་རོགས་སྐད་འཐེན་མི་འདི་ཚུ་གིས་འབད་རུང་ཏེ་ད་རང་གི་སྐད་འདི་ཏེ་རང་གིས་འཐེནམ་ད་ལུ་ཨ་ཙི་མ་ཧན་པས་གོཝ་མས་ཟེར། ཏེ་འདི་ལུ་གཞི་བཞག་སྟེ་གིས་སྦེ་ང་ར་ཡང་ང་རའི་སྐད་འཐེནམ་ད་ལུ་གནམ་མེད་ས་མེད་ཧན་ཏོང་ཏོ་ཅིག་མ་ཚོར་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་རུང་ཏེ་ད་ལྟདམོ་གཟིགས་མི་དང་སྙན་གསན་མི་འདི་ཚུ་གིས་འབད་བ་ཅིན་གནམ་མེད་ས་མེད་ཏེ་ལེགས་ཤོམ་སྦེ་རྒྱབ་སྐྱོར་གནང་སྟེ་གིས་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྐད་འཐེན་ཐངས་འདི་ཚུ་འབད་རུང་ག་ཅི་ར་འབད་རུང་ཏེ་ལེགས་ཤོམ་སྦེ་ར་དེ་སྦེ་མཛད་གནང་མས་ཟེར་ཏེ་དེ་སྦེ་གསུང་དང་གསུང་བཞིན་པ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ངོས་འཛིན་ཨ་ནི་སྦེ་གནངམ་ད་ལུ་ཏེ་གནམ་མེད་ས་མེད་ད་འབདན་ཨིན་པས་སྨ་རེ་ཟེར་མི་གི་མནོ་བསམ་ཅིག་ཏེ་དེ་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དེ་བཟུམ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཏེ་ང་བཅས་ལུ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཅི་ནཱ་ལས་དྲི་བ་གནང་མི་གི་ཏེ་ལན་འདི་ཞུ་འདྲཝ་ཅིག་འབད་བ་ཅིན་ཏེ་ད་ང་ར་བཟུམ་ཅིག་འབད་རུང་ཏེ་ད་ལྟོ་ཚུན་ཚོད་ཏེ་ད་རྒྱལ་གཞུང་ཟློས་གར་ལྟེ་བ་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་ལོ་ངོ་ཏེ་18་དེ་ཅིག་འགྱོ་ཡི་ཟེར་ཞུ་ནི་ལགས། ཏེ་དེ་གི་ནང་ལུ་ཏེ་རང་གིས་འབད་ཚུགས་ཚུགསཔ་བཅའ་ཚུགས་ཚུགསཔ་ཅིག་ཏེ་ད་ཞབས་བྲོ་གི་སྐད་སྦེ་ཐོན། གདངས་འདི་ཚུ་ཨ་ཙི་རེ་བཟོ། དེ་ལས་ལེའུ་འདི་ཚུ་བསྒྱུར་སྦེ་ཏེ་དེམ་ཅིག་ང་བཅས་ར་གཞུང་རྩ་བ་གསུམ་ཏེ་ང་བཅས་ར་ད་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ལྟ་བ་བཞི་ཡོད་པའི་གི་གྲས་ལས་ཏེ་ལྟ་བ་གཅིག་ཏེ་ང་བཅས་ར་ཏེ་ཆོས་དང་ལམ་སྲོལ་འདི་ཨིན་པས། ཏེ་ཨ་ནཱ་ལུ་ཏེ་ད་རང་གི་ལམ་སྲོལ་གྱི་ཐོག་ཁ་ལས་སྦེ་ཏེ་རང་གིས་ཕྱག་ཞུ། ཏེ་ཨ་ནི་སྦེ་འབད་མི་གི་ཏེ་གྲུབ་འབྲས་ཅིག་ཏེ་ད་འདི་ཚུ་ང་བཅས་ར་ཏེ་ད་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྡོ་རྗེ་འཆང་གི་ཏེ་ད་ཕྱག་ལས་སྦེ་འདི་བཟུམ་གྱི་ཏེ་ལག་ཁྱེར་ཏེ་ད་དེ་སྦེ་གནང་མི་འདི་ལུ་ཏེ་གནམ་མེད་ས་མེད་ང་ར་གི་སེམས་ཀྱི་གཏིང་ལས་ར་སྐྱོ་སྣང་དང་འཁྲུལ་སྣང་མ་འདྲཝ་ཅིག་སྦེ་ར་ཏེ་བྱུང་ཡི་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་རང་གིས་ཏེ་ལཱ་འབད་མི་འདི་ཏེ་མ་མཛད་ཟེར་རང་གི་ལྷག་བསམ་རྣམ་དག་གི་སྒོ་ལས་ཐ་དམ་ཚིག་ལས་རྒྱུ་འབྲས་འདི་ཏེ་སེམས་ཁར་བཞག་སྟེ་གིས་སྦེ་ཏེ་ཕྱག་ཞུ་མི་འདི་ཏེ་ད་རེས་འདི་བཟུམ་གྱི་གྲུབ་འབྲས་ཅིག་ཏེ་ཐོན་ནི་སྦེ་ཨིནམ་འོང་ནི་མས་ཟེར་ གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་འདི་གིས་མ་དོ་བར་ད་ལྟོ་ང་བཅས་ར་ནཱ་མཉམ་རོགས་འདི་ཚུ་གིས་ཞུ་དོ་བཟུམ་སྦེ་ར་ཏེ་ད་ལྟོ་ཚུན་ཚོད་འབད་མི་འདི་གིས་བཏུབ་པས་ཟེར་མེན་པར་ཞིན་ན་ད་ལས་ཕར་ཏེ་ག་བཟུམ་འབད་དགོཔ་ཡོདཔ་ག་བཟུམ་ཕྱག་ཞུ་དགོཔ་ཡོདཔ་ཨིན་ན་ཏེ་འདི་ཚུ་མནོ་བསམ་ཐེབས་སྦེ་བཏང་སྟེ་ལཱ་འདི་ཚུ་རྩ་འགེངས་ཏེ་འབད་ཟེར་བའི་གི་ཏེ་ཐུགས་ཀྱི་ཏེ་དྲན་གསོ་ཅིག་གནངམ་མེན་ན་ཟེར་ཏེ་ང་ར་དེ་སྦེ་ཏེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་དེ་སྦེ་ཏེ་ད་གནང་མི་འདི་གིས་ཏེ་ད་ང་བཅས་ཏེ་ད་ལྟོ་ཚུན་ཚོད་རྩ་འགེངས་ཏེ་འབད་ཏེ་ད་ལས་ཕར་འབད་རུང་ཏེ་ད་ང་བཅས་ར་གི་ཏེ་ལམ་སྲོལ་འདི་ལུ་ཏེ་བརྩི་བཀུར་དང་དང་སྣང་ཡོད་པའི་གི་མི་ངོམ་ཅིག་སྦེ་ཏེ་ད་ར་སྐྱབས་རྗེ་རིན་པོ་ཆེ་གིས་དེ་སྦེ་ཏེ་ངོས་འཛིན་གནང་འབདཝ་ད་ཏེ་རང་ཡང་དེ་བ་མེན་པའི་གི་ཏེ་ད་ལས་ཕར་འབད་རུང་རྩ་འགེངས་ཏེ་གི་སྦེ་ཕྱག་ཞུ། ཏེ་ང་བཅས་ར་གི་ལམ་སྲོལ་འདི་ཏེ་མི་ཉམས་གོང་དུ་འཕེལ་ཚུགས་པའི་གི་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་ལགས། ལོགས་ཅིག་ཁ་ལས་མནོ་བསམ་བཏང་པ་ཅིན་རང་གི་མི་སེར་ཅིག་ལཱ་འདི་ནང་འབད་རང་གིས་རྩ་འགེངས་ཏེ་འབད་འབད་བའི་གི་ཏེ་གྲུབ་འབྲས་བཟུམ་སྦེ་ཚོར་དགོ་ནི་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་མནོ་བསམ་བཏང་པ་ཅིན་དེ་བཟུམ་མའི་གི་གཟེངས་བསྟོད་ལག་ཁྱེར་རེ་ཐོབ་ངོས་འཛིན་གྱི་ལག་ཁྱེར་རེ་གནང་འབད་མི་འདི་ཏེ་ནཱ་ལས་ཕར་ཡང་འགན་ཁུར་ཧེ་མ་བ་དྲག་སྦེ་སྨོ་ལགས། ག་ཅི་གི་ཐད་ཁ་ལས་འབད་རུང་ཧེ་མ་བ་དྲག་སྦེ་འབད་ནི་གི་ཏེ་ཚོར་སྣང་ཅིག་བྱུང་སྦེ་སྦེ་འགན་ཁུར་ཅིག་ཐེབས་སྦེ་འབག་དགོ་ནི་མས་ཟེར། ཨ་ནི་འབདཝ་ད་ནཱ་ལས་ཕར་ཧེ་མ་བ་དྲག་སྦེ་འབད་དགོ་པ་ཅིན་ནཱ་ལས་ཕར་གྱི་འཆར་སྣང་ཅིག་མནོ་བསམ་ཅིག་ག་དེ་སྦེ་ར་བཏང་དོ་ག་ཟེར། ལགས་ལགས། ཏེ་ད་འདི་གི་ཐད་ལུ་འབད་རུང་ཏེ་ད་མ་པ་ཏེ་ད་ཅི་ཞུ་ཡི་ལགས། ཏེ་ད་ལྟོ་ཚུན་ཚོད་འབད་མི་ལཱ་འདི་ལུ་བཏུབ་པས་ཟེར་ཏེ་མེན་པར་ཞིན་ན་ད་ལས་ཕར་ཏེ་ག་དེ་སྦེ་འབད་ནི་ཨིན་ན་ག་དེ་སྦེ་ཏེ་ཕྱག་ཞུ་ནི་ཨིན་ན་གི་ཏེ་མནོ་བསམ་བཏང་དགོ་པའི་ལེ་ཤ་བྱུང་ཡི་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ད་ལྟོ་ཚུན་ཚོད་རང་གི་ཏེ་ད་ཕྱག་ཞུ་མི་གི་ལྟེ་བ་འདི་ཏེ་ང་བཅས་ར་ལམ་སྲོལ་བདག་འཛིན་འཐབ་ས་གི་ས་གོ་ཅིག་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཕྱག་ཞུ་ནི་གི་ཏེ་གོ་སྐབས་འདི་འཛོལ་ར་མ་འཛོལ་ཟེར་ཏེ་ཨ་ནི་སྦེ་མནོ་ཡི་ལགས། ཏེ་རང་དམ་ཅིག་ལུ་རང་གི་ཁ་ཐུག་ལས་འབད་རུང་ཏེ་ད་ཞབས་གྲྭ་འཐེན་ནི་རྐྱབ་ནི་ག་ཅི་ནང་ར་འབད་རུང་ཏེ་སྤྲོ་བ་དང་དང་སྣང་སྦོམ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་འཛུལ་ཏེ་ད་ལྟོ་ཚུན་ཚོད་ཏེ་དེ་སྦེ་ཕྱག་ཞུ་སྦེ་འབདཝ་ད་ལུ་ད་ད་ལས་ཕར་འབད་དེ་འབད་རུང་ཏེ་ད་ང་ར་གིས་ག་ཅི་མནོ་བསམ་བཏང་དོ་ཟེར་བ་ཅིན་ཏེ་ད་ང་བཅས་ར་གི་ལམ་སྲོལ་འདི་ཏེ་ད་ལྟོ་ཚུན་ཚོད་ཏེ་ད་མི་ཉམས་གོང་དུ་སྤེལ་ཏེ་ར་ཡོད་ལགས། ད་ལས་ཕར་འབད་རུང་ཏེ་ད་ག་ཅི་ར་འབད་རུང་ཏེ་ང་བཅས་ར་གི་ཏེ་རང་ལུགས་ཀྱི་ཏེ་འཆམ་འབད་རུང་ཞབས་ཁྲ་འབད་རུང་ཏེ་གླུ་གཞས་ག་ཅི་ར་ཐོན་ཏེ་འབད་རུང་ཏེ་འདི་ཚུ་མི་ཉམས་གོང་འཕེལ་སྦེ་ཏེ་རང་གི་དུས་ཨ་རྟག་ར་ཏེ་སེམས་ཁ་ལུ་དྲན་ཏེ་གིས་སྦེ་ཏེ་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལས་ཕར་འབད་རུང་ཏེ་ད་རྒྱལ་གཞུང་འཆམ་དང་ཟློས་གར་འདི་ཏེ་ད་བཙུགས་ཏེ་གཅིག་ལས་བརྒལ་མིན་འདུག་ལགས། ང་བཅས་ར་གཞུང་གི་ཁ་ཐུག་ལས་འབདཝ་ད་ལུ། ཏེ་ཨིན་རུང་ཏེ་ད་ཕྱི་ཁ་ལས་ཕར་ང་བཅས་ར་སྒེར་སྡེ་གིས་བཙུགས་ཏེ་ལེ་ཤ་འདུག། རང་ལུགས་ཀྱི་གོང་འཕེལ་བཏང་ནི་གི་ནང་ལུ་ལགས་ལྷན་ཐབས་འབད་མི་ལགས། ཨིན་ཏེ་ར་འབད་རུང་ཏེ་རང་གི་ཁ་ཐུག་ལས་འབད་རུང་ཏེ་ད་རྒྱལ་གཞུང་འཆམ་དང་ཟློས་གར་ནང་ལུ་ར་སྡོད་དེ་གིས་སྦེ་ཕྱག་ཞུ་ཚུགས་པ་ཅིན་ཏེ་རབ་ཨིན་པས་ལགས། ཏེ་དེ་ལས་ཕར་ཡང་ཏེ་ད་ཕྱག་ཞུ་མ་ཚུགས་རང་གནས་སྐབས་ཀྱི་སོ་སོ་སྦེ་བཏོན་ཏེ་གིས་སྦེ་ཏེ་ཕྱི་ཁ་ལས་ཕར་སྡོད་དགོ་དེ་འབད་རུང་ཏེ་རང་གི་ཏེ་ད་དེ་ལས་བརྟེན་ཏེ་ད་ལྟོ་ཚུན་ཚོད་མི་ཚེ་སྐྱོང་བའི་གི་ཏེ་ལཱ་འདི་བཀོ་མ་བཞག་པར་ཞིན་ན་ཏེ་རང་གིས་རྩ་འགེངས་ཏེ་གིས་སྦེ་ཏེ་རང་གིས་མ་བཏུབ་བཏུབ་སྦེ་ག་དེམ་ཅིག་འབད་ཚུགས་ཚུགསཔ་ཅིག་ཏེ་ད་ཏེ་ཕྱག་ཞུ་ནི་གི་མནོ་བསམ་ར་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ང་ནཱ་ལུ་པདྨ་བསམ་གྲུབ་ལུ་ཞུ་གེ་ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་རང་ལུགས་ཀྱི་ལམ་སྲོལ་ཚུ་གི་གྲས་ཁ་ལས་མངོན་མེད་ལམ་སྲོལ་སྨོ་ལགས། ཞབས་ཁྲ་དང་འཆམ་དེ་ལས་གཞས་དང་གཞས་དེ་ལས་སྙན་ཆ་གི་རིགས་ཚུ་བདག་འཛིན་འབད་དེ་གིས་སྦེ་ཏེ་རྒྱུན་སྐྱོང་འཐབ་མི་ཅིག་འབདཝ་ད་ད་རེས་ཨ་ནི་བཟུམ་མའི་གི་ངོས་འཛིན་གྱི་ལག་ཁྱེར་ཅིག་ཐོབ་འབད་མི་དེ་གིས་སེམས་ཤུགས་ཐེབས་ཅིག་བསྐྱེད་དེ་གིས་སྦེ་ནཱ་ལས་ཕར་དུས་ཚོད་དང་བསྟུན་པའི་གི་འགྱུར་བ་ཅིག་འབད་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར། ལགས་སོ་ལགས། ད་འདི་མ་པ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འབད་དགོཔ་བཅའ་དགོཔ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཡར་ད་འདི་ཏེ་ད་དཔེར་ན་འབད་བ་ཅིན་ད་སྙན་ཆ་ཨིན་མས། དེ་ལས་འདི་དང་གཅིག་ཁར་ཞབས་ཁྲ་ཨིན་མས། དེ་ལས་འཆམ། ད་འདི་དང་འབྲེལ་ཏེ་གིས་སྦེ་ད་ལྟོ་ནཱ་ང་བཅས་སློབ་དཔོན་ཚེ་རིང་རྡོ་རྗེ་བཟུམ་ཅིག་འབད་བ་ཅིན་ཏེ་ལེའུ་སྟོན་གནང་མི་ཨིན་ལགས། དེ་ལས་འདི་དང་གཅིག་ཁར་ང་བཅས་ནཱ་སློབ་དཔོན་གཉིས་ཏེ་ཞབས་ཁྲ་གཞུང་སྒྲ་དང་འབོད་སྒྲ་གཉིས་ཆ་ར་ཏེ་དེ་སྦེ་མཛད་གནང་མི་ཨིན། ཏེ་ང་ར་བཟུམ་ཅིག་འབད་བ་ཅིན་ད་ལྟོ་སྙན་ཆ་ནང་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། སྙན་ཆ་དང་སྐད་འཐེན་མི་འདི་ཚུ་ཏེ་ང་གིས་སྦེ་ཏེ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཚུན་ཚོད་བར་ན་ལུ་ད་ཞབས་ཁྲ་འཐེན་ཤེས་མི་མ་ཤེས་མི་ལེ་ཤ་ར་འདུག་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ནང་ལུ་བཅའ་མར་གཏོགས་མི་རྐྱངམ་ཅིག་མ་གཏོགས་ལུ་གཞན་ཁར་ལུ་ང་བཅས་ཀྱིས་ད་ཨ་ནི་བཟུམ་སྦེ་དཔེར་ན་ད་རྫོང་ཁག་དང་འདི་ཚུ་ནང་ལུ་འགྱོ་དོ་ལགས། དེ་འབདཝ་ད་ལུ་སློབ་གྲྭ་ཁག་དང་འདི་དང་དེ་ལས་ང་བཅས་ར་ནཱ་གི་སྒེར་སྡེ་གི་གླུ་གཞས་ཕུལ་མི་འདི་ཚུ་དང་གཅིག་ཁར་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ད་ལྟོ་སློབ་སྟོན་འབད་ནི་གི་དུས་སྐབས་ཅིག་མ་ཐོབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ལས་ཕར་ད་ཚུར་ག་ཅི་འབད་དགོཔ་འཆར་གཞི་འདུག་ཟེར་བ་ཅིན་ ད་སྐད་ཐོན་ཐངས་འདི་ཚུ་ཡང་ང་བཅས་སྔར་སྲོལ་གྱི་གཞུང་སྒྲ་དང་འབོད་སྒྲ་འདི་ཚུ་སྐད་ཐོན་ཐངས་འདི་ཚུ་ཡང་འདི་ནང་ལུ་སྟོན་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་གཞུང་སྒྲ་གི་ཐད་ལས་འབད་རུང་ལ་ལུ་གིས་ད་དུས་ཀྱི་འགྱུར་བ་དང་བསྟུན་ཏེ་གིས་ཕར་སྤྲོ་བ་སྟོན་ཐངས་སྤྲོ་བ་སྦེ་གཞུང་སྒྲ་འདི་ཚུ་ཡང་སྤྲོ་བ་སྟོན་ལྟ་བཅུག་དགོ་པའི་ཐབས་ཤེས་སྟོན་དགོ་ཟེར་ལམ་ལུགས་དེ་སྦེ་འདུག་པ་ལགས། ད་འབོད་སྒྲ་འདི་ཚུ་ར་འབད་དེ་ར་འབད་རུང་ད་སྤྲོ་བ་སྟོན་ཏེ་གིས་སྦེ་ལེའུ་འདི་ཚུ་མ་འདྲཝ་བཟོ་སྟེ་གིས་སྦེ་ལྟ་བཏུབ་པའི་གི་འདི་ཆ་ཐབས་ཤེས་བཟོ་དགོ་ཟེར་ལགས། ད་ཨ་ནི་བཟུམ་འབདཝ་ད་ད་འདི་ཡང་དུས་ཚོད་ནང་དེ་ར་རན་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ཀྱི་འཆར་གཞི་འདི་ནང་ལུ་ད་ནཱ་ལས་ཡར་ད་འདི་ཧེང་སྐལ་ར་ང་བཅས་བློ་སྤོབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ང་བཅས་ཀྱིས་ནཱ་ལས་ཕར་སྙན་ཆ་ར་འབད་རུང་ཏེ་ད་མ་འདྲཝ་སྦེ་ལགས། ཏེ་འདི་དང་གཅིག་ཁར་ཞབས་ཁྲ་གཞུང་སྒྲ་དང་འབོད་སྒྲ་སྐད་ཐོན་ཐངས་ལས་འགོ་བཟུང་སྟེ་ར་ད་ད་ལས་ཕར་ད་སྦྱང་བརྩོན་འབད་དགོཔ་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཚུ་ཡང་ང་བཅས་ཀྱིས་ད་རིམ་པ་བཞིན་དུ་སྦེ་ད་ད་ལས་ཕར་ད་ཏེ་ང་བཅས་འཆར་གཞི་ར་བཟོ་སྟེ་གིས་སྦེ་མ་པ་སྔོན་མ་ཡང་ཡོད་ལགས། སློབ་སྟོན་འབད་ཐངས་དང་འདི་ཚུ་འཆར་གཞི་འདི་ཚུ་བཟོ་སྟེ་ར་ཡོད། ཨིན་དེ་ར་འབད་རུང་ད་ལས་ཕར་ད་ང་བཅས་ཀྱིས་ད་བཟོ་དགོཔ་ལེ་ཤ་ཅིག་ར་ཡོད། ཨ་ནི་ཚུ་ཡང་ང་བཅས་ཀྱིས་ད་ད་ལས་ཕར་འགོ་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ང་ནཱ་སློབ་དཔོན་ལྷམ་ལུ་ཞུ་གེ་ལགས། ད་རེས་འཛམ་གླིང་གི་འཕོ་འགྱུར་འདི་བལྟ་བ་ཅིན་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ལས་བརྟེན་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ཚུ་འདྲཝ་མ་འདྲཝ་ཐོན། དེ་ལས་ཕྱི་རྒྱལ་ཁབ་ཀྱི་རྒྱལ་ཁབ་སོ་སོ་གི་འབད་ཐངས་བཅའ་ཐངས་མ་འདྲཝ་ལེ་ཤ་མཐོངམ་ད་ཏེ་ད་རེས་ནངས་པ་གི་ཨ་ལུ་ཚུ་ཟེར་སླབ་དགོ་པས། ད་རེས་ནངས་པ་གི་མིག་དཔེ་བལྟ་ས་འདི་དུམ་གྲ་ཅིག་ཕྱི་རྒྱལ་ཁབ་ཀྱི་འབད་ཐངས་བཅའ་ཐངས་ལུ་ཤུགས་ཐལ་དོ་བཟུམ་སྦེ་འདུག་ཟེར། ཨ་ནི་འབདཝ་ད་རང་ལུགས་ཀྱི་སྨོ་ལགས། རང་ལུགས་ཀྱི་ལུགས་སྲོལ་བཟང་པོ་ལེ་ཤ་འདུག། འདི་ཚུ་ང་བཅས་ར་གིས་མི་ཉམས་རྒྱུན་སྐྱོང་འཐབ་སྟེ་གིས་སྦེ་ཕ་སྡོད་ས་བུ་བུ་སྡོད་ས་ཚ་སྡོད་དེ་གིས་སྦེ་འདི་ཚུ་སྔར་ག་ཨིནམ་སྦེ་ར་མི་ཉམས་རྒྱུན་སྐྱོང་འཐབ་དགོཔ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་གི་ཏེ་འབད་ཐངས་བཅའ་ཐངས་འདི་གིས་དུམ་གྲ་ཅིག་མི་བཏུབ་དོ་འདྲས་ཟེར། ཨ་ལུ་ཚུ་གིས་མིག་དཔེ་ཕྱི་ཁར་བལྟ་མི་ལུ་བལྟ་བ་ཅིན། ཨ་ནི་འབདཝ་ད་ད་རེས་ནངས་པ་གི་ཨ་ལུ་ཚུ་གིས་ང་བཅས་ར་གི་ཞབས་བྲོ་སྨོ་ལགས། རང་ལུགས་ཀྱི་ཞབས་བྲོ་འབོད་སྒྲ་དང་གཞུང་སྒྲ་གཞས་དང་གཞསམ་ཏེ་སྙན་ཆ་གི་རང་ལུགས་ཀྱི་སྙན་ཆ་གི་རིགས་ལུ་སྤྲོ་བ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་དུས་ཚོད་དང་བསྟུན་པའི་གི་ཐབས་ལམ་ཅིག་ག་ཅི་སྟོན་པ་ཅིན་དྲག་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། ད་འདི་གི་སྐོར་ལས་ཏེ་ང་ར་གིས་མནོ་བསམ་བཏང་མི་ཅིག་དང་སེམས་ཁར་འཆར་མི་ཅིག་ཞུ་བ་ཅིན་ལགས། ཏེ་མ་གཞི་གི་འདི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་ང་བཅས་ར་གི་ན་གཞོན་ལོ་ན་གཞོནམ་འདི་ཚུ་གིས་ཏེ་ང་བཅས་ར་གི་ནཱ་གི་རྒྱལ་ཁབ་ཀྱི་དཔེ་ལྟ་ནི་ལས་ཏེ་ལུགས་སྲོལ་འདི་ལེན་ནི་འདི་ལས་ཏེ་ཕྱི་གི་འདི་ག་ཅི་ར་འབད་རུང་ཡང་ཏེ་དང་ལེན་མི་འགྱོ་བས་ཤེས་པར་འགྱོ་བས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཉེན་ཁ་འདི་གནམ་མེད་ས་མེད་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་འདི་གིས་སྦེ་ར་ཏེ་ད་ང་ར་གིས་མནོ་བསམ་བཏང་མི་ཅིག་ཞུ་བ་ཅིན་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཡང་ཏེ་ཐུགས་ལུ་འདི་བཟུམ་གྱི་ཚ་གྱང་བཞེས་ཏེ་གིས་སྦེ་ད་རིས་ང་བཅས་ལུ་ངོས་འཛིན་གྱི་ལག་ཁྱེར་འདི་བཟུམ་ང་བཅས་ལུ་གནངམ་མས། ཏེ་མ་འོངས་པ་ལུ་ཨ་ནི་ཡུན་བརྟན་སྦེ་ཏེ་ང་བཅས་ཀྱི་ལམ་ལུགས་བཟང་པོ་འདི་ཚུ་ཏེ་མི་ཉམས་པར་སྦེ་ཡུན་བརྟན་སྦེ་ཏེ་ན་གཞོན་འདི་ཚུ་ལུ་ཏེ་ཕན་ཅིག་ཐོགས་ནི་མས་ཟེར་ཐུགས་བསམ་བཞེས་ཏེ་གིས་སྦེ་དེ་སྦེ་གནང་གནངམ་མེན་ན་ཟེར་ཏེ་ང་ར་སེམས་ཁར་དེ་སྦེ་མནོ་ཡི་ཟེར་ཞུ་ནི་ཨིན་ལགས། ཏེ་འདི་གིས་འབད་དེ་གིས་ད་རིས་ཨ་ནི་བཟུམ་ཅིག་གནང་འབདཝ་ད་ལུ་མ་གཞི་འདི་ན་གཞོན་འདི་ཚུ་གིས་ད་ཧེ་མ་དང་ཕྱད་པ་ཅིན་ང་བཅས་ར་གི་གཞུང་སྒྲ་དང་འབོད་སྒྲ་འདི་ཚུ་ལུ་ཏེ་སྤྲོ་བ་དང་དང་འདོད་འདི་ཏེ་ཧ་ལམ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་70་དེ་ཅིག་འདི་ཏེ་སྐྱེ་མི་ཐོན་ཡི་ཟེར་ཞུ་ནི་ཨིན་ལགས། འདི་ཡང་ཏེ་ད་དང་པ་ང་བཅས་ར་གི་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་གཞུང་གིས་གཞི་བཙུགས་མཛད་གནང་ནུག། དེ་ལས་ཏེ་ཁོང་ལུ་ཁེ་ཕན་བྱུང་དོ། དེ་དང་གཅིག་ཁར་ལུ་ཏེ་ད་སྒེར་སྡེ་ཁ་ལས་ཕར་ཏེ་ལས་སྡེ་འདི་ཚུ་ནང་ལས་ཕར་ཏེ་གསུང་གི་འགྲན་བསྡུར་ཐེམ་ཐེ་ཁ་ལས་ཕར་འགོ་འདྲེན་འཐབ་སྦེ་འབདཝ་ད་ལུ་ན་གཞོན་འདི་ཚུ་གིས་དེ་ལུ་ཡང་གནམ་མེད་ས་མེད་སྤྲོ་བ་དང་དང་འདོད་སྐྱེས་སྦེ། ཏེ་དེ་སྦེ་སྡོད་པའི་གི་བར་ན་ལུ་ད་རེས་སྐྱབས་རྗེ་གིས་དེ་བཟུམ་གྱི་ངོས་འཛིན་ཅིག་གནང་ཐུགས་སྨོན་ཅིག་གནང་སྦེ་འབདཝ་ད་ལུ་ཏེ་མ་འོངས་ན་གཞོན་ཚུ་གིས་ཏེ་གནམ་མེད་ས་མེད་ང་བཅས་ཀྱི་སྔར་སྲོལ་ལམ་ལུགས་བཟང་པོ་གཞུང་སྒྲ་དང་འབོད་སྒྲ་ལྷབ་ནི་ལུ་སྦྱང་བརྩོན་འབད་ནི་ལུ་ཏེ་སེམས་ཤུགས་ཅིག་ཐེབས་སྦེ་ར་ཐོབ་ནི་ཨིན་པས་ཟེར། དེ་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ང་ར་དེ་སྦེ་མནོ་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་སློབ་དཔོན་ཚེ་རིང་རྡོ་རྗེ་གི་ཐད་ཁར་ཡོདཔ་ད་དུམ་གྲ་ཅིག་དྲི་བ་སོ་སོ་སྦེ་ཞུ་དགོ་ནི་མས་ཟེར། ད་སློབ་དཔོན་གསུམ་གྱི་ཐད་ཁར་ཡོདཔ་ད་ལུ་མཁས་མཆོག་འདི་སྨོ་ལགས། ལེའུ་ནང་ཡང་མེན་ཟེར་ཞུ་ནི་མེད། དེ་འབདཝ་ད་ལུ་སྐད་ཀྱི་ཐོག་ཁ་ལས་སྦེ་མིང་གཏམ་ཐོན་མི་ཅིག་འབདཝ་ད་སློབ་དཔོན་གྱི་ཐད་ཁར་ཡོདཔ་ད་ལེའུ་བསྒྱུར་ཐངས་སྨོ་ལགས། ལེའུ་བསྒྱུར་ཐངས་ཀྱི་སྙན་ཆ་ཚུ་སློབ་དཔོན་ཚེ་རིང་རྡོ་རྗེ་བདག་མི་འཛིན་ཟེར་གྱི་གཏམ་འདི་ཚུ་ཡང་ག་ཏེ་ལས་ཕར་འབད་རུང་ཡང་དེ་སྦེ་ར་ཁྱབ་སྟེ་ཡོད་ཟེར། ཨིན་རུང་སློབ་དཔོན་གྱིས་མར་ཕྱག་འགན་ཅིག་བཞེསཔ་ད་ལུ་ཏེ་མི་གིས་ག་ཅི་སླབ་མས་ཟེར་བ་ཅིན་ད་རེས་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་ཞབས་བྲོ་འདི་ལོ་70་སང་ཕན་མེད་པར་ལེའུ་ཡང་གཅིག་སྦེ་ར་སྡོདཔ་མས་ཟེར། ད་དུས་ཚོད་དང་འཁྲིལཝ་ད་ལུ་སྒེར་སྡེ་གི་ཁ་ཐུག་ལས་རོགས་ལས་སྡེ་ལེ་ཤ་ཅིག་གཞི་བཙུགས་སྦེ་རང་ལུགས་ཀྱི་ལམ་སྲོལ་ཚུ་རྒྱུན་སྐྱོང་འཐབ་མི་ལེ་ཤ་ཅིག་ར་ཡོད། ཨ་ནི་འབདཝ་ད་ཏེ་རྒྱལ་གཞུང་ཟློས་གར་ལྟེ་བའི་གི་མིག་དཔེ་ལྟ་ས་ཅིག་སྦེ་ཕྱག་ལཱ་གནང་དགོ་ནི་མས་ཟེར་ང་ར་གི་བསམ་འཆར་ཨིན། ག་ཅི་སྨོ་ཟེར་བ་ཅིན་གཞུང་གི་གཙུག་སྡེ་ཅིག་སྦེ་སྨོ་ལགས། སྲོལ་འཛིན་ལྷན་ཁག་གི་འོག་ལུ་ལམ་སྲོལ་གྱི་ཀ་ཆེན་བདག་འཛིན་འབད་མི་གི་གཙུག་སྡེ་ཡོད་ན་མེད་ན་ཅིག་འབདཝ་ད་ ཏེ་ཨ་ནི་འབདཝ་ད་ད་དུས་ཚོད་དང་བསྟུན་པའི་གི་ལེའུ་འདི་ཚུ་ཧེ་མ་ལས་འཐེན་བཞག་བཞག་པའི་གི་གཞུང་སྒྲ་འདི་ཚུ་ད་ཡང་བསྒྱུར་བཅོས་འབད་དེ་གིས་སྦེ་ད་རེས་ནངས་པ་གི་ན་གཞོན་དགའ་ཏོག་ཏོ་བཟོ་དགོ་ཟེར། ད་རེས་ནངས་པ་གི་ན་གཞོན་ཚུ་སྤྲོ་བ་སྟོན་ཚུགསཔ་སྦེ་སྤྲོ་བ་སྐྱེ་ཚུགསཔ་སྦེ་བཟོ་དགོ་ཟེར་བ་ཅིན་འདི་འདྲ་མི་ཆགས་པས་ཟེར། ཨིན་རུང་ལེའུ་གི་ཐད་ཁར་ཡོདཔ་ད་ལུ་ད་རེས་ནངས་པ་གི་ལུགས་སྲོལ་དང་འཁྲིལ་འཁྲིལ་བའི་གི་ཏེ་ལེའུ་གི་རྣམ་འགྱུར་རེ་ཏེ་འདི་འོས་འབབ་ཅིག་ག་དེ་སྦེ་གཟིགསཔ་མས་ཟེར། ལོ་དུས་ཅི་སང་ཕོད་མེན་པར་ཞབས་བྲོ་གཅིག་གི་ལེའུ་འདི་སྔར་ག་ཧེ་མ་ག་རྐྱབ་མི་འདི་ར་དུས་ཅི་རྐྱབ། དུས་ཅི་ག་རྐྱབ་མི་འདི་ར་ཤུལ་མ་རྐྱབ་སྦེ་མེན་པར་ཞིན་ན་ལེའུ་གི་བསྒྱུར་བཅོས་ཅིག་ག་ཅི་འབད་ནི་གི་འཆར་གཞི་ཅིག་ཡོད་ག་ཟེར། ལགས་སོ་ལགས། ད་ལྟོ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་ར་ཁ་ཙ་སྐྱབས་རྗེ་ཡིད་བཞིན་ནོར་བུ་མཆོག་ལས་ཏེ་དེ་བཟུམ་གྱི་གསལ་སྟོན་གནང་མི་འདི་ཡང་ཏེ་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ཏེ་འགན་ཁུར་མེད་གོ་ས་མེད་ཏེ་འགན་ཁུར་བཀལཝ་ཨིན་ཟེར་གསུངས་ནི་ཡོད་པ་ལགས། མི་དབང་མངའ་བདག་རིན་པོ་ཆེ་གིས། ཨ་ནི་བཟུམ་སྦེ་སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་ཁ་ཙ་དེ་བཟུམ་གྱི་ལག་ཁྱེར་གནང་འབད་མི་འདི་ལུ་ཏེ་གནམ་མེད་ས་མེད་ཏེ་འགན་ཁུར་ཐེབས་ཅིག་ཨིན་པས་ཟེར་ང་ར་ཁ་ཐུག་ལས་ད་ནཱ་ལས་ཕར་གནམ་མེད་ས་མེད་ཕྱག་ཞུ་ནི་གི་ཏེ་རེ་བ་དང་མི་འདི་སྦོམ་སྦེ་ར་བསྐྱེད་དེ་ཏེ་ད་རིས་ཚུན་ཚོད་དེ་སྦེ་ར་གནས་སུ་བཏང་སྡོད་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་ར་གིས་ད་ད་ལྟོ་ནཱ་གི་ལེའུ་གི་སྐོར་ལས་གསུངས་པ་ད་ལུ་ཏེ་དེ་ལས་ཕར་ཏེ་ག་ཅི་གནས་སུ་བཏང་དོ་ཟེར་བ་ཅིན་ང་ར་གིས་ཏེ་ད་དེ་ལས་ཕར་ང་བཅས་ཀྱི་ལེའུ་ཟེརཝ་ད་ལུ་ཏེ་ལེའུ་ནང་ལུ་ཕྱག་རྒྱ་དང་འདི་ཚུ་ཐོབ་ཐངས་ལེ་ཤ་འདུག་པ་ལགས། དེ་འབདཝ་ལས་ཏེ་ང་ར་གིས་ད་ཞིབ་འཚོལ་བྱེད་འགོ་བཙུགས་སྦེ་ཏེ་ལེའུ་གི་ཏེ་དམ་པའི་གི་ཆོས་ནང་ལས་མང་ཤོས་ལེའུ་ཕྱག་རྒྱ་འདི་ཚུ་ཆོས་ནང་ལས་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ད་ཞིབ་འཚོལ་སྦེ་ཏེ་དེ་གི་ལེའུ་གི་རྩ་ཚིག་ཅིག་བཟོ་ནི་གི་ཏེ་རེ་བ་ཅིག་ཏེ་གནས་སུ་ཅིག་བཏང་དོ་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ལེའུ་འདི་ཚུ་ལུ་ལེའུ་ཡོད་པའི་ཕྱག་རྒྱ་ཡོད། ལེའུ་ཕར་དང་ཚུར་སྒྲུབ་ཆོག་དབང་ཆོག་འདི་ཚུ་ཡོད་པའི་རྩ་ཚིག་མིན་ནུག་པ་ལགས། ཏེ་ད་དེ་ལས་ཕར་ཏེ་འབད་ཚུགསཔ་ཅིག་ཡོད་པ་ཅིན་ཏེ་མ་དངུལ་འདི་ཚུ་འཚོལ་འབད་ཞིནམ་ལས་ཏེ་རྩ་ཚིག་ཅིག་བཟོ། ཏེ་ལེའུ་གི་ཐོབ་ཐངས་ཅིག་བཟོ་འབད་ཞིནམ་ལས་ཏེ་ལེའུ་འདི་ཚུ་ཏེ་མ་འདྲཝ་སྦེ་བཟོ་ནི་གི་རེ་བ་ཅིག་ང་ར་གིས་བསྐྱེད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཡང་ད་ལྟོ་ཚུན་ཚོད་ང་ར་ལེའུ་གི་ནང་ལུ་ཏེ་གནམ་མེད་ས་མེད་སྤྲོ་བ་ཡོདཔ་ལས་བརྟེན་ཏེ་སྦེ་ཏེ་ད་དེ་ལས་ཕར་ད་ལྟོ་ནཱ་གིས་གསུངས་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ད་སང་ཕོད་ཀྱི་ཚེས་བཅུ་ནང་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ན་ནིང་རྐྱབ་མི་གི་ཞབས་བྲོ་དུས་ཅི་རྐྱབ་མི་འདི་སང་ཕོད་མེན་པར་ཞིནམ་སང་ཕོད་ཀྱི་འདི་ད་ང་ར་གི་འགན་ཁུར་ཅིག་ཐེབས་འབག་སྟེ་སྦེ་སྐྱབས་རྗེ་ཡིད་བཞིན་ནོར་བུ་ང་ར་གི་སེམས་ཁ་ལུ་ཏེ་བཟུང་སྟེ་སྦེ་ཏེ་མགུ་ཏོ་གུ་སྤྱི་གཙུག་གུ་བཀལ་ཏེ་སྦེ་སང་ཕོད་ཀྱི་ཚེས་བཅུ་ནང་ལས་ཏེ་ལེའུ་འདི་ཚུ་མ་འདྲཝ་སྦེ་ཨ་ཙི་ཅིག་ཐོན་ཐངས་འཛུལ་ཐངས་རྐྱབ་ཐངས་ར་འབད་རུང་ག་ཅི་ར་འབད་རུང་དགའ་འཛུམ་སྟོན་ཐངས་ར་འབད་རུང་ཏེ་མ་འདྲཝ་ཅིག་བཟོ་ནི་གི་ཏེ་ཁས་བླངས་ཅིག་ཕུལཝ་ཨིན་ཟེར། ཏེ་ང་ ད་རེས་འཛམ་གླིང་གི་འཕོ་འགྱུར་དང་འཁྲིལ་འབདཝ་ད་ལུ་རྒྱལ་ཁབ་རང་རང་སོ་སོ་གི་སྨོ་ལགས་ལམ་སྲོལ་འབད་རུང་འདྲ་སྐད་ཡིག་འབད་རུང་འདྲ་རིག་གཞུང་འབད་རུང་འདྲ་ཆོས་འབད་རུང་འདྲ་རྒྱལ་ཁབ་རང་དབང་གི་ངོ་རྟགས་ཅིག་ཨིན་ཟེར། ཨ་ནི་བཟུམ་སྦེ་གཞི་དེ་ལས་བཟུང་སྟེ་གི་སྦེ་ང་བཅས་ར་གི་ཞབས་ཁྲ་དང་འཆམ་སྨོ་ལགས་སྙན་ཆ་ག་ཅི་ར་འབད་རུང་རང་ལུགས་ཀྱི་སྔར་སྲོལ་བཟང་པོ་ཅིག་འབདཝ་ད་ནཱ་ལས་ཕར་རྒྱལ་སྤྱི་གི་གནས་ཚད་ནང་ལུ་མི་ག་ར་གིས་ང་བཅས་ར་གི་ལམ་སྲོལ་ལུ་བརྩི་མཐོང་དང་ཡིད་ཆེས་བསྐྱེད་ཚུགསཔ་སྦེ་བཟོ་དགོ་པས་ཟེར། རྒྱལ་སྤྱིའི་གནས་ཚད་ནང་ལུ་ཡིད་ཆེས་དང་བརྩི་མཐོང་བསྐྱེད་ཚུགས་པའི་གི་ལམ་སྲོལ་ཅིག་སྦེ་བཟོ་ཚུགས་པའི་གི་ཨ་ནི་བློ་སྟོབས་ཅིག་ག་དེ་སྦེ་བྱུངམ་མས་ག་ཟེར། ད་བློ་སྟོབས་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གི་མི་གི་ནང་ལུ་བློ་སྟོབས་བསྐྱེད་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱིས་ལེགས་ཤོམ་སྦེ་བཟོ་ཚར་མི་འདི་ལུ་ངོས་ལེན་འབད་མི་ཅིག་ཨོ་ཏོག་ཏོ་ཅིག་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ངོས་ལེན་འདི་ལེགས་ཤོམ་སྦེ་འབདཝ་འདྲཝ་ཅིག་འབད་བ་ཅིན་མ་འོངས་པའི་གི་ན་གཞོན་འདི་ཚུ་ལུ་འདི་སྤྲོ་བ་མ་སྐྱེ་བར་མ་པ་ལས་ར་མི་ལུས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ག་ཅི་ཞུ་མི་དགོ་པས། ད་ལྟོ་ང་བཅས་ནཱ་སློབ་དཔོན་ཚེ་རིང་རྡོ་རྗེ་གིས་ཞུ་དེ་ལགས། ལེའུ་གི་འགྲན་བསྡུར་འབད་མི་ཅིག་བཟོ་དགོ་པས་ཟེར། ང་བཅས་ནི་ད་ལྟོ་དཔེར་ན་འབད་བ་ཅིན་ད་གསུང་སྐད་ཀྱི་འགྲན་བསྡུར་མ་ཧེ་བཟུམ་ཅིག་བཟོཝ་མས་སྨོ་ལགས། འདི་ནང་ལུ་ད་ཚུན་ཚོད་བར་ན་ལེའུ་གི་འགྲན་བསྡུར་སྦེ་མ་ཐོནམ་མས་པ་ལགས། ད་ཨ་ནི་ཚུ་འགྲན་བསྡུར་སྦེ་བཟོ་བའི་སྐབས་ལུ་ལེའུ་གི་ནང་ལུ་བཟོ་བའི་སྐབས་སུ་ལུ་དཀའཝ་ག་དེ་ཅིག་སྤྱད་དོ་ག་ལགས། ལེའུ་འདི་ཕར་སྤྱན་འབུལ་ཕུལ། ཞབས་ཁྲ་འདི་ཚུ་གདངས་བཟོ་སྟེ་གི་སྦེ་སྙན་ཆ་འདི་ཚུ་གཅིག་ཁར་བཟོ་སྟེ་གི་ཕར་སྒྲ་བཟུང་སྟེ་གི་སྦེ་ལས་རིམ་འདི་ཕར་སྟོན་ཚུགས་ཚུགས་ཀྱི་ནང་ལུ་དཀའཝ་ག་དེ་ཅིག་སྤྱད་དོ་ཨིན་ན་ཁོང་གིས་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་སྦྱང་བ་ལེ་ཤ་ར་ཐོབ་ཚུགས་ཞུ་ནི་སྦེ་ལགས། ཨ་ནཱ་ལས་ཝའི་ཞབས་ཁྲ་ལེའུ་དེ་འབདན་ཁོང་གིས་རྐྱབ་ད་ལུ་ང་བཅས་འཇམ་འཇམ་ར་འདྲཝ་སྦེ་མཐོངམ་མས་སྨ་རེ་ཟེར་ཨ་ནཱ་ལུ་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་འབདཝ་ད་ལུ་ང་ར་ཁ་ཐུག་ལས་འདི་དང་པ་འདི་ང་བཅས་ཀྱིས་རྩ་སྒྲིག་དགོཔ་འདི་ཁག་ཆེ་ལགས། རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་དམིགས་ཡུལ་ར་ཏེ་ང་བཅས་ར་འབྲུག་རྒྱལ་གསུམ་པ་གི་སྐབས་ལུ་གཞི་བཙུགས་གནང་སྟེ་གི་སྦེ་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་དགོ་པས་ཟེར་ཐུགས་སྨོན་གནང་སྟེ་གི་སྦེ་ད་ལྟོ་ཨ་ནེམ་ཅིག་ལུས་མི་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ད་ཚུར་འབད་རུང་ང་བཅས་ཀྱིས་ལས་རིམ་བཟོ་མི་གིས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་ལས་རིམ་འདི་བཟོ་འབད་ཞིནམ་ལས་དེ་ལས་ཏེ་ཕར་ལས་རིམ་འདི་ཕར་སྤྱན་འབུལ་ཞུ་ཚར་བའི་སྐབས་སུ་ལུ་ཏེ་འདི་དང་འཁྲིལ་འཁྲིལ་གྱི་ངོས་ལེན་འབད་མི་ཅིག་གིས་ལེགས་ཤོམ་སྦེ་ངོས་ལེན་མཛད་གནང་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་ཡོད་པ་ཅིན་དེ་ལས་ཏེ་ན་ཆུང་འདི་ཚུ་གིས་འབད་དེ་ར་འབད་རུང་ཁོང་གིས་ཝའི་ཞབས་ཁྲ་ཨ་ནི་བཟུམ་ཕུལ་བ་ཅིན་དེ་ལས་ཏེ་ཕྲང་ཕྲང་ར་དགའ་ཚོར་སྐྱེ་མི་ཨ་ནེམ་ཅིག་འདུག་སྨ་རེ་ཟེར། ལགས། ང་བཅས་ཀྱིས་ལཱ་ཨ་ནི་སྦེ་འབད་དགོ་པས་ཟེར། དེ་ལས་འདི་དང་འབྲེལ་ཏེ་གིས་སྦེ་འགྲན་བསྡུར་འདྲཝ་ཅིག་ཡོད་པ་ཅིན་འགྲན་བསྡུར་གྱི་འདི་དང་འཁྲིལ་འཁྲིལ་བའི་གི་སྲོལ་རེ་ལགས། ཨ་ནི་སྲོལ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ལས་ཕར་ད་ཚུ་ག་ཅི་སྨོ་ཟེར་རྒྱལ་ཁབ་ཀྱི་གནས་སྟངས་དང་རྒྱལ་ཁབ་ཀྱི་འགྱུར་བ་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་འབདཝ་ད་ལུ་ད་ང་བཅས་རྒྱལ་ཁབ་ཡར་རྒྱས་མདུན་དུ་སྤོ་བའི་སྒང་ལས་རིག་གསར་འདི་མེད་ཐབས་མེདཔ་ཅིག་ཨིན་ལགས། དེ་ཏེ་ད་དཔེར་ན་འབད་བ་ཅིན་སྤྲོ་བ་འདི་གཉིས་ཆ་ར་ཟུང་འབྲེལ་སྦེ་འགྱོ་དགོ་ལགས། ད་ཨ་ནི་སྤྲོ་བ་ང་བཅས་ཀྱིས་ད་དཔེར་ན་སྔར་སྲོལ་གྱི་འདི་ར་ཨིན་བཟུང་དགོ་སྨ་རེ་ཟེར་འདི་ཡང་མི་བཏུབ་པས་ལགས། ད་འདི་སྤྲོ་བ་འདི་རྒྱལ་ཁབ་ནང་ལུ་ད་འགྱུར་བ་དང་བསྟུན་ཏེ་སྤྲོ་བ་གི་དུས་ཚོད་རན་ཆི་བས་ལགས། ཨ་ནི་འབདཝ་ད་སྤྲོ་བ་འདི་དགོ། དེ་འབདཝ་ད་ལུ་ཨ་ནི་འདི་ཕར་ཕུད་མ་བཏང་བར་འབད་ཞིནམ་ལས་ཟུང་འབྲེལ་སྦེ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ད་ང་གིས་ན་གཞོན་ཚུ་ལས་སྔོན་མ་ང་ར་གིས་གསུང་སྐད་འགྲན་བསྡུར་ཚུ་ནང་ལུ་ཕར་ང་བཅས་ཀྱི་ད་སྐུ་དཔོན་སྦེ་ཕྱག་ཞུ་བའི་སྐབས་ལུ་ང་གིས་ད་འདི་ར་ཟེར་ཞིནམ་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། མི་མང་ཆེ་འབྲིང་ཆུང་གསུམ་ག་ར་གིས་འབད་རུང་ཞལ་ལས་དེ་སྦེ་ར་གསུངས་པས་སྨོ་ལགས། རང་ལུ་སྔར་སྲོལ་བཟང་པོའི་གི་ངོ་རྟགས་ཚུ་ཁག་ཆེ་ཟེར། ཁག་ཆེཝ་དང་བཅས་པ་ལུ་ཁག་ཆེ་ཏོག་ཏོ་འདི་མི་གི་སྦུག་ལུ་སྟོན་བཏུབ་པའི་གི་འོས་འབབ་ཆེ་ཏོག་ཏོ་ཅིག་བཟོ་དགོ་པ་ཅིན་དེ་ནང་ལུ་ལཱ་རེ་འབདཝ་ད་ལུ་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་འོང་ནི་གི་དོན་ལུ་མཐུན་རྐྱེན་གྱི་གནས་སྟངས་ཚུ་ཡང་སྟབས་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་ད་རེས། ལགས་ལགས། ཏེ་ད་ནཱ་གི་དྲི་བ་གི་ལན་འདི་ད་ང་བཅས་མར་རྒྱལ་གཞུང་འཆམ་དང་ཟློས་གར་ལུ་གཞི་བཞག་སྟེ་སྦེ་ཞུ་བ་ཅིན་ལགས། ཏེ་ད་ང་བཅས་མར་ལུ་ཏེ་ད་ང་བཅས་དཔེ་འབད་བ་ཅིན་ང་བཅས་ད་སྐད་འཐེན་མི་འདི་ཚུ་གི་ཏེ་ནཱ་ལས་སྦེ་ཞུ་བ་ཅིན་ཏེ་ང་བཅས་ར་ད་ལྟོ་ང་བཅས་མར་གྱི་རྒྱལ་གཞུང་འཆམ་དང་ཟློས་གར་གྱི་གཙུག་སྡེ་འདི་ར་ཏེ་ད་ཏེ་གནམ་མེད་ས་མེད་ཅིག་ད་མཐུན་རྐྱེན་དང་ཨ་ནི་ཚུ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ཏེ་དེའི་ནང་དོན་ཉིད་ལས་ཏེ་ད་ང་བཅས་ར་ད་རུང་ཕྱིའི་རྒྱལ་ཁབ་གཞན་ཁར་འབད་བ་ཅིན་ཏེ་ད་ཨ་ནི་བཟུམ་གྱི་རང་ལུགས་ཀྱི་གཙུག་སྡེ་འབད་བའི་སྒང་ལས་ག་ཅི་འདི་ནང་ཚངམ་སྦེ་ཏེ་ད་སྙན་ཆ་འབད་རུང་སྙན་ཆ་གི་ནང་ལུ་སྦྱང་བ་འདི་ཚུ་ག་དེ་འབད་ན་འདི་ཚུ་ཁྱད་ཆོས་འདི་ཚུ་ག་ར་ཕྱི་ཁ་ལས་འཚོལ་ཏེ་གིས་སྦེ་ཏེ་འདི་ནང་བཙུགས། ཏེ་ད་དེ་ལས་ང་བཅས་ར་གི་ད་སྐད་འཐེན་མི་འདི་ཚུ་འབད་དེ་འབད་རུང་ཏེ་སྐད་ཀྱི་སྦྱང་བ་འདི་ཚུ་མར་ལས་ར་འགོ་བཙུགས། ཏེ་ཨ་ནི་བཟུམ་སྦེ་འབད་ནི་གི་ཏེ་འདི་ཚུ་ཡང་ག་ར་མཐུན་རྐྱེན་ཚངམ་སྦེ་འདུག་པ་ལགས། ཏེ་ཨ་ནི་བཟུམ་འབདཝ་ད་ཏེ་ང་བཅས་མར་ཏེ་ད་རེས་ང་བཅས་རྒྱལ་གཞུང་འཆམ་དང་ཟློས་གར་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཧེ་མ་ལས་ཀྱི་ད་རང་གི་ཏེ་སློབ་གྲྭ་ནང་ལས་ཕར་ཨ་ཙི་རེ་ཐོན། དེ་ལས་ཏེ་ད་ཧེ་མ་ལས་རང་གི་ཏེ་ད་རང་གི་ཕམ་གྱིས་བྱིན་བྱིན་པའི་གི་སྐད་ཅིག་ཏེ་ཨ་ཙི་རེ་ཡོད་འབད་བ་ཅིན་ཏེ་སློབ་གྲྭ་ནང་ལས་ཕར་ཨ་ཙི་རེ་ཐོན། ཏེ་ཨ་ནི་བཟུམ་སྦེ་སྦེ་ཏེ་ཉམས་མྱོང་ཆམ་ཆིམ་རེ་ཐོབ་སྦེ་སྦེ་སྦེ་ཏེ་ད་མར་རྒྱལ་གཞུང་འཆམ་དང་ཟློས་གར་ནང་འཛུལ་འབདཝ་ད་ལུ་ཏེ་འདི་ནང་ལས་ཏེ་ཨ་ཙི་རེ་སྦྱང་བ་འབད་ཏེ་ད་མི་གདོང་ཁར་འཐོན་འཐོན་སྦྱང་བ་འབད་དེ་གིས་སྦེ་དེ་བཟུམ་སྦེ་ཏེ་ད་འགྱོ་བའི་གི་ཅིག་མ་གཏོགས་པའི་ཏེ་ད་ཧེ་མ་ལས་ར་སྦྱང་བ་འབད་དེ་ནང་ལུ་ཏེ་ད་སློབ་སྦྱོང་འདི་ཚུ་སྦྱོང་བརྡར་འདི་ཚུ་འབད་ནི་གི་མཐུན་རྐྱེན་འདི་ཚུ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་གི་ད་ཤུལ་ལས་ཏེ་ང་བཅས་ར་གི་ད་མར་གྱི་གཙུག་སྡེ་འདི་ལེགས་ཤོམ་སྦེ་ཏེ་ད་ལྟོ་ང་བཅས་ཏེ་ད་ལོག་སྟེ་བཅོ་ཁ་ལེགས་ཤོམ་སྦེ་རྐྱབ་སྟེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་ས་གོ་ཅིག་སྤོ་སྟེ་གིས་སྦེ་ཏེ་ལེགས་ཤོམ་སྦེ་ར་ཏེ་ད་གཙུག་སྡེ་ལེགས་ཤོམ་ཅིག་ར་འགྱོ་ནི་གི་ཏེ་དེ་སྦེ་ཏེ་ད་ལྟོ་འཆར་གཞི་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ཨ་ནི་སྦེ་འབད་བའི་སྒང་ལས་ཏེ་ད་འདི་ནང་ལུ་ག་ར་ཚངམ་སྦེ་ཏེ་ག་ཅི་གི་ཐད་ལས་འབད་རུང་མཐུན་རྐྱེན་འདི་ཚུ་ཚངམ་སྦེ་ཏེ་མར་སློབ་སྦྱོང་འབད་མི་འདི་ཚུ་སློབ་སྦྱོང་འབདཝ་ད་གཅིག་ཁར་ལུ་ཏེ་ག་ར་ཚངམ་སྦེ་ཏེ་སློབ་སྦྱོང་འབད་ཚུགས་པའི་གི་ཏེ་ཨ་ནི་བཟུམ་ཅིག་བཙུགས་ཚུགས་ནི་གི་ཏེ་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ཏེ་ད་ཤུལ་ལས་ཏེ་ང་ཆ་ཁྱབ་འདི་དེ་སྦེ་ར་མི་སྡོད་སྨོ་ལགས་མར་ལུ། ཏེ་ཨ་ནི་འབདཝ་ད་ཏེ་ཤུལ་ལས་ཀྱི་སྦྱོང་བརྡར་འབད་དེ་འོང་མི་གི་འདི་ཚུ་གིས་ཏེ་ད་ང་བཅས་བ་ལྷག་སྦེ་ཏེ་ཁོང་ལུ་ཡོན་ཏན་ཐོབ་ཐེབས་སྦེ་ཐོབ་སྦེ་སྦེ་ཏེ་ཁོང་གིས་ཏེ་ད་ང་བཅས་ར་ཆོས་དང་ལམ་སྲོལ་འབད་རུང་ཏེ་རྒྱལ་ཁབ་ཀྱི་ཕྱག་ཕྱི་ཞུ་ནི་འབད་རུང་ཏེ་ང་བཅས་བ་ཁོང་གིས་དྲག་སྦེ་ཞུ་ཚུགས་པའི་གི་ཏེ་དེ་སྦེ་གོ་སྐབས་དང་ཏེ་དེ་སྦེ་མཐོངམ་མས་ཟེར་ཞུ་ནི་ལགས། ལགས་ལགས། ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་སྟབས་མ་བདེ་བའི་གི་ལོ་རྒྱུས་དུམ་གྲ་རེ་སླབ་དགོཔ་ཐོནམ་མས། ཨིན་རུང་ཧེ་མ་དང་འཁྲིལ་བ་ཅིན་ད་རེས་འདི་དྲགཔ་འོང་ཟེར་བའི་གི་རེ་བ་ཅིག་ང་ར་གིས་བསྐྱེད་དོ། ཧེ་མ་དང་ད་རེས་ཀྱི་བར་ན་ལུ་དེ་བཟུམ་མའི་གི་གནས་སྟངས་ནང་ལུ་འགྱུར་བ་ཅིག་འོང་ཡི་ག་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། ད་ཧེ་མ་དང་ད་ལྟོ་གི་བར་ན་འགྱུར་བ་ཅིག་འོང་ཡི་ག་ཟེར་བ་ཅིན་ཏེ་ད་འདི་འགྱུར་བ་འདི་ཏེ་སྦོམ་སྦེ་ར་འོང་ཡི་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་ཞུ་དགོ་མི་འདི་ཡང་ཏེ་ད་ཧེ་མ་འབད་བ་ཅིན་ཏེ་ད་ང་ར་མར་འཛུལ་བའི་གི་ནམ་དུས་ལུ་སྦེ་མནོ་བསམ་བཏང་སྟེ་གིས་སྦེ་ཞུ་བ་ཅིན་ཏེ་ཧེ་མ་འབད་བ་ཅིན་ཏེ་ད་དང་པ་ང་བཅས་ཀྱིས་ད་མར་འོང་ཞིནམ་ལས་ཞབས་ཁྲ་ལྷབ་ད་ལུ་ཚིག་ལྷབ་དགོ་པས་ལགས། ཏེ་ཚིག་ལྷབ་དེ་ལས་གདངས་ལྷབ་ལེའུ་ལྷབ་སྦེ་འགྱོ་དགོ་པས། ཏེ་གདངས་དང་ལེའུ་འདི་ར་འདི་ཏེ་ད་ཤར་དང་ཤོ་ཁ་ལས་སྦེ་ལྷབ་ཚུགས་པས། ཨིན་དེ་འབད་རུང་ཡང་ཏེ་ཚིག་འདི་ཀ་བའི་གུ་ནགཔ་ཅིག་བཀལ་བཀལཝ་མེད་པ་ཅིན་ཏེ་ཨ་ཙི་ཅིག་ཁ་རྒྱུན་ལས་སྦེ་ལྷབ་མི་འདི་ཚིག་གོ་བ་འབད་རུང་ཡང་ད་ལོག་སྦེ་དེ་ལས་འདི་ནང་ལུ་བརྡ་སྤྲོད་ནི་འབད་རུང་ཡང་ཕྱི་འགྱུར་སྦེ་འགྱོ་སྦེ་ཏེ་ཨ་ནི་བཟུམ་གྱི་ཏེ་ལེ་ཤ་འདུག། ཁ་རྒྱུན་ལས་སྦེ་ལྷབ་སྡོད་ནུག་ལགས་ཧེ་མ། ཏེ་ད་ ད་རེས་འགྱུར་བ་སྦོམ་ཅིག་མ་པ་ལེ་ཤ་འགྱོ་བའི་གི་ནང་ན་ལས་ལགས། ཏེ་ང་བཅས་ཀྱི་ཚིག་འདི་ཚུ་དག་བཅོས་འབད་ད་ད་རེས་ཀྱི་གསརཔ་ཏེ་ད་སྐྱབས་རྗེ་རིན་པོ་ཆེ་གི་གསུང་རྩོམ་བཟུམ་ཅིག་ལུ་གཞི་བཞག་སྟེ་འབད་རུང་གསུང་རྩོམ་ཧེ་མ་ལས་གནང་མི་གི་གསུང་རྩོམ་འདི་ཚུ་ཨ་ཙི་རེ་ཅིག་ཚིག་བསྒྱུར་བཅོས་འབད་ཡར་སོང་མི་འདི་ཚུ་ཡང་ཏེ་ད་རེས་བཟུམ་ཅིག་གི་གནས་སྟངས་ནང་ལུ་འབད་བ་ཅིན་ཏེ་ག་ར་དག་བཅོས་འབད་དེ་གིས་སྦེ་ཀི་དེབ་ཅིག་བཟོ་ལགས། ཏེ་འདི་བཟུམ་སྦེ་ར་ང་བཅས་ར་ཧེ་མ་ལས་ཏེ་གཡུས་སྒོ་སོ་སོ་ནང་ལས་ཕར་རྐྱབ་སྟེ་ཡོད་མི་གི་ང་བཅས་རའི་འབྲུག་རྒྱལ་ཁབ་ཀྱི་ཏེ་སྔར་སྲོལ་བཟང་པོ་གི་གླུ་གཞས་འདི་ཚུ་ཡང་ཏེ་བསྡུ་སྒྲིག་འབད་འབད་ཞིནམ་ལས་ག་ར་ཁ་རྒྱུན་ལས་མེན་པར་འབད་ཞིནམ་ལས་གོ་བ་ལེན་ཏེ་གིས་སྦེ་ཏེ་འདྲ་བཤུས་རྐྱབ་སྟེ་གིས་སྦེ་ད་རེས་མར་ཚིག་འདི་ཚུ་ཏེ་ག་ར་ཧིང་སངས་ས་སྦེ་ཏེ་སྒྲ་དག་ཏོག་ཏོ་གོ་བ་ལེན་འཇམ་པ་ལུ་ཏེ་ཕར་ལུ་སྤྲོད་མི་གིས་སྤྲོད་བདེ་ཏོག་ཏོ་སྦེ་ཏེ་ཨ་ནི་བཟུམ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ཡིག་ཚང་ར་འབད་རུང་དེ་ལས་ཏེ་ད་ཐ་ན་ལུ་ང་བཅས་ར་གི་དངུལ་ཕོགས་ལས་འགོ་བཙུགས་ཏེ་གིས་སྦེ་ཧེ་མ་དང་ཕྱདཔ་ད་ལུ་ཏེ་འགྱུར་བ་འདི་ཏེ་སྦོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་མཇུག་ར་ནཱ་སློབ་དཔོན་ཚེ་རིང་རྡོ་རྗེ་ལུ་ཞུ་གེ་ལགས། ད་མི་ག་ར་གིས་རེ་བ་ག་ཅི་བསྐྱེདཔ་མས་ཟེར་བ་ཅིན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཅིག་ཡོད་ཟེརཝ་ད་ལུ་འགན་ཁུར་སྦོམ་ཤོས་ཅིག་ལོ་ལྟར་གྱི་ཚེས་བཅུ་རེ་རན་སྒྲོལ་མཆོད་རེ་རན་འབདཝ་ད་ལུ་དུས་ཅི་ང་བཅས་རྒྱལ་གཞུང་ཟློས་གར་ལྟེ་བའི་གི་བུཚ་དང་བུམོ་འདི་ཚུ་གིས་ཞབས་ཁྲ་སྨོ་ལགས། རང་ལུགས་ཀྱི་ཞབས་ཁྲ་བལྟ་ནི་ཐོབ་ནི་མས་ཟེར་བའི་གི་ས་ལངས་སྡོད་མི་ཙང་ཙང་ཨིན་ཟེར། ཨ་ནི་འབདཝ་ད་ནཱ་གི་ཁས་ལེན་ཅིག་དུས་ཅི་ཚེས་བཅུ་ནང་སྟོན་མི་འདི་བ་སང་ཕོད་དྲག་སྦེ་སྟོན་ནི་ཟེར་མི་གི་འཆར་གཞི་རྡོག་རྡོག་རིལ་རིལ་ཅིག་ག་ཅི་ཡོད་ག་ཟེར། མ་པ་ང་ར་ད་ཅི་ཡང་ཚར་ཅིག་ཞུ་ཡི། ད་ང་གིས་ནུས་ཤུགས་ག་ཅི་བཏང་ཡི་ཟེར་བ་ཅིན་ད་ད་ཅི་ནཱ་ལས་གསུངས་དོ་བཟུམ་སྦེ་ཏེ་ལོ་ཨ་རྟག་ར་ཡོདཔ་ཅིག་ཧ་ལམ་ཚེས་བཅུ་དུས་ཅི་དང་སང་ཕོད་ཀྱི་ཏེ་ཧ་ལམ་འདྲ་སེ་ཅིག་ཨིན་པས་ཟེར་མི་འདི་ཚུ་གིས་དེ་སྦེ་གསུངམ་ཨིན་པས་ཟེར་ད་ཅི་ལས་གསུངས་དེ་སྦེ་སྨོ་ལགས། ཨ་ནི་འབདཝ་ལས་བརྟེན་ཏེ་ད་རིས་ལས་འགོ་བཙུགས་ཏེ་ང་ར་ནུས་ཤུགས་ག་ཅི་བཏང་ཡི་ཟེར་བ་ཅིན་ཏེ་ད་ཅི་ང་ར་ཞུ་ཡི། སང་ཕོད་ཀྱི་ཏེ་ཨ་ཙི་མ་འདྲཝ་སྦེ་ར་བཟོ་ནི་ཨིན་ཟེར། དེ་གུ་ཏེ་ད་འགན་ཁུར་ཐེབས་ཅིག་ར་ཕུལ་ཡི་ཟེར་ཞུ་ནི་ལགས། ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་གསལ་སྟོན་གནང་མི་འདི་འབྲེལ་ཏེ་སྦེ་འབདཝ་ད་ལུ་ཏེ་ད་འགན་ཁུར་ཐེབས་ཅིག་ཕུལ་འབད་ཞིནམ་ལས་ནུས་ཤུགས་ཅིག་ག་ཅི་བཏང་ད་ཟེར་བ་ཅིན་ད་སང་ཕོད་ཀྱི་ཚེས་བཅུ་ནང་ལས་ཏེ་ཨ་ཙི་ཅིག་མ་འདྲཝ་ཅིག་སྦེ་ན་གཞོན་འདི་ཚུ་གིས་ན་གཞོན་བུཚ་དང་བུམོ་འདི་ཚུ་གིས་ད་སང་ཕོད་ལས་ཏེ་ཝའི་ད་ལྟོ་ན་གཞོན་བུ་དང་བུམོ་འདི་ཚུ་གིས་ཏེ་ཕྱི་རྒྱལ་ཁབ་དང་འདི་ཚུ་ནང་ཕར་ཏེ་རིགས་ཨ་ཙི་ཅིག་ཨ་ནི་འབད་མི་འདི་ཚུ་ནང་ཕར་དགའ་སྟེ་འདུག་པ། སང་ཕོད་ཀྱི་ཚེས་བཅུ་ནང་ལས་ཁོང་ཡང་ཏེ་རྒྱང་བསྒྲགས་ནང་གཟིགས་ཏེ་འབད་རུང་འདྲ་ཡར་བྱོན་ཏེ་སྦེ་ཨ་ལུ་འདི་ཚུ་གིས་ན་གཞོན་འདི་ཚུ་གཟིགས་ཏེ་འབད་རུང་འདྲ་ཝའི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཞབས་ཁྲ་འདི་ཚུ་ཨ་ཙི་ཅིག་མ་འདྲཝ་ཅིག་འདུག་པ། ང་བཅས་སྤྲོ་བ་ཐོན་མས། ང་བཅས་ལྷབ་དགོ་པས་ཟེར་མནོ་བཅུག་ནི་གི་བློ་སྟོབས་ཅིག་བསྐྱེད་ནི་གི་དོན་དག་ལས་སང་ཕོད་ཀྱི་འདི་ཨ་ཙི་ཅིག་མ་འདྲཝ་སྦེ་ར་བཟོ་ནི་གི་ཏེ་འཆར་གཞི་ཅིག་ཏེ་ང་ར་དེ་སྦེ་ནུས་ཤུགས་བཏང་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་ད་ལྟོ་ཚུན་ཚོད་མ་འབད་ཟེར་གྱི་ལོ་རྒྱུས་མེད། གནམ་མེད་ས་མེད་རང་གི་ཁ་ཐུག་ལས་རྩ་འགེངས་ཏེ་ཕྱག་ཞུ་ཞུ་བའི་གི་གྲུབ་འབྲས་ཨིན་པས། ཏེ་ད་རེས་གཟེངས་བསྟོད་ཐོབ་མི་འདི་ལུ་ཏེ་ང་ར་ད་ང་བཅས་སྡེ་ཚན་གྱི་ཁ་ཐུག་ལས་བཀའ་དྲིན་ཆེ་ཟེར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ཏེ་ད་ཅི་ཁ་ཏེ་ནཱ་ལས་ཕར་གཟེངས་བསྟོད་ཐོབ་མི་འདི་གིས་བསམ་པ་རྫོགསཔ་སྦེ་མེན་པར་ཞིན་ན་འདི་གིས་འགན་ཁུར་ཐེབས་ཕོག་ཅི་ཟེར་ནཱ་ཞིབ་ཆ་ར་གིས་དེ་སྦེ་གསུངས་གནང་སྟེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། བསམ་རྩེ་རྫོང་ཁག་རྟ་སྡིངས་རྒེད་འོག་གཡུས་དམ་བཟང་ལས་ངོམ་སན་ཏ་མ་ཡ་བིཤ་ཝ་འདི་སྤྱི་ཟླ་12པའི་གི་སྤྱི་ཚེས་4ནུབ་མོ་ཆུ་ཚོད་8:30དེ་ཅིག་ཁ་ལས་ཕུན་ཚོགས་གླིང་དབང་འདུས་སྣུམ་འཁོར་བཅོ་ཁང་གི་ས་གོ་ལས་ག་སོང་ཡང་མེདཔ་བྱང་ཡོདཔ་ལས་ཏེ་ག་གིས་ར་མཐོང་རུང་77386359གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 600 00དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་དང་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོ་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་བརྒྱ་ཆ་60་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱས་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་176དང་776དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ། སྐུ་གཟུགས་བཟང་པོ། I'm Chonu Zuk Selden with the news in English in the headlines. Punakha Moenlam Chenmo, presided over by His Holiness the Je Khenpo, concludes. Budget hotels still waiting for government to allow them to cater to regional tourists. And Human Library, a unique way to share stories through human books, tried out in Thimphu. The 7-day annual Moenlam Chenmo in Punakha, presided over by His Holiness the Je Khenpo, has come to an end. The Gyonbi Tandra Tshoko was performed on the last day of the prayer ceremony today. More than 1,500 monks, nuns, and lams from various religious centers took part in the prayer ceremony. Thousands of devotees attended the prayer ceremony at Thanzona every day. While most Bhutanese youth are either migrating to bigger towns or abroad in search of green pastures, there are some who have a reverse perspective to this. Among them are two youth who have returned to their hometown in Samdrup Choling Dungkhag of Samdrup Jongkhar. They're earning a decent income from their electronic repair shops. 36-year-old Beda Neda Bishwa has been running an electronic repair shop in Samdrup Choling town since over a year ago. Before shifting his base there, he ran a similar shop in Phuentsholing town for 7 years. Looking back, Beda says he took a right decision. Today, he's earning a fairly good income by repairing cell phones, refrigerators, geysers, television sets, and other electronic items. In a month, Beda's net profit ranges between 30,000 to 40,000 ngultrum. The cost of living here is cheaper than in Phuentsholing. I live with my parents and don't have to pay the house rent as well. I only have to pay the rent for my shop. Thak Bahadur Gautam also narrates a familiar story. Right after graduating from Jigme Namgyal Engineering College in Dewathang, he underwent a 1-year electronic repairing training in Guwahati, India. He then returned to his hometown in Samdrup Choling and opened an electronic repair shop last year. Though he had plans to work in big cities, he dodged the plan, realizing the high cost of living will stress his wallet. I also have a dream to work at a town area, but I chose to work at my village only because it's much comfortable for me and it will be much benefit for the people around, for the community here. With his monthly income touching almost 100,000 ngultrum, he says opportunities are aplenty in rural areas as well. གོ་སྐབས་འདི་ག་ཏེ་ཐོབ་མས་ལགས། ང་བཅས་ཡུཐ་མངམ་ར་འདི། Opportunities are same everywhere. While many youth choose to go to towns, I think doing business in hometown is also possible because we get loan to do business in rural areas and we can help our communities. ཀོམ་མུ་ནི་ཊི་དེ་ལས་གཞན་མི་མི་མངམ་ལུ་ཧེལཔ་འབད་ཚུགས་པས་ལགས། ང་བཅས་བིཛ་ནེསི་རྐྱབ་ད། We can make good money repairing electronic items here. In towns, this is not possible because there are many such shops competing against each other. When I was doing business in Phuentsholing, customers preferred going across the border to repair the items. The two electronic repair shops have mutually benefited the owners and the customers. From repairing phones and buying electronic items, it is very convenient here. We don't have to travel far away to Samdrup Jongkhar town to get things done. We don't have to travel very far away to Samdrup Jongkhar town to repair our damaged fridge or TV. We can get them repaired here and the service is also prompt here. The two electronic repair shops cater to more than 10,000 residents from Martsala, Pemathang, Phuentshogthang and Samrang Gewogs. Since businesses are fraught with sustainability issue, the two shops are hopeful of weathering the storm to remain afloat. For Kinley Wangchuk in Samdrup Jongkhar, Pema Lhaden, BBS News. The country's non-star or budget hotels are still waiting for a response from the government to allow them to cater to tourists. Currently, only three-star and above hotels are allowed to do so after a notification was issued in July by the then Tourism Council of Bhutan. Meanwhile, the budget hotels say most have fallen into desperate situations, with some even shutting down operation. The hoteliers gathered in the capital yesterday to discuss possible solutions. During the meeting, one member suggested modifying the interiors to the standard of a three-star hotel. Another solution was to soften the three-star criteria and hire a consultancy to find proper solutions. According to a hotelier in Thimphu, since they can only take in local visitors, her hotel gets only one or two customers in a month. Non-star hotels འདི་ཚུ་ལུ་གནམ་མེད་ས་མེད་མགུ་འཕོ་ཡི་ལགས། Non-star hotels are going through a loss as it is currently the peak tourist season, but we aren't allowed to provide services to any guests. We're facing a lot of hardship. We cannot even keep our staff, pay rent, or pay loan on time. We're extremely worried. ལོན་འདི་ཚུ་ཊའིམ་ནང་སྤྲོད་མི་ཚུགས་པས་ད་ཚ་གྱང་ཡོད་ལགས། Other budget hoteliers also expressed similar concerns. So my family has been in tourism business for last 28 years, and now with this new tourism policy, and since my father has passed down the business to me, and with the new tourism policy, it has gravely affected me. You know, gravely affected me as a, you know, my family. ནོན་སི་ཊར་གྱི་ཟ་ཁང་ལག་ལེན་འཐབ་མི་འདི་ཚུ་ག་ར་ཁྱིམ་འདི་ནང་རུ། Non-star hoteliers are facing difficulty paying rent to the owners. Even for me, I pay the rent with loan, but I'm worried for how long I can keep doing that. ཁྱིམ་མེད་ཁང་གླ་བཏབ་ནི་ལོན་ཞུ་སྟེ་གི་སྦེ་ཏེ་ཁྱིམ་མེད་ཁང་གླ་བཏབ་དོ། The hoteliers are hoping that they will be allowed to at least cater to regional visitors, if not international tourists. Meanwhile, according to HRAB, none of the budget hotels have been able to upgrade to three-star hotels. So with the SDF, we have seen a decline, firstly, in terms of occupancy rates across the country. We have also seen a decline in number of tourist arrivals, and also in terms of the rates la. The HRAB says it has been about 4 months since they sent a letter to the government requesting to allow non-star hotels to cater to regional tourists, but there has been no response yet. The Department of Tourism was not available for comments. Tsering Deki for BBS News. More than 50 households have found new homes in Borangmo village of Pemagatshel since resettling there under the National Rehabilitation Project a decade ago. The families are living a good life and working hard for a better future. The National Rehabilitation Project is a part of His Majesty's People Project. It was exactly 10 years ago that the 51 families moved here at Borangmo through the National Rehabilitation Project. Since then, their social and economic conditions have improved. Earlier, with no proper house to reside, these families migrated from one place to another. Since our parents were working as daily wage workers, we were also doing the same work with them. With the passage of time, we thought of buying land, but that was not possible since we had no money. We worked for others and did crop sharing. Having no house to live, we used to worry a lot for our children. When I was young, I wasn't well aware of my history. After I realized that I had a bitter history, I was worried about my future. His Majesty Rehabilitation Program gave me my real identity. Now I can say that I am from Borangmo. Now I have house to stay and I have land to work. To earn better, residents are taking up commercial farming on a trial basis. They want to supply vegetables to Nganglam, which is about 13 kilometers away from their village. I have decided to resourcefully utilize this land to create my better future. I would like to thank His Majesty for selfless kindness. Meanwhile, Norbugang Gewog administration is willing to provide help to make commercial agriculture a success for the residents. So far, the office has been helping the villagers carry out subsistence farming and raising livestock. Borangmo village has almost all the required public facilities like primary health center and a community lhakhang. For Thinley Dorji in Pema Gatshel, Kelzang Choden, BBS News. It's orange season in the country, a time for orange growers to get rewarded for their hard work. But for some, it is also a stressful time. In Samdrup Jongkhar, some farmers of Galingkhar and Wangphu villages in Martshala Gewog are getting ready to transport their orange harvest to the market. But to do so, they first need to carry the oranges from the orchard to the nearest road, which is about an hour's walk. 54-year-old Ngage Dorji is planning to take his oranges to the town depot within a week or two. He has more than 1,000 orange trees and the yield this season has been good. But he is worried because it is difficult to get workers to carry the fruits from the orchard to the nearest road. Without a road, it is very difficult. People have to carry the oranges on their back from here to the nearest road. We really need a road. Including Ngage, there are 10 households from Galingkhar and Wangphu villages who own more than 4,000 orange trees on about 8 acres here at Dingshingmung. Apart from oranges, the farmers also grow paddy on about 20 acres of land here. It is very difficult without a road. We have to hire workers to carry the oranges, so we don't earn much. It will be helpful if a road is cleared. We thought of growing vegetables, but without a road, I think it will be difficult. We depend on oranges and paddy, but without a road, it is very challenging. Without a road, we have to carry everything on our back. We have been requesting for a road for a long time, but nothing has been done yet. According to the Martshala Gup, the Gewog office has been unable to construct a road for the villagers due to budget constraints. རྒེད་འོག་བདག་སྐྱོང་ཧོངས་ལས་འབད་རུང་ད་ལྟོ་ལཱ་འབད་འཕྲོ་ཡོད་མི་གི་ཆུ་ཞིང་འདི་ཚུ། The Gewog administration had to carry out maintenance works on the irrigation channels there. Due to limited budget, we were not able to clear a road. ཙམ་འདི་འབད་རུང་ཏེ་ང་བཅས་ཀྱིས་ཕར་ལུ་སྤྲོད་ནི་གི་འོས་འབབ་ཅིག་མ་བྱུང་། But he added that the office is aware of the problems faced by the people and is planning to include it in next year's plans. For Kinley Wangchuk in Samdrup Jongkhar, Kelzang Choden, BBS News. Anticipating a brisk business, a group of women in Kesarling Gewog in Dagana ventured into commercial orchid farming last year. But today, the group is struggling to stay afloat with low demand for the plant. Dagana is known for its abundant varieties of orchids. The orchid farm has over 500 orchids with four varieties of edible and non-edible orchids. The group members say people are not willing to buy orchids, although a bunch of orchid flowers costs only 100 ngultrum and 150 ngultrum for the saplings. The Gesarling Women's Orchid Farm is located a few meters away from the Gesarling Central School along the newly opened Dagapela Dalpari Highway. མེ་ཏོག་འདི་ཚུ་འདི་ད་ཤར་ཏེ་ཨེམ་ཅིག་བཙོང་ནི་བཙོང་ཡང་མ་ཚུགས་ཏེ། Only a few orchids bloomed flowers, but not many people are willing to buy them. We also sell saplings, but we could sell only around 3,000 ngultrum worth in the last one and a half years. But this has not discouraged the group from growing orchids. The group has plans to upscale the production to make orchids available beyond the district. ད་ད་ལྟོ་འབད་བ་ཅིན་ང་བཅས་ཀྱི་ས་འདི་ད་རུང་སྒེར་གྱི་ས་འབད་ནི་འདི་གིས། We couldn't expand the area since the current area belongs to a private individual. We have plans to extend the area in the future. For that, we have applied for state land lease to the Gewog administration. དེ་ལས་འདི་ཨ་ཙི་ས་རྒྱ་སྐྱེད་སྦོམ་བཟོ་དེ་ལས་མངམ་སྦེ་བཟོ་དགོ་པས། We are not able to nurture orchids well since we are into the business for the first time. We feel that we can raise orchids better if we get some training. A better shed will also help improve marketing since it is located along the highway. ཁོང་གིས་མཐོང་ཚུགས་པ་ཅིན་ཨ་ནི་ལེགས་ཤོམ། The group initially had nine members, but two of them left recently. The group initiated the orchid farm with financial support of 300,000 ngultrum from the Dagana Dzongkhag's Economic Development Office. Orchids are harvested, grown and traded for a variety of purposes, including as decorative plants, medicinal products and food. For Pema Tshewang in Dagana, Sonam Pem for BBS News. We all love a good story. Stories are powerful tools that can contribute to connection and inclusion. But instead of understanding someone's story from books, what if you could hear it from them in person? Now you can, through the Human Library, where stories are told by people instead of books. The Human Library initiative was held for the first time in the capital yesterday. A human library creates a safe space for people to engage, whether it's one-on-one or in small groups, to encourage people to share and connect. Each volunteer will speak about various themes such as mental health, writing, art, and taking the unconventional path in life. The initiative saw more than 20 participants yesterday. So the idea behind the main event was mainly to encourage a safe space where people can have thought-provoking conversations that really challenge stereotypes and prejudices. And a lot of the times, you know, you feel like you know a person, you meet them on the daily, but if you sit down and talk to them, there are so many things that we usually don't address about our lives. If the initiative is successful, the organizer plans to hold the event twice a month and include more topics. The organizer hopes people will be dissuaded from judging someone without getting to know and understand them through the initiative. Human Library was created by a Danish human rights activist and journalist 21 years ago. It now hosts events in over 80 countries. Tsering Deki for BBS News. In international news, Thailand has achieved its target of welcoming 10 million international visitors this year, signaling the better-than-expected recovery of its tourism sector. Over the past two years, the Thai tourism was almost paralyzed by the global coronavirus pandemic. The government held events across Thailand on Saturday with cultural shows at airports and two border checkpoints to celebrate reaching the goal before the end of the year. According to the Tourism Authority, this year's 10 million tourist arrival is overwhelming since they received less than half a million tourists last year. With the year almost ending, the Tourism Authority is expecting to generate more than 500 billion baht revenue from tourism. Tourism is a key growth driver and accounts for 12% of Thailand's economy, which is Southeast Asia's second largest. Thailand is looking forward to welcoming 20 million foreign visitors next year. Pema Lhaden, BBS News. A reminder of the headlines now. Punakha Moenlam Chenmo, presided over by His Holiness the Je Khenpo, concludes. Budget hotels still waiting for government to allow them to cater to regional tourists. And Human Library, a unique way to share stories through human books, tried out in Thimphu. In the weather update, it will be mostly sunny across the country for the next 3 days. That is all for today. For more details and updates, visit www.bbs.bt. We're also on Facebook, Twitter, YouTube, and Instagram. Thank you for watching. Take care and goodbye. The State Mining Corporation Limited re-announces vacancies for the post of one ICT Deputy Manager, one Sales Manager, one Security Guard, one Mechanical Engineer, two Fitter cum Operators, and one Electrician. Interested candidates aged between 18 to 45 years, fulfilling other set eligibility criteria, may submit their applications along with the relevant documents within 16th of December 2022 before 5 PM. Please be informed that all documents are mandatory, and if any required documents are missing, the application shall be discarded. For further information, please refer the terms of reference at www.smcl.bt or call 05365886 during office hours. The Ministry of Health informs the general public who have not yet availed the screening services for stomach, cervical, and breast cancers to avail the same from the nearest health facility as follows. Stomach cancer screening for all aged 18 to 75 years, cervical cancer screening for women aged 30 to 65 years, and breast cancer screening for women aged 40 to 65 years. For details on the screening schedule in your area, kindly visit the MOH website and social media pages. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 AM to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02322770 or 02322600 during office hours. The Druk Air invites the shortlisted candidates who have applied for the post of catering assistant for the selection interview at Druk Air head office, opposite Municipal Office in Paro on 14th of December 2022. Candidates must produce citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. For shortlisted candidates and other details, please log on to www.drukair.com.bt. Subsequent to earlier notifications regarding African swine fever, the Ministry of Agriculture and Forests informs the pig farmers in the country to heighten on-farm biosecurity and implement good husbandry practices as mentioned below to prevent further spread of the disease. Prevent domestic pigs from coming in contact with wild pigs. Construct fence around pig farms or pigsties. Install disinfectant foot dip at the entrance of the farm. Prevent visitors from visiting the farm. Use designated footwear at the farm. Do not feed kitchen waste containing pork and pork products to the pigs. Wash and disinfect farm equipment that are brought into the farm. Isolate sick pigs from healthy ones. Quarantine pigs brought into the farm from other places for at least 7 days. Report any sick or dead pigs to the nearest Department of Livestock or BAFRA office or call toll-free numbers 1555 or 1244 Despite repeated education or awareness programs carried out by Bhutan Agriculture and Food Regulatory Authority and Department of Livestock, the notifications issued by the ministry to implement on farm biosecurity, many pig farmers haven't implemented as yet. Therefore, the ministry would like to once again urge the pig farmers to strictly implement the on-farm biosecurity measures. Any person found not adhering to this notification shall be dealt in accordance with the Livestock Act of Bhutan 2001. Besides, the ministry will not provide any kind of support to those farmers who refuse to abide by this notification, including payment of compensation if disease outbreak occurs and their pigs have to be culled. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02 322 600 during office hours. Miss Santi Maya Biswa, bearing CID number 1121-500-3390, from Damzang village of Tading Gewog under Samtse Dzongkhag, has gone missing since 4th of December 2022 around 8:30 p.m. from her residence near Wangdue workshop in Phuentsholing and could not trace her whereabouts until now. She was carrying a handbag and was wearing red sweater and black kira. So anyone coming across her may report to the nearest police station or call 7738-6359. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 p.m. For more details, please contact HR section at 02 322 600 during office hours, or you may log on to www.bbs.bt. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 1741-4206 or visit the office of the DAMC MOAF during office hours. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02 322 600 during office hours, or you may log on to www.bbs.bt. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. The Desuung Skilling Program focuses on ensuring the provision of high quality and impactful short-term trainings that is aligned with leading regional and international standards. Upon completion of skilling programs, DSP engages the Desuups in various post-skilling programs in the form of on-the-job trainings, OJTs, and internships, which would further lead to employment. This video captures stories shared by Desuups who are engaged in some of the post-DSP activities, such as OJTs, businesses, and employment.